སྦེ་རྒྱལ་ཁ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཁར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། ཐིམ་ཕུག་དཀར་སྦིས་ས་ལུ་དུས་རབས་17པའི་ནང་རྐྱབ་ཡོད་པའི་འབྲུག་པའི་རང་ལུགས་ཀྱི་ཁྱིམ་ཅིག་ད་རེས་ལོ་འདི་ར་ཧེ་མ་ག་ཨིནམ་སྦེ་ཉམས་བཅོས་འབད་ནི་ཨིན་མས། ཏེ་དེ་ཡང་འབྲུག་པའི་ལམ་སྲོལ་ཚུ་ཉམས་སྲུང་འབད་ནི་གི་དོན་ལུ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་རང་ལུགས་ཀྱི་ཁྱིམ་ཚུ་འབྲུག་པའི་བཟོ་བཀོད་བཙུགས་ཏེ་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལྷམོ་དཔལ་འཛོམས་ཀྱི་ཁྱིམ་འདི་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་འབྲུག་པའི་དཔེ་སྟོན་གྱི་ཁྱིམ་རྙིངམ་གསུམ་ཡོད་པའི་གྲས་ལས་གཅིག་ཨིན་མས། དེ་ཡང་སྤྱི་ལོ་2013ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཇ་པཱན་ལུ་ལམ་སྲོལ་དང་འབྲེལ་བའི་ཞིབ་འཚོལ་འབད་མི་གཙུག་སྡེ་གཉིས་ཀྱིས་ཞིབ་འཚོལ་ཅིག་འབད་བའི་སྐབས་ཧཱ་དང་སྤུ་ན་ཁ་དེ་ལས་ཐིམ་ཕུག་ལུ་དང་ཕུ་གི་ཁྱིམ་གསུམ་ངོས་འཛིན་འབད་ནུག། ཏེ་དེ་སྒང་གི་ཁྱིམ་དེ་གི་གྱང་སྒྲིང་སྒྲི་སྦེ་མཐོང་སྟེ་འབད་རུང་ནང་ན་སྤྱི་ལོ་2009དང་2013གི་ས་ཡོམ་དེ་གིས་རྐྱེན་སྦོམ་སྦེ་ཕོག་སྟེ་ཡོདཔ་ཨིན་མས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སླབ་མིའི་ནང་ཁྱིམ་རྙིངམ་ཚུ་རྒྱལ་ཁབ་ཀྱི་སྲོལ་རྒྱུན་ཨིནམ་ལས་རྫོང་དང་ལྷ་ཁང་བཟུམ་སྦེ་ར་ཉམས་སྲུང་འབད་དགོཔ་དེ་ཁག་ཆེ་ཟེར་བཤད་ཅི། ཨི་ཁྱིམ་གྱི་ནང་ལས་སྦེ་ང་བཅས་ལུ་འབྲུག་གི་ཏེ་ལམ་སྲོལ་གྱི་སྐོར་ལས་ང་བཅས་ཀྱིས་མང་ཤོས་ཅིག་ལྷབ་སྦྱང་འབད་ཚུགས་པས་ལགས། ཏེ་ང་བཅས་ར་གི་དང་ཕུ་གི་གནས་སྟངས་ཏེ་ཁྱིམ་རྐྱབ་ཐངས་ཀྱི་རིམ་པ་དེ་ལས་ཏེ་བཟོ་སྐྲུན་གྱི་ཅ་ཆས་ག་དེ་སྦེ་ར་ལག་ལེན་འཐབ་ཅི་ག། བཟོ་འབདཝ་ད་ལུ་བཟོ་རྐྱབ་པའི་སྐབས་ལུ་བཟོ་གི་ནང་ལུ་ལག་ཆ་ག་ཅི་ར་ལག་ལེན་འཐབ། ཨ་ནི་འདི་ཚུ་སྐོར་ལས་ཁ་གསལ་ཏོག་ཏོ་སྦེ་ང་བཅས་ཀྱིས་ཤེས་ཚུགས་པས། ཏེ་དེ་གིས་མ་ཚད་ང་བཅས་ར་གི་ཁྱིམ་འདི་ག་དེ་སྦེ་ལག་ལེན་འཐབ་སྟེ་ཅི་ག། ད་རུང་ཁོ་གིས་སླབ་མིའི་ནང་ཁྱིམ་རྙིངམ་འདི་ནད་ཡམས་ལུ་བརྟེན་ཉམས་བཅོས་འབད་ནི་ཕྱིས་སོང་རུང་ལས་འགུལ་གྱི་སྡེ་ཚན་གྱིས་སྤྱི་ལོ་2021ལུ་ཁྱིམ་འདི་རྐྱེན་ཧེང་སྐལ་ཕོག་མ་བཅུག་པར་བཞག་ནིའི་དོན་ལུ་ཁྱིམ་ཐོག་བཀབ་ཅི་ཟེར་ཨིན་མས། དེ་དང་གཅིག་ཁར་ཁྱིམ་འདི་གི་ཤིང་ཆས་ཚུ་ཡང་ལོ་དག་པ་ཅིག་གི་ཧེ་མ་ལས་བདག་འཛིན་འཐབ་བཞག་ནུག། དེ་འབདཝ་ལས་ད་རེས་ཇ་པཱན་དང་འབྲུག་ལས་ལས་འགུལ་གྱི་འགོ་དཔོན་10དེ་ཅིག་གིས་ཁྱིམ་འདི་གི་ཤིང་ཆས་ཚུ་ལོག་སྟེ་ལག་ལེན་འཐབ་བཏུབ་ག་མི་བཏུབ་ག་བལྟ་དོ་ཡོདཔ་ཨིན་མས། We checked all the timber members collected from. ང་བཅས་ཀྱིས་ཁྱིམ་འདི་གི་ཤིང་ཆས་ཚུ་རེ་རེ་བཞིན་དུ་བསྡུ་སྟེ་དེ་ཚུ་ལག་ལེན་འཐབ་བཏུབ་ག་མི་བཏུབ་ཐག་བཅད་ཅི། ཏེ་ལག་ལེན་འཐབ་བཏུབ་མི་ཚུ་ལོག་སྟེ་ཤིང་གསརཔ་ཚུ་དང་མཐུད་དེ་ག་དེ་སྦེ་ལག་ལེན་འཐབ་ནི་ཨིན་ན་བལྟ་དོ། དེ་བཟུམ་སྦེ་ར་རྒྱལ་སྤྱིའི་བྱུང་རབས་ཀྱི་ཁྱིམ་ཉམས་སྲུང་གི་ལམ་ལུགས་དང་འཁྲིལ་ཏེ་ང་བཅས་ཀྱིས་ཡང་ཁྱིམ་འདི་གི་བཟོ་བཀོད་ཚུ་ཧེ་མ་ག་ཨིནམ་སྦེ་ར་བཞག་དགོ། Building, heritage building. ད་ཧེ་མ་འབད་བ་ཅིན་ང་བཅས་ཀྱི་ཤིང་དང་འདི་ཚུ་ཡང་ཏེ་དབྱེ་བ་ཕྱེ་མ་ཚུགས་པས་ལགས། ད་ལྟོ་ཁོང་གིས་གསུངམ་ད་འབདན་ད་གདུང་ཤིང་ཡོད་པ་ཅིན་གདུང་ཤིང་ར་བཙུགས་དགོ། བ་ཤིང་ཡོད་པ་ཅིན་བ་ཤིང་ར་བཙུགས་དགོ་ཟེར། ཏེ་སྟོང་པ་ཤིང་ཡོད་པ་ཅིན་སྟོང་པ་ཤིང་ར་བཙུགས་དགོ་ཟེར་མས་པ་ལགས། ད་ཧེ་མ་སྟ་རི་གི་ཤོག་འདི་བྱི་ལི་རྐྱབ་སྟེ་བཟོ་དོ་མེན་པས་ལགས། ག་ར་སྟ་རི་གི་ཤོག་སྦེ་བཟོ་བཟོཝ་ཨིན་མས། དེ་ལས་རྫོང་རྐྱབ་སྟེ་གདོང་པེག་འདི་མེན་པས་ལགས། སྟར་ཆུང་གིས་སྦེ་པེག་སྟེ་བཟོ་བཟོཝ་ཉམ་ཆུང་ཨ་ནི་མེན་བཟོ་བཟོཝ་ཨིན་མས་པ་ལགས་ཧེ་མ་ལགས། དོ་རུང་མེད་རུང་ཨ་ནི་སྦེ་ར་བཟོ་དགོ་ཟེར། ཏེ་ཁྱིམ་ཉམས་གསོ་གི་ལཱ་འདི་ཡང་འཆར་གཞི་ཚུ་བཏོན་ཏེ་བཟོ་ཞིནམ་ལས་ཕྱི་ཁ་ལས་མ་དངུལ་གྱི་གྲོགས་རམ་ཚུ་ཐོབ་པའི་ཤུལ་ལུ་འགོ་བཙུགས་ནི་ཨིནམ་ད་ལས་འགུལ་འདི་ཡང་ལོ་གཅིག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་དམ་ཕུ་ཁྲོམ་ཁར་ཁྱིམ་ནང་སྦེ་རྩེད་རིགས་སྣ་ཚོགས་རྩེད་སའི་ཁྱིམ་འདི་ཟླཝ་བདུན་དེ་ཅིག་གི་ཏེ་ལཱ་འབད་མ་ཚུགས་པར་ལུས་པའི་ཤུལ་ལུ་ཏེ་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་ལཱ་འབད་ནི་འགོ་བཙུགས་ནུག། ཏེ་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་ལུ་རྩི་རང་རྫོང་ཁག་རིན་བསྡུར་ཚོགས་ཆུང་གིས་ཏེ་ཧེ་མའི་ཁག་འབགཔ་འདི་གིས་ལཱ་དུས་ཚོད་ཁར་འབད་མ་ཚུགས་ནི་འདི་གིས་ཆ་མེད་བཏང་བའི་ཤུལ་ལུ་མཚམས་འཇོག་འབད་ཡོདཔ་ཨིན་མས། ཏེ་ད་རེས་ཁག་འབགཔ་གསརཔ་འདི་གིས་ལཱ་ལྷག་ལུས་ཚུ་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་འབད་ཡོདཔ་ཨིན་མས། ཐོག་གཅིག་འབད་མི་རྩེད་རིགས་སྣ་ཚོགས་རྩེད་སའི་ཁྱིམ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་དེའི་སྒང་ལཱ་ཚུ་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་ནི་སྦེ་ཡོདཔ་ཨིན་མས། ཨིན་རུང་ནད་ཡམས་ལུ་བརྟེན་ལཱ་འབད་ནི་ལུ་བར་ཆད་བྱུང་མི་ལུ་བརྟེན་ལཱ་འབད་ནི་གི་དུས་ཡུན་ཕར་འཕུལ་རྐྱབ་སྟེ་ཡོད་རུང་ཁག་འབགཔ་གིས་དུས་ཚོད་དེ་ནང་ཡང་མཇུག་བསྡུ་མ་ཚུགས་པས། དེ་ཡང་ན་ཧིང་སྤྱི་ཟླ་དང་པའི་ནང་ལཱ་70%དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ཁག་འབགཔ་འདི་ཆ་མེད་བཏང་ཞིནམ་ལས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་རྩོད་གཞི་འདི་འབྲུག་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་བསྐྱལ་ནུག། ཏེ་ལྟེ་བ་དེ་ནང་རྩོད་གཞི་འདི་རྫོང་ཁག་བདག་སྐྱོང་གིས་རྒྱལ་ཁ་ཐོབ་སྟེ་ཡོདཔ་ལས་བཟོ་སྐྲུན་གྱི་ལཱ་འདི་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཡོདཔ་ཨིན་མས། ད་ལས་ཕར་ཁག་འབགཔ་གསརཔ་དེ་གིས་ཁྱིམ་ཐོག་རྐྱབ་ནི་དང་ནང་ན་གི་ལཱ་གཞན་ཚུ་འབད་དགོཔ་ཡོདཔ་ཨིན་མས། ཏེ་རྩེད་རིགས་ཀྱི་ཁྱིམ་འདི་མཇུག་བསྡུ་བའི་སྒང་ལས་དེ་ནང་ལུ་རྩེད་རིགས་ལུ་སྤྲོ་བ་དང་དང་འདོད་ཡོད་མི་ཚུ་གིས་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་རྩེད་ཚུགས་ནི་མས་ཟེར་བཤད་ཅི། ནཱ་གི་ཊའུན་གྱི་ཨེ་རི་ཡ་གི་ཨ་ལུ་ཚུ་ལུ་གུ་སྦེ་ཧ་ལམ་ཡར་སོ་བ་ལགས། ཏེ་ནཱ་རྐྱབ་ཚར་བ་ཅིན་འདི་ང་བཅས་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཏེ་ཨ་ནི་ང་བཅས་རྐྱབ་མ་ཚར་བའི་ནང་དུ་འདི་ང་བཅས་ག་ར་ཕར་ཡར་ཅིག་ཕར་རྫོང་ཀོཊ་གི་ནང་འགྱོ། ཨ་ནཱ་རྩེད་ཆབ་ཀྱི་ཨ་ཙི་ཆབ་ཀྱི་སྟབས་མ་བདེ་ཁག་ཁ་བཟོ། ཨ་ནི་མེན་འདི་གིས་ཨ་ནི་རྐྱབ་ཚར་བ་ཅིན་འདི་ཨ་ཙི་ལེགས་ཤོམ་འགྱོ་ནི། སི་ཊོབ་འབད་བཞག་དེ་ལས་ང་བཅས་ད་རུང་ལོག་འགོ་བཙུགས་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ཡི་ཟེར་ཞུ་ནི། ཝིཀ་ཨེནཌསི་ནང་ལུ་ང་བཅས་ཕར་རྩེད་ནི་གོ་སྐབས་རེ་ཐོབ་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན། ཏེ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་ད་ལྟོའི་ལཱ་གི་གནས་སྟངས་ལུ་བལྟ་བ་ཅིན་ལཱ་ལྷག་ལུས་ཚུ་དུས་ཚོད་ཁར་མཇུག་བསྡུ་ཚུགས་ནི་མས་ཟེར་ཨིན་མས། ལས་འགུལ་འདི་གི་དོན་ལུ་ད་ལྟོ་ཚུན་ཚོད་མ་དངུལ་ས་ཡ་16ལྷགཔ་ཅིག་ཟད་འགྲོ་བཏང་ཡོདཔ་ད་ད་རུང་ལཱ་ལྷག་ལུས་ཀྱི་དོན་ལུ་མ་དངུལ་ས་ཡ་28དེ་ཅིག་ཟད་འགྲོ་གནང་ནི་ཨིན་མས། ད་རུང་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་འགོ་ཐོག་བཟོ་བཀོད་ནང་མ་ཚུད་མི་སྣུམ་འཁོར་བཞག་སའི་ས་གོ་དང་གཞན་མི་མཐུན་རྐྱེན་ཁ་སྐོང་བཙུགས་དགོ་མི་ཚུ་ལས་འགུལ་ནང་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཤིང་འབྲས་བརྐོ་བའི་གི་ལཱ་འདི་གཙོ་བོ་ར་ནུབ་ཕྱོགས་དང་དབུས་ཕྱོགས་ལུང་ཕྱོགས་ཚུ་ནང་ལུ་གཙོ་བོ་བཏོན་དོ་ཡོདཔ་ད་ཏེ་དེ་ཡང་གནམ་གཤིས་དང་སའི་གནས་སྟངས་ཚུ་ཤིང་འབྲས་དེ་གི་དོན་ལུ་ལེགས་ཤོམ་ཡོདཔ་ཨིན་མས། ཏེ་ཨིན་རུང་པདྨ་དགའ་ཚལ་གྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཡང་བརྐོ་བའི་གི་ལཱ་འབད་ནི་གི་དོན་ལུ་འོས་འབབ་སྦོམ་སྦེ་ར་ཡོདཔ་ལས་དེ་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་དཔལ་འབྱོར་གྱི་གོ་སྐབས་སྦོམ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཏེ་དེ་གིས་སྦེ་མི་མང་ཤོས་ཅིག་གིས་བརྐོ་བའི་གི་ལཱ་འདི་རྒྱ་སྐྱེད་འབད་ནི་གི་རེ་བ་བསྐྱེད་དོ་ཡོདཔ་མ་ཚད་ཏེ་ཁོང་གི་འོང་འབབ་གཙོ་བོ་འདི་ཡང་བརྐོ་བའི་ལས་བརྟེན་ཏེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། པདྨ་དགའ་ཚལ་གྱི་ས་ཁ་མཐོ་སའི་ས་གནས་ནང་སོ་ནམ་གྱི་ལཱ་འབད་མི་དག་པ་ཅིག་གིས་ལོ་བཞི་དེ་ཅིག་གི་ཧེ་མ་རྫོང་ཁག་སོ་ནམ་ལས་སྡེ་གིས་རྒྱབ་སྐྱོར་འབད་དེ་བརྐོ་བའི་གི་རྨོ་བཏབ་འབད་ནི་འགོ་བཙུགས་ནུག། ཨིན་རུང་ད་རེས་འབད་བའི་སྒང་ལས་ཁོང་གིས་ཤིང་འབྲས་ཀྱི་ལཱ་འབད་མི་གྲུབ་འབྲས་ལུ་བལྟ་སྟེ་ངལ་རངས་ཏེ་ཡོདཔ་སྦེ་བཤད་ཅི། ཏེ་རང་གིས་ཡང་དཀའཝ་སྤྱད་འབད་དེ་སྦེ་ཨ་ནི་དཀའཝ་སྤྱད་ལེགས་ཤོམ་སྦེ་འབད་དེ་འབྲས་བུ་ཐོནམ་ད་ཏེ་སེམས་དགའཝ་མས་ལགས། རང་གིས་ལཱ་འབདཝ་ད་ཐོན་ཁུངས་ཐོན་ཏེ་གིས་ཏེ་ཕར་ཡང་ཤུགས་སྦེ་ཨ་ཙི་རང་གིས་ཡང་གནས་སྐབས་དང་ཨ་ནི་རིག་རྩལ་ཐོག་ལས་སྦེ་མངམ་འབད་ཚུགས་ནི་གནས་སྐབས་སེམས་དགའ་ནི་མས། འགོ་ཐོག་ལུ་ང་བཅས་ཀྱིས་ཤིང་འབྲས་འདི་ག་ཅི་བཟུམ་ཅིག་སྦེ་བཏགས་འོང་ག་མ་ཤེས། ཨིན་རུང་ད་རེས་ཤིང་འབྲས་འདི་རྡོག་མ་བཏགས་དོ་ཡོདཔ་ལས་སེམས་དགའ་ཡི། ང་བཅས་ཀྱིས་ཤིང་འབྲས་འདི་ཧེ་མ་ལས་མཐོང་ར་མ་མཐོངམ་ལས་ག་དེ་སྦེ་ཟ་ན་དང་བྲོ་ག་དེ་སྦེ་ཡོད་ག་ར་མ་ཤེས། འགོ་དང་པ་དེ་གིས་མན་ཆ་ལ། འགོ་ཐོག་དང་པ་ཆེ་ལ་སྐབས་ནི། ང་བཅས་ཀྱིས་འགོ་དང་པ་ཤིང་འབྲས་འདི་གི་ལཱ་འབད་བའི་སྐབས་ག་དེ་སྦེ་འོང་ག་ཟེར་མནོ་བསམ་བཏང་སྟེ་ཡོད། ཨིན་རུང་ཧེ་མ་ལས་ལཱ་འབད་མི་དག་པ་ཅིག་གིས་འོང་འབབ་བཟོ་ནི་འགོ་བཙུགས་ཡོདཔ་ལས་ང་བཅས་ཀྱིས་ཤིང་འབྲས་འདི་གི་བྲོ་ཡང་བལྟ་ཚུགས་ཅི། ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། གནམ་མེད་ས་མེད་ཀ་ལེགས་པོ་ལགས་ཨ་ནི་ཞུ་ལེ་ལགས། མི་སེར་ཚུ་གིས་བརྐོ་བའི་གི་ལཱ་འདི་རྒྱ་སྦོམ་སྦེ་འབད་ནི་གི་སྤྲོ་བ་དང་དང་འདོད་བསྐྱེད་མི་དང་བསྟུན་ཁོང་ལུ་སྦྱོང་བརྡར་དང་འཕྲུལ་རིག་གི་རྒྱབ་སྐྱོར་དེ་ལས་ལྕངམ་ལེགས་ཤོམ་སྦེ་ཐོབ་ཚུགས་པའི་རྒྱབ་སྐྱོར་འཚོལ་དོ་ཡོདཔ་ཨིན་མས། ཨིན་རུང་ཤུལ་ལས་ཤིང་འབྲས་དེ་གི་ཐོན་ཤུགས་ཡར་སེང་འགྱོ་བ་ཅིན་ཚོང་འབྲེལ་འཐབ་མ་ཚུགས་པའི་སྟབས་མ་བདེཝ་ཚུ་མི་འབྱུང་ག་མནོ་ཚ་གྱང་ལངས་ཡོདཔ་སྦེ་བཤད་ཅི། ར་གོ་འཕང་ས་འཕང་ཐུར་ཆེ་བ་ཅ་ལ། ང་ལུ་ཀི་ཝི་ཤིང་10ལས་བརྒལ་མེད་རུང་གཞན་མི་ཆ་རོགས་ཚུ་གིས་ཤིང་འབྲས་ཚུ་རྡོག་མ་བཏགས་ས་མཐོང་པའི་ཤུལ་ངེ་གི་ཤིང་འབྲས་འདི་ཡང་ལོ་གཉིས་དེ་ཅིག་གི་ནང་ལུ་རྡོག་མ་བཏགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ད་ལས་ཕར་ཤིང་འབྲས་ཀྱི་ལཱ་འདི་རྒྱ་སྐྱེད་འབད་ནི་བློ་སྟོབས་ཐོབ་ཅི། ག་དེམ་ཅིག་སྦེ་ཤིང་འབྲས་ཀྱི་ཚོང་ལམ་ལེགས་ཤོམ་ཡོད་པ་ཅིན་ཤུལ་ལས་ཤིང་མང་སུ་ཅིག་སྦེ་བཙུགས་ནི་གི་ལཱ་འགོ་ཡོད། མ་འོངས་པ་ནང་འདི་ཨ་ཙི་མངམ་སྦེ་བཙུགས་ནི་མནོ་བསམ་ཡོད་ལགས། དེ་འབདཝ་ད་ལགཔ་གནམ་མེད་ས་མེད་ཧེམ་སོང་བས། ཏེ་དེ་གིས་སྦེ་ཨེགསི་ཊེནཌ་འབད་འབད་ཏེ་ཨ་ནི་སྦེ་འབད་ནི་མནོ་བསམ་ཡོད་ལགས། ཏེ་ད་རེས་ཀི་ཝི་གི་ཤིང་འབྲས་ཀེ་ཇི་གང་ལུ་དངུལ་ཀྲམ་200དེ་རེ་ཐོབ་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་ལུ་ཡང་ཤིང་འབྲས་དེ་གི་སྐོར་ལས་རྒྱབ་སྐྱོར་དང་སྦྱོང་བརྡར་ཚུ་ལེགས་ཤོམ་སྦེ་ཐོབ་ཚུགས་པ་ཅིན་མགྱོགས་པ་ར་ཤིང་འབྲས་དེ་ལུ་བརྟེན་འོང་འབབ་ཀྱི་ཐོན་ཁུངས་ཅིག་ལུ་འགྱུར་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་གཞལམ་སྒང་གི་རྫོང་ཁག་ཚོགས་འདུ་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་ཀྱི་སྐྱིན་འགྲུལ་ལེན་པའི་སྐབས་ཏེ་ལམ་ལུགས་འཇམ་ཏོང་ཏོ་སྦེ་བཟོ་ནིའི་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ད་རེས་ཡོད་པའི་ལམ་ལུགས་འདི་ནང་སྐྱིན་འགྲུལ་ཞུ་བའི་སྐབས་བཟའ་ཚང་གི་འཐུས་མི་ག་ར་ལས་ཉོ་མི་གི་ཡི་གུ་ལེན་དགོ་མི་དེ་ལཱ་ཁག་རྐྱབ་དོ་ཡོདཔ་མ་ཚད་ཏེ་དུས་ཚོད་ཡང་ལེ་ཤ་འགོརཝ་མས་ཟེར་ཨིན་མས། དེ་བཟུམ་སྦེ་རྫོང་ཁག་ཚུ་ནང་ཡོད་མི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ལས་སྐྱིན་འགྲུལ་ལེནམ་ད་ཡང་ཏེ་བཟའ་ཚང་ནང་གི་འཐུས་མི་ཚུ་གིས་ཉོ་མི་ཡི་གུ་གི་ས་ཡིག་རྐྱབ་པར་མི་ངོ་བོ་སྦེ་ཡན་ལག་ཡིག་ཚང་ནང་འོང་དགོཔ་ཨིན་མས། རྫོང་ཁག་ཚོགས་འདུ་ནང་མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། ཁོང་གིས་འབད་བ་ཅིན་གྲོང་གསེབ་སྐྱིན་འགྲུལ་གྱི་ལམ་ལུགས་གསརཔ་དེ་མགུ་རྙོག་དྲགས་སྦེ་ཡོདཔ་མ་ཚད་སྐྱིན་འགྲུལ་ཞུ་མི་ཚུ་ལུ་སྐྱིན་འགྲུལ་ཡང་ཐོབ་མ་ཚུགསཔ་སྦེ་བཟོཝ་མས་ཟེར་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གིས་བཟའ་ཚང་གི་འཐུས་མི་ཚུ་ས་ཡིག་རྐྱབ་པར་འོང་དགོ་པའི་ལམ་ལུགས་དེ་ན་ཧིང་ལས་འགོ་བཙུགས་ནུག། དངུལ་ཁང་དེ་གིས་གྲོང་གསེབ་སྐྱིན་འགྲུལ་ཚུ་ཡང་བཟའ་ཚང་གི་ས་ཆའི་བདག་དབང་དང་བསྟུན་ཏེ་བྱིནམ་ཨིན་མས། བཟའ་ཚང་ནང་མི་ད་བཏང་ནི་གི་དོན་ལུ་སྐྱེས་ལོ་18ཡན་ཆད་འབད་མི་གི་ད་མི་ངོ་འདི་བཟའ་ཚང་ཅིག་ནང་ཡོད་པའི་མི་ངོ་འདི་ད་འབྲུག་རྒྱལ་ཁབ་འབད་རུང་འདྲ་ཕྱི་རྒྱལ་ཁབ་འབད་རུང་འདྲ་ག་ཏེ་ར་ཡོད་དེ་འབད་རུང་མི་ངོ་རེ་རེ་གིས་རེ་རེ་བཏང་དགོཔ་ད་ལུ་དེ་ཡང་ཨ་ཙི་ཅིག་སྟབས་མ་བདེཝ་ཡོད་ཟེར། དེ་ལས་གཅིག་འདི་ང་བཅས་ར་དེ་ནང་གཞལམ་སྒང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ལེན་དགོཔ་འདྲཝ་ཅིག་འབད་བ་ཅིན་ས་གནས་པ་ཁོམ་ཤར་ལས་ཀྱི་མི་ངོམ་འདི་ལག་ཐིལ་རྐྱབ་པ་ནང་འབྲུག་དངུལ་ཁང་ཟེར་འོང་དགོ་པས་ཟེར། ད་ཨ་ནི་འདི་ཚུ་ཡང་ཏེ་ཨིན་ཅི་མིན་ཅི་འབྲུག་གི་ནང་དངུལ་ཁང་ནང་འོང་སྟེ་ར་ལག་ཐིལ་མི་ངོམ་སྦེ་ར་རྐྱབ་དགོཔ་ཨིན་ན་ཟེར། ཏེ་ཡང་ཅིན་མ་ཏེ་ཕར་ང་བཅས་དངུལ་ཁང་ཡོད་མི་འདི་ཚུ་འདི་ང་བཅས་རྒེད་འོག་བདག་སྐྱོང་ནང་འོང་སྟེ་གི་སྦེ་ང་བཅས་རྒེད་འོག་བདག་སྐྱོང་གི་གདེང་འཇོག་འབད་དེ་གི་སྦེ་ལག་ཐིལ་འདི་ཕར་ལས་རྐྱབ་ད་རུང་ཏེ་མི་བཏུབ་ག་ཟེར། ད་སྟབས་མ་བདེཝ་ཡོད་ཟེར་ཞུ་དགོ་མི་འདི་ཡང་དང་པ་མི་ཚུ་གིས་ནཱ་ལས་ཕར་འོང་སྟེ་འབད་རུང་བི་ཌི་བི་ཨེལ་ཡིག་ཚང་ཚུ་ཡང་ག་དེ་སྦེ་ཨིན་ན་མི་ཤེས་པས་ལགས། དེ་ལས་གཉིས་པ་ལྷོདཔ་ད་ད་ཨ་ནི་ཕར་ལས་ཚུར་འོང་ཨ་ནི་བཟུམ་འབདཝ་ད་ལམ་ཐག་རིང་ཨ་ནི་འབདཝ་ད་ལུ་མི་ཚུ་གིས་ག་རི་མ་ཐོབ་མི་དང་ཨ་ནི་ར་གནམ་མེད་ས་མེད་དཀའ་སྡུག་ཨིན་པས་ཞུ་ནི་ལགས། ག་རི་མ་ཐོབ་མི་དང་ག་རི་ཐོབ་སྟེ་འབད་རུང་གླ་ཆ་སྤྲོད་དགོ་མི་འདི། དེ་འབད་བ་ཅིན་ང་བཅས་མི་སེར་གཅིག་གིས་100000སྐྱིན་འགྲུལ་ལེན་པ་ཅིན་100000གི་སྐྱིན་འགྲུལ་འདི་ཟད་འགྲོ་ནང་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོགས་སྐྱིན་འགྲུལ་གནང་མི་འདི་ཚུ་གིས་འདི་གནང་ནི་གི་ལམ་ལུགས་འདི་འདུག་ལགས། དེ་འབདཝ་ད་རང་རྩིས་འཇོག་ར་དེ་སྦེ་ཨིན་ན་ཡང་ཅིན་རང་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་གིས་ཏེ་ས་གོ་ནང་དེ་སྦེ་བཟོ་བས་ན་ང་བཅས་ཀྱིས་ཧ་མི་གོ་བས་ཟེར་ཞུ་ནི་ལགས། ནངས་པ་ཤོག། གནངས་ཚེ་ཤོག། དེ་ལས་གནངས་ཚེ་ང་བཅས་གཟའ་སྤེན་པ་ལུ་དཔེ་འབད་བ་ཅིན་ཨ་ནི་བཟུམ་སྦེ་ཤེས་བཟོ་མི་ཟེར། ཨ་ནཱ་ལས་ཆ་འཇོག་གྲུབ་སྟེ་རྐྱངམ་ཅིག་ཁྱོད་ཀྱིས་ཐོབ་ག་མི་ཐོབ་ག་ཤེས་ཟེར། ཁོ་རང་གི་ནང་དུ་རང་ད་མི་སེར་ལུ་བརྡ་སྤྲོད་ནི་གི་ལམ་ལུགས་རང་ཧིང་སངས་ས་ཅིག་གཅིག་དང་པ་ཅིག་ཨ་ནི་མིན་འདུག་ཟེར་ཞུ་ནི་ལགས། ཏེ་སྐྱིན་འགྲུལ་ཞུ་བའི་སྐབས་སུ་ལུ་འདི་ནང་ལུ་བྱ་སྒོའི་རིམ་པ་འདི་ཚུ་ད་ཧེ་མ་འབད་བ་ཅིན་ང་བཅས་ར་གི་ད་མི་ངོམ་འདི་ཚུ་ད་ངེས་པར་དུ་ནཱ་ལུ་རྫོང་ཁག་བདག་སྐྱོང་ནང་ལུ་སྐྱིན་འགྲུལ་ཡོད་ཟེར་གྱི་ཚུ་འདི་ཡིག་ཚང་ནང་ལུ་འོང་དགོཔ་མེད་ཞུ་ནི་ཨིན་ལགས། འདི་ཚུ་ག་ར་ཕར་ང་བཅས་ར་གི་ཏེ་རྒེད་འོག་བདག་སྐྱོང་ནང་གི་སྦེ་ཏེ་རྒྱབ་སྣོན་ཕུལ་ཞིནམ་ལས་འདི་གིས་འཐུསཔ་ཨིན་ལགས། ད་ད་ལས་མར་ང་བཅས་ར་གིས་ག་ཅི་འདི་འབད་རུང་ར་འདི་ཚུ་ཏེ་བཙུགས་ཏེ་རང་སོ་སོ་གི་ཁེ་དབང་ཨིནམ་ཏེ་ལགས། ད་ད་རེས་ནངས་པ་གཙོ་བོ་སྟབས་མ་བདེཝ་འདི་ར་ང་བཅས་ཀྱི་མི་སེར་ནང་ལུ་ལོན་ཞུཝ་ད་ལུ་ཏེ་བཟའ་ཚང་གི་ཉོ་མི་ཡི་གུ་འདི་འདི་ནང་ལུ་སྟབས་མ་བདེཝ་འདུག་ལགས། གཞལམ་སྒང་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་གིས་བཀོད་མི་ནང་གྲོང་གསེབ་སྐྱིན་འགྲུལ་གྱི་ཐད་ཁར་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ཡན་ལག་ཡིག་ཚང་གི་འཛིན་སྐྱོང་པ་གིས་སླབ་མི་ནང་བཟའ་ཚང་གི་འཐུས་མི་ཚུ་ལས་ཉོ་མི་ཡི་གུ་ལེན་དགོ་མི་འདི་ཡང་དངུལ་ཁང་ལྟེ་བའི་སྲིད་བྱུས་2024ཅན་མ་དང་འཁྲིལ་ཏེ་ཨིན་ཟེར་ཞུ་ཡི། གཅིག་བཟའ་ཚང་གི་དོན་ལས་ནཱ་ཟེར་ན་རེ་ཁོ་ར་སྟབས་མ་བདེཝ་མི་ཐོན་ནི་དོན་ལས། གཅིག་འདི་ད་དངུལ་ཁང་འདི་ཚུ་ལུ་དཀའ་ངལ་ཕར་ཉུང་དྲགས་སྦེ་བཟོ་ནི་གི་དོན་ལས་སྟབས་བདེ་ཏོག་བཟོ་ནི་གི་གཉིས་ཆ་ར་གི་དོན་ལས་སྟབས་བདེ་ཏོག་བཟོ་ནི་གི་དོན་ལས་སྦེ་ཏེ་བཟའ་ཚང་གི་ས་ཆ་ཡོད་པ་ཅིན་འདི་རྐྱབ་དགོ་ལགས། ག་ར་གིས་རྐྱབ་དགོ་ཟེར་ཏེ་མོ་པ་ལས་ར་ཁྱད་དེ་འདུག་ལགས། རོགས་ཡ་ང་བཅས་ད་འབྲུག་གོང་འཕེལ་དངུལ་ཁང་གིས་སོ་སོ་སྦེ་ལོགས་སུ་སྦེ་བཟོ་བཟོཝ་མེན་ལགས། འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་པུ་རུ་ཌེན་ཤལ་གའིཌ་ལའིན་ཟེར་ལགས། སྤྱང་གྲུང་གི་སྒྲིག་གཞི་ཟེར་མི་འདི་ཨ་ནི་འདི་ད་འཁྲིལ་ཏེ་ར་གནས་དགོ་པས་ལགས། རྫོང་ཁག་ཚོགས་འདུ་གིས་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ལུ་གནད་དོན་དེ་གི་སྐོར་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་22་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་5དང་སྐར་མ་37ལས་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་ཐོན་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra256GB འབད་མི་ཅིག་དང་སེམ་སུང་A55 5G འབད་མི་ཅིག་དེ་ལས་ཨེ་པཱལ་ཝཱཆ་SE GPS40mm འབད་མི་ཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒ་བ་ན་བ་འཆི་བ་ཨ་ནི་བཞི་འདི་སྡུག་བསྔལ་སྦོམ་ཤོས་ཨིན་མས། དེའི་ནང་དེ་ལས་སྡུག་བསྔལ་སྦོམ་ཤོས་འདྲོག་སི་སི་འདི་འཆི་བའི་སྡུག་བསྔལ་འདི་ཨིན་པས། ཏེ་ང་བཅས་ར་ག་ར་ཏེ་ཤི་ནི་ལུ་ག་དེ་ཅིག་འདྲོག་སྟེ། ཏེ་ད་དབང་ཞུ་སྟེ་གིས་ཏེ་ཤི་ནི་མེདཔ་བཟོ་ཚུགས་པས་ན་ཟེར་བ་ཅིན་དེ་རྩ་ལས་ར་མེན། ཁོ་སྐྱེ་ཞིནམ་ལས་ཤི་ནི་དེ་ངེས་པར་དུ་ཤི་དགོ། ཨིནམ་ད་ལུ་ད་ང་བཅས་དཔེ་ཅིག་བཞག་པ་ཅིན་ཏེ་དཀར་མེ་ཅིག་ཕུལ་བཞག་པ་ཅིན་དཀར་མེ་དེ་མར་ཁུ་མ་རྫོགས་རས་མ་རྫོགས་ཏེ་འབད་ས་ཅིག་རུང་དེ་ལས་རླུང་གིས་སྦེ་རྐྱེན་གྱིས་ཏེ་དཀར་མེ་ཕུལ་ཚརཝ་ཅིག་ཤི་མི་ཅིག་ཡང་ཡོད། ཕྱེད་ཀ་དེ་ཅིག་ལས་ཤི་མི་ཅིག་ཡང་ཡོད། དེ་ལས་མར་ཁུ་དང་ག་ར་རྫོགས་ཏེ་གིས་ཤི་མི་ཅིག་ཡང་ཡོད། ཨ་ནི་བཟུམ་སྦེ་ང་བཅས་ར་མི་དེ་ཡང་དེ་ལས་ཚེ་ཟད་དེ་གིས་ཤི་མི་ཅིག་དང་ཚེ་མ་ཟད་པར་དུས་མིན་གྱི་འཆི་བ་གི་རྐྱེན་གྱིས་ཤི་བ་ཁག་གཉིས་ཡོདཔ་ཨིན། ད་ཨ་ནི་ལུ་ཚེ་ཟད་དེ་འཆི་བ། ལས་ཟད་དེ་འཆི་བ། བསོད་ནམས་ཟད་དེ་འཆི་བ་ཟེར་གསུམ། ཚེ་བསོད་ནམས་ལས་གསུམ་ཆ་ར་རྫོགས་སོང་པ་ཅིན་བཅོ་ཐབས་རྩ་ལས་ར་མེད་ཟེར། ཏེ་འདི་གསུམ་གྱི་གྲས་ལས་གང་རུང་ཅིག་ཟད་མི་འབད་བ་ཅིན་ཏེ་འདི་ལུ་བཅོ་ཐབས་ཡོད་ཟེར། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ལུ་དུས་མིན་འཆི་བ་ལེ་ཤ་ཅིག་དེ་ལས་བཟློག་ནི་གི་དོན་ལས་ད་དེ་ལས་ཚེ་ཟད་དེ་འབད་ས་ཅིག་རུང་ཏེ་ཨ་ཙི་ཅིག་ཚེ་འདི་ཕར་བསྲིང་ནི་གི་དོན་ལས་དེ་ལས་དབང་བསྐུར་བ་ལུ་ཏེ་ཕན་ཡོན་ཨ་ནི་ཡོད་ཟེར། ཏེ་དབང་ཙམ་ཅིག་གིས་མི་ཚད་པར་ཏེ་ཚེ་བསྲིང་བའི་ཐབས་ལུ་ཏེ་ང་བཅས་ར་ཁ་ཟས་འཕྲོད་བསྟེན་འབད་ནི་དང་སྨན་ཟ་ནི་དང་སྤྱོད་ལམ་ལེགས་ཤོམ་འབད་ནི་ཏེ་ཐབས་ལེ་ཤ་ཅིག་ར་འདུག། ཏེ་ག་ར་འཇུག་པའི་རྟེན་འབྲེལ་ཕུན་སུམ་ཚོགས་དགོ་པས། དེ་ལས་སྨན་ལེགས་ཤོམ་སྦེ་མ་ཟ། འཕྲོད་བསྟེན་ལེགས་ཤོམ་སྦེ་མ་འབད། སྤྱོད་ལམ་ལེགས་ཤོམ་སྦེ་མ་འབད། དབང་ཞུ་ཡི་ཟེར་བ་ཙམ་ཅིག་གིས་ཏེ་རང་གི་ཚེ་འདི་བསྲིང་མི་ཚུགས་ཟེར། ད་ཨ་ནི་འབདཝ་ད་དང་པ་ར་ཤི་ནི་ལུ་འདྲོག་དགོ་མི་འདི་ང་བཅས་ར་གི་མི་ལུས་འདི་ཐོབ་ཚརཝ་ད་མི་ལུས་རིན་པོ་ཆེ་འདི་མེདཔ་བཟོ་ད་འོང་དོ་འདི་ཨ་ནི་གིས་འདྲོག་པས། ད་ཨ་ནི་འབདཝ་ད་ལུ་ཏེ་མིའི་ལུས་འདི་གནམ་མེད་ས་མེད་ཀྱི་རྩ་ཆེ་དྲགས་ཅིག་ཨིནམ་ཤེས་དགོ། ཏེ་ག་ཅི་སྦེ་རྩ་ཆེཝ་ཨིན་ན་ཟེར་བ་ཅིན་ང་བཅས་ར་གི་བདེ་བ་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་འགྲུབ་འགྱོ་དགོ། མིའི་ལུས་རྟེན་མེན་པར་དཔེར་ན་ལྷ་བཟུམ་ཅིག་འབད་བ་ཅིན་རང་གི་བསོད་ནམས་ལས་གྲུབ་པའི་གི་གཞལ་ཡས་ཁང་ གནས་ཁང་ལོངས་སྤྱོད་ཚུ་ལུ་ལོངས་སྤྱོད་དེ་སྦེ་འོག་ལུ་ར་འབད་དེ་འབད་ས་ཅི་རུང་ཏེ་རང་གི་བསོད་ནམས་ལས་གྲུབ་པའི་གི་ཏེ་འདོད་ཡོན་ལོངས་སྤྱོད་ལུ་སྤྱོད་དེ་སྡོདཔ་ཨིན་མས། ཐ་ན་དུད་འགྲོ་ཚུ་ར་འབད་དེ་འབད་ས་ཅི་རུང་དེ་ལས་ཁྱིམ་ཡང་རང་གི་ལས་ལས་གྲུབ་པ་ཅིག། གོ་ལ་ཡང་རང་གི་ཏེ་སྤུ་ཁ་དཀར་སེར་དམར་ལ་སོགས་པ་ཏེ་སྤུ་ལྕགས་ལེགས་ཤོམ་ཏེ་རང་གི་ལས་ལས་གྲུབ་པ་ཅིག་མ་གཏོགས་ཁོང་གིས་ཐབས་ཤེས་ཀྱི་སྒོ་ལས་ག་ནི་ཡང་འབད་མི་ཤེས་པས། ཏེ་ཐ་ན་རོ་ཁྱི་བཟུམ་ཅིག་འབད་བ་ཅིན་ཁོ་ར་གིས་ཟ་ནི་གི་ལྟོ་ཏེ་གཅན་གཟན་བཟུམ་སྦེ་སྲོག་ཆགས་ཟ་ནི་ཡང་མིན་འདུག། ད་བྱི་ལི་བཟུམ་སྦེ་འབུཔ་ཟ་ནི་ཡང་མིན་འདུག། དེ་ལས་ཨིན་ཅི་མིན་ཅི་ད་ང་བཅས་ར་མི་གིས་བྱིན་མི་གི་ལྟོ་རྐྱངམ་ཅིག་ལུ་རེ་སྡོད་དགོ་པས། ཏེ་ཁོ་མངོན་གསལ་སྦྱིན་འདོད་ཡོད་པ་ཅིན་ཏེ་ཁོ་ལུ་ཏེ་བདག་པོ་ལེགས་ཤོམ་སྦྱིན་བདག་ཕྱེ་སྟེ་གིས་དེ་ལས་སྐྱིད་ཏོང་ཏོ་སྦེ་སྡོད་ཚུགསཔ་ཨིན་པས། དེ་མེན་པ་ཅིན་ཁོང་དུད་འགྲོ་ལུ་ཐབས་ཤེས་རྩ་ལས་མེད། ད་ང་བཅས་མི་ཟེར་མི་འདི་གནམ་མེད་ས་མེད་ཐབས་མཁས་དྲགས། ང་བཅས་མི་གིས་ཁྱིམ་དགའ་ཏོག་ཏོ་ག་དེ་སྦེ་རྐྱབ་སྡོད་ཤེས་པས། གོ་ལ་འདྲ་མི་འདྲ་ག་དེ་སྦེ་འཐག་ཤེས་པས། ཅ་ལ་ག་དེ་སྦེ་སྒྲུབ་ཤེས་པས། ཡོན་ཏན་ག་དེ་སྦེ་ལྷབ་ཤེས་པས། དེ་ལས་ད་རེས་ནངས་པ་གི་ཏེ་ང་བཅས་ར་གི་འཕྲུལ་ཆས་ནམ་མཁའ་འཕུར་ནི་ས་ཁར་འཛུལ་ནི་དེ་ལས་ད་གློག་རིག་གི་ལྟདམོ་འདོད་ཡོན་ལོངས་སྤྱོད་ག་ཅི་བཟུམ་བཟོ་ཤེས་མི་འདི་ང་བཅས་མིའི་ལུས་འདི་གི་བཀའ་དྲིན་ཨིན། འཇིག་རྟེན་ཕྱོགས་ལས་འབད་བ་ཅིན་ཆོས་ཕྱོགས་ཀྱི་ཡོན་ཏན་ལས་འབད་བ་ཅིན་དང་པར་དུ་མཐོ་རིས་ཚེ་རིང་བ་གཟུགས་བཟང་བ་ནད་མེད་པ་ལོངས་སྤྱོད་ཆེ་བ་དང་ལྡན་པའི་གི་དེ་ལས་ལྷ་མིའི་གོ་འཕང་འདི་ཨ་ནི་ང་བཅས་ར་གི་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོ་དགོ། དེ་ལས་ཉོན་མོངས་པ་གི་དགྲ་ཐམས་ཅད་སྤངས་པའི་གི་ཏེ་ཉན་རང་དགྲ་བཅོམ་པའི་གོ་འཕང་འདི་མི་ལུས་འདི་གིས་གྲུབ་འགྱོ་དགོ། ཏེ་མཐར་ཐུག་ས་བཅུ་ལམ་ལྔ་མཐར་ཕྱིན་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ཟེར་མི་འདི་ང་བཅས་མིའི་ལུས་རྟེན་འདི་གི་ཐོག་ལས་གྲུབ་འགྱོཝ་ཨིན། ད་ཨ་ནི་འབདཝ་ད་གནམ་མེད་ས་མེད་མིའི་ལུས་རྟེན་འདི་ཡིད་བཞིན་གྱི་ནོར་བུ་དང་འདྲ། ཡིད་བཞིན་གྱི་ནོར་བུ་ལས་ཀྱང་མཆོག་ཏུ་གྱུར་པ་ཡིན་ཟེར་ཏེ་དེ་སྦེ་གསུངས་ཏེ་འདུག། ད་འདི་བཟུམ་སྦེ་སྒྲུབ་མ་ཚུགས་ཏེ་གི་འབད་ས་ཅིག་རུང་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་འཇིག་རྟེན་གྱི་བདེ་བ་དགའ་སྐྱིད་ཆུང་ཀུ་ཆུང་ཀུ་འདི་ག་ར་ང་བཅས་མིའི་ལུས་ཐོག་ལས་སྒྲུབ་དགོཔ་ད་མི་ལུས་འདི་གནམ་མེད་ས་མེད་རྩ་ཆེན་པོ་ཨིན། ཏེ་མི་ལུས་འདི་ཨ་ནི་ཐོབ་མི་འདི་དེ་ལས་མེདཔ་བཏང་ད་འོང་། མི་ལུས་འདི་ཨ་ཙི་ཅིག་ཏེ་ཚེ་རིང་སུ་ཅིག་ད་སྐྱེ་ནི་མ་ཤི་བ་ལུ་མ་པ་ལས་མིན་འདུག། ཨིན་ཏེ་འབད་ས་ཅིག་རུང་རིང་ད་ལོ་100་ཅིག་དེ་ལས་90། དེ་ལས་80། ཏེ་ཐུང་ཀུ་ར་དེ་ལས་ཏེ་70་གི་འོག་རོལ་ཅིག་ཏེ་སྡོད་ཚུགས་པ་ཅིན་ཏེ་ང་བཅས་ར་མིའི་ཚེ་འདི་ཨ་ནེམ་ཅིག་མས། ཨ་ནེམ་ཅིག་གི་ནང་ད་ལུ་ང་བཅས་ཀྱི་མིའི་ལུས་འདི་ཏེ་དོན་དག་ལེན་དགོ་པས། དོན་དག་སྒྲུབ་དགོ་པས། ཏེ་དོན་དག་འདི་མ་སྒྲུབ་པ་ཅིན་ང་བཅས་མིའི་ལུས་འདི་ཐོབ་སྟེ་གི་དོན་དག་མིན་འདུག་ཟེར་སླབ་ནི་ཨིན། ད་ཨ་ནི་ཁ་ལས་ད་ཁག་ཆེ་དྲགས་ཅིག་ང་བཅས་ར་ག་ར་གིས་མནོ་བསམ་བཏང་སྟེ་གི་ཨ་ནི་དོན་དག་བཅུད་ཅིག་ལེན་དགོ། ད་ལྟོ་མི་ལུས་འདི་ཁག་ཆེ་རྩ་ཆེ་དྲགས་ཨིན། མི་ལུས་འདི་ཡུན་རིངམོ་སྦེ་བཞག་ནི་གི་ཐབས་ལུ་བརྩོན་དགོ་ཟེར་སླབ་ཅི་པ་སྨོ། ད་ཅི་ཨ་ནི་བརྗོད་བྱ་འཁྲུག་མ་འགྱོ་བར་ཨ་ནི་དོན་དག་འདི་ད་ལྟོ་གོ་རིམ། ད་འདི་གུ་ལས་ག་ཅི་སྨོ། ད་ང་བཅས་ར་མི་ལུས་ཐོབ་ནི་ཐོབ་ཚརཝ་ཅིག་ལུ་བསྟན་པ་ལུ་ཕན་བཏགས་ནི། སེམས་ཅན་ལུ་ཕན་བཏགས་ནི། རྒྱལ་ཁབ་ལུ་ཕྱག་ཞུ་ནི། རང་གི་ཕམ་ལུ་ཕྱག་ཞུ་ནི་ཟེར་མི་གི་རྣམ་གཞག་འདི་ག་ནི་ཡང་མེད་པ་སྦེ། རྟག་བུ་ན་བུ་ར་ཆང་ཅིག་འཐུང་། དེ་ལས་སྨྱོ་རྫས་ཅིག་ཟ། དེ་ལས་ཏམ་ཁུ་ཅིག་འཐུང་། དེ་ལས་མཆོད་རྟེན་རེ་སློང་། ད་རེ་ཅིག་སྐབས་ཚོང་ཁང་ནང་ལས་ཕར་འགྱོ་རོགས་ཀྱི་ཅ་ལ་རེ་བརྐུ། ཏེ་འདི་མེན་ཏེ་འབད་ས་ཅིག་རུང་དེ་ལས་དམག་གིས་སྦེ་གླང་རེ་བསད། ཤ་རྐང་རེ་བཙུགས། དེ་ལས་ཆུའི་རྫིང་གི་ཉ་ཅིག་གསོ་སྐྱོང་འཐབ། ཨ་ནི་སྦེ་སྡོད་མི་གི་མཚན་ཅིག་ཡོད། ཨ་ནི་འདི་མི་ལུས་རིན་པོ་ཆེ་མེན། མིའི་ལུས་ནང་ན་ལས་སྐྱོ་ཤོས་སྐྱོ་ཤོས། ཐབས་ཆག་ཐབས་ཆག། ང་བཅས་ར་མི་ལུས་བྱུར་པོ་ཆེ་ལོ། དེ་ལས་མི་ལུས་གཙང་པོ་བ་ལོ་ཟེར་ཨ་ནི་ལེ་ཤ་ཅིག་ནི་ཡོད་པ། ཨ་ནི་འདི་སེམས་ཤོར་ར་མི་དགོ། ཨ་ནི་འབད་བ་ཅིན་ང་བཅས་མི་ལུས་ཐོབ་མི་འདི་བས་མ་ཐོབ་མི་འདི་དྲག་ཟེར་སླབ་ནི། ཏེ་ག་ཅི་སྦེ་ཟེར་བ་ཅིན་ཨ་ནི་ལུས་ཨ་ནི་བཟུམ་འདི་མ་ཐོབ་པ་ཅིན་ཡར་རི་ཁ་གི་གཅན་གཟན་བཟུམ་ཅིག་འབད་ས་ཅིག་རུང་རི་ཁ་གཅན་གཟན་གྱིས་ཆང་མི་འཐུང་། མཆོད་རྟེན་མི་ལོང་། ཚོང་ཁང་ནང་ལས་ཨརཝ་མི་རྐྱབ། དེ་ལས་བྱ་དང་ཉ་གསོ་སྐྱོང་འབད་སྲོག་མི་གཅོད། ཏེ་ཁོང་ར་ལྟོཝ་བཀྱེསཔ་ད་ཁོ་ར་གི་གདོང་ཁར་ཕོག་མི་གི་དེ་ལས་སེམས་ཅན་ཅིག་བསད་ཟ་བ་མ་གཏོགས་ཏེ་སྡིག་པ་ཐེབས་བསག་དགོཔ་མིན་འདུག་པ། ཏེ་ད་ལྟོ་ཨ་ནི་ལཱ་ཨ་ནི་བཟུམ་འབད་མི་འདི་མི་ལུས་ཐོབ་པའི་ཟེར་མི་ལུས་ཐོབ་པའི་གི་ཁེ་བཟང་མེན་པར་ཞིནམ་ད་ད་ཁོ་གིས་སྡིག་པ་ལེ་ཤ་ཅིག་བསགས། ཚེ་ཕྱི་མ་འགྱོཝ་ད་ལུ་ད་ཁུར་ཆ་འབག་ནི་ཐེབས་ལེ་ཤ་ཅིག་འབག་ནི་བཟོ་དེས་པ། ཏེ་ཨ་ནི་འབདཝ་ད་ཏེ་ཨ་ནི་མི་བཏུབ་ཟེར། དེ་ལས་གཅིག་ག་ཅི་འདུག་ཟེར་བ་ཅིན་བསམ་རྩེ་རྫོང་ཁག་ནང་བཟུམ་ཅིག་འབད་བ་ཅིན་ཏེ་ས་ཆ་མཐའ་ཟུར་ཅིག་ཨིན་ཏེ་འབད་ས་ཅིག་རུང་ཏེ་བླམ་ངག་དབང་རྣམ་རྒྱལ་སྐུ་དངོས་ཞབས་ཀྱིས་མ་བཅགས་ཏེ་འབད་ས་ཅིག་རུང་ཏེ་ང་བཅས་ར་དབུས་ཕྱོགས་བླམ་ངག་དབང་རྣམ་རྒྱལ་གྱི་གདུལ་བྱ་སྐུ་དངོས་ཞབས་ཀྱིས་བཅགས་མི་བས་ལྷག་པ་སྦེ་ཏེ་ང་བཅས་བླམ་ངག་དབང་རྣམ་རྒྱལ་གྱི་སྦྱིན་བདག་ཨིན་ཟེར་གནམ་མེད་ས་མེད་དད་དང་མོས་གུས་སྐྱེ་མི་ཏེ་མི་ཉམ་ཆུང་ཏེ་ལེ་ཤ་ཡོད་པའི་ལོ་རྒྱུས་གོ་ཡི། ཡོདཔ་ད་ལུ་ད་ག་དེ་སྦེ་འབདཝ་སྨོ་ཟེར་བ་ཅིན་རང་གི་ཁྱིམ་ནང་ལུ་ཕམ་ཅིག་ཤི་བ་ཅིན་ཏེ་ཕ་མའི་དགེ་རྩ་ལུ་དེ་ལས་ད་གླང་བསད་དགོ་ཟེར་ཨིན་ན་བ་བསད་དགོ་ཟེར་ཨིན་ན་ར་བསད་དགོ་ཟེར་ཨིན་ན་ཨིན་ཅི་མིན་ཅི་བསད་དགོ་ཟེར། ཨ་ནི་མ་བསད་པ་ཅིན་ཏེ་ཕམ་ཤི་མི་འདི་དེ་ལུ་མགུ་འཐོམས་ཏེ་གིས་ཏེ་ལམ་ཆོད་མི་ཚུགས་ཟེར། ཏེ་ཨ་ནི་ཚུ་གནམ་མེད་ས་མེད་ནོར་བ་ཨིན། ག་ཅི་སྦེ་ནོར་བ་ཨིན་ཟེར་བ་ཅིན་ཧེ་མ་ཧེ་མ་ང་བཅས་ཀྱི་འབྲུག་རྒྱལ་ཁབ་འདི་ལུ་ཏེ་ལྷོ་མོན་པ་ཟེར་མོན་པ་ཟེར་མི་འདི་མ་གཞི་དོན་དག་ངོ་མ་འདི་མཐའ་འཁོབ་མཐའ་འཁོབ་ཏེ་མཐའ་ཟུར་ཅིག་ཨིན་པའི་ལོ་རྒྱུས་ཨིན་མས། ཏེ་མ་དགའ་མི་ཚུ་གིས་ཏེ་མངོན་སུམ་དུ་ཏེ་ཀླ་ཀློ་ཟེར་ཡང་སླབ་ཨིན། ཀླ་ཀློ་ཏེ་མོན་པ་ཟེར་མི་འདི་དགའ་རུང་མ་དགའ་རུང་ཁོ་ར་སྤྱིར་བཏང་གི་མིང་ར་དེ་སྦེ་ཨིན་མས། ཨིན་ཏེ་འབད་ས་ཅིག་རུང་ཏེ་བླ་མ་ངག་དབང་རྣམ་རྒྱལ་བྱོན། དེ་ལས་ལྷོ་ཆོས་མེད་པ་ལུ་ཆོས། མི་ཁྲིམས་མེད་པ་ལུ་ཁྲིམས་བཙུགས་ཏེ་གིས་ཏེ་ཆོས་སྲིད་ལུགས་གཉིས་ཀྱི་ད་ཁྲིམས་འདི་བཅའ་ད་ཞིནམ་ལས་ཏེ་ལྷོ་མོན་ཟེར་མི་གི་མིང་གིས་ཕར་རྩ་མེད་ལུ་འགྱོ། ཏེ་ལྷོ་ཙན་དན་ནགས་མའི་ལྗོངས་ཟེར། ཏེ་འབྲུག་ལུང་པ་ཟེར། དཔལ་ལྡན་འབྲུག་པའི་རྒྱལ་ཁབ་ཟེར། ཏེ་ང་བཅས་ཀྱི་འབྲུག་པའི་གི་མིང་འདི་གནམ་མེད་ས་མེད་ཏེ་འཛམ་གླིང་ནང་སྙན་གྲགས་ཐོན་ཟེར། ང་བཅས་རྒྱལ་དར་ཅིག་ཆགས་ཏེ་འབད་ས་ཅིག་རུང་ཏེ་འབྲུག་གི་རྒྱལ་དར་འཛམ་བུ་གླིང་གི་རྒྱལ་དར་ཚུ་ནང་ལས་བཟང་ཆེ་ཤོས་ཆེ་ཤོས་ཅིག་ང་བཅས་འབྲུག་པའི་རྒྱལ་དར་ཨིན། ཏེ་ཨ་ནི་འབདཝ་ད་ད་དཔེ་བཞག་པ་ཅིན་ནམ་མཁའ་ལས་ཉིམ་འདི་ཤརཝ་ད་ཉིམ་གི་ཕོག་ས་འདི་ཁར་ལུ་ཏེ་ཁྱེགས་དང་བ་མོ་ཚུ་མི་འོང་ཞུ་ཡར་འོང་། ཨ་ནི་ཉིམ་ཕོག་མ་ཚུགས་པའི་གི་རྫ་རོང་ལྷོ་ཁ་ཚུ་ནང་ལུ་ལྟ་བུ་ན་བུ་ཁྱེགས་ཀྱིས་ཞུ་མ་ཚུགས་པར་སྡོད་པས། ཨ་ནི་བཟུམ་སྦེ་ད་ལྟོ་ང་བཅས་ཀྱི་བླམ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་ཏེ་གིས་ལྷོ་མོན་པ་ཟེར་མི་གི་མིང་འདི་བརླག་དཔལ་ལྡན་འབྲུག་པའི་རྒྱལ་ཁབ་ལུ་འགྱུར་ཡར་སོང་སྟེ་ད་ལྟོ་མཐའ་ཟུར་གྱི་ནང་ན་ལུ་སྤྱོད་པ་འདི་དཔལ་ལྡན་འབྲུག་པའི་སྤྱོད་པ་ལུ་མ་སོང་པར་ཨ་ནི་ཧེ་མ་གི་མོན་པ་གི་སྤྱོད་པ་སྦེ་ཏེ་ལུས་ཏེ་སྡོད་ནུག་ཟེར་ང་གིས་མནོ་བསམ་དེ་སྦེ་བཏངམ་མས། དེ་ལས་ང་བཅས་ར་མི་ཤིཝ་ད་ལུ་ཕན་ནི་དང་དགེ་བ་ཨིན་ན་སྡིག་པ་ཨིན་ན་འདི་ཏེ་དགེ་སྡིག་གི་ལུང་བསྟན་མི་བརྩམ་པ་པོ་ག་ར་རྫོགས་པའི་སངས་རྒྱས་བཅོམ་ལྡན་འདས་མས། སངས་རྒྱས་བཅོམ་ལྡན་འདས་སེམས་ཅན་ཐམས་ཅད་ཕ་མ་ཨིན་ཟེར། དེ་ལས་ཁོ་ར་གི་བྱང་ཆུབ་སེམས་དཔའི་གནས་སྐབས་ལུ་ཁོ་ར་གི་ཡབ་དང་ཡུམ་གྱི་སྲོག་སྐྱབས་ནི་གི་དོན་ལས་ཁོ་ར་གི་སྐུ་སྲོག་གྲངས་མེད་པ་ཅིག་བློས་བཏང་མི་འདི་སངས་རྒྱས་བཅོམ་ལྡན་འདས་ཨིན་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་འདི་ག་ཏེ་ལུ་གསུངས་ཏེ་འདུག། ད་སངས་རྒྱས་བཅོམ་ལྡན་འདས་ཀྱི་འོག་ལས་མངོན་ཤེས་རྫུ་འཕྲུལ་ཐོབ་མི་གྲངས་མེད་པ་ཅིག་ཡོད་དེ་འབད་ས་ཅིག་རུང་ད་ལྟོ་ག་ར་གིས་ཤེས་མི་ཡོངས་གྲགས་འདི་གུ་རུ་རིན་པོ་ཆེ་ཨིན་མས། ཏེ་གུ་རུ་རིན་པོ་ཆེ་གིས་འདི་མ་གསུངས་པས། དེ་ལས་དེའི་འོག་ལས་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལུགས་བཀོད་མི་བླ་མ་ངག་དབང་རྣམ་རྒྱལ་ཨིན་མས། ཏེ་བླ་མ་ངག་དབང་རྣམ་རྒྱལ་གྱིས་ཏེ་ཆོས་ཀྱི་ཁྲིམས་བཅད་དེ་གིས་སྲོག་བཅད་མི་ཆོག། སྡིག་པ་འབད་མི་ཆོག་ཟེར་དགེ་བ་ལུ་བསྒྱུར་བ་མ་གཏོགས་བླ་མ་ངག་དབང་རྣམ་རྒྱལ་གྱིས་ཕམ་ཤིཝ་ད་སེམས་ཅན་བསད་དགོ་ཟེར་མི་གསུངས་གསུངསམ་མིན་འདུག། ཏེ་ཁོང་ཆ་ཁྱབ་ཀྱིས་མ་མཁྱེན་མི་ཅིག་ག་གིས་བརྩམས་བརྩམསམ་ཨིན་ན་རང་རང་སོ་སོ་གིས་ཁུངས་ག་ཅི་བཀལ་ནི། འདི་མེན་པར་ང་བཅས་འཇིག་རྟེན་གྱི་ཕྱོགས་ལས་ཚན་རིག་འཕྲུལ་ཆས་གནམ་མེད་ས་མེད་མཁས་པ། ད་ལྟོ་ང་བཅས་ར་གིས་ད་སླབ་དགོཔ་མིན་འདུག། ཏེ་ཚན་རིག་པ་ཚུ་ད་ཏེ་འཛམ་གླིང་ཡོངས་གྲགས་ནང་ལུ་ཏེ་ཁོང་ཆ་ཁྱབ་ཀྱིས་ཏེ་ཤིཝ་ད་ དེ་ལས་གླང་བསད་དགོ་ཟེར་མ་སླབ་པས། དེ་ཕན་པའི་ལོ་རྒྱུས་མིན་འདུག། ཁོང་གི་འཕྲུལ་ནང་ཡང་མ་ཐོན་པས། ཏེ་ཚན་རིག་པ་གིས་སངས་རྒྱས་ཀྱིས་གསུངས་མི་འདི་ལུ་ཡིད་ཆེས་འབད་བའི། སངས་རྒྱས་ཀྱི་རྗེས་འཇུག་པ་ཚུ་གིས་ཚན་རིག་པ་གི་ཕར་དཔྱད་སྟངས་འདི་ལུ་དེ་ལས་ཆ་འཇོག་འབད་བའི། དེ་གཉིས་གཅིག་གིས་གཅིག་སྦེ་འགྲོགས་ཏེ་འགྱོ་བའི། ཨ་ནི་འབདཝ་ད་ད་ཨ་ནི་འདི་ང་གིས་བལྟ་བ་ཅིན་ཏེ་ནོར་བ་སྦོམ་ཅིག་མཐོང་མས། ད་ཨིནམ་ད་ད་ཕམ་ཤི་ཤི་བའི་དགེ་རྩ་ཨིན་རུང་ཡང་འདྲ། མ་ཤི་བར་སྦེ་རང་གི་ཡར་རྒྱས་གཏང་ནི་གི་དོན་ལས་སེམས་ཅན་བསད་པས་ཟེར་འབད་རུང་འདྲ། འདི་གཉིས་ཆ་ར་ཏེ་མི་བཏུབ་ཟེར་སླབ་པའི་སྐབས་ལུ་ཏེ་ང་བཅས་ཀྱིས་འདི་ལུ་ངལ་མ་རངསམ་བཟུམ་ཅིག། ཏེ་འདི་ལུ་མ་དགའཝ་བཟུམ་ཅིག། འདི་ལུ་ཁ་བཏང་དོ་བཟུམ་ཅིག། ཏེ་དེ་སྦེ་ཆགས་ཏེ་སྡོད་འོང་། ཏེ་འདི་རྩ་ལས་ར་མེན། ཏེ་ང་གིས་ད་ལྟོ་དཔེ་ཅིག་བཞག་སྟེ་གིས་མ་པ་དཔེ་ཡང་ཨིན་དོན་ཡང་ཨིན། ད་དཔེར་ན་ང་བཅས་དྲུང་འཚོ་སྨན་པ་དེ་ལས་འདི་གི་ལས་རིམ་བརྩམ་མི་གསོ་བའི་ལས་ཁུངས། གསོ་བའི་ལས་ཁུངས་ཀྱི་འཆར་གཞི་བཞག་སྟེ་གིས་ང་བཅས་ར་གི་ལུང་ཕྱོགས་ལུ་ཡོད་མི་མི་ཆ་མཉམ་དེ་ལས་ན་བཅུག་ནི་མི་འོང་། དེ་ལས་ན་བ་ཅིན་སྨན་འདི་དང་འདི་བཏང་དགོ་ཟེར། དེ་ལས་ཟས་ཨ་ནི་མི་འཕྲོད། ཟས་ཨ་ནི་ཟ་དགོ་ཟེར་འབད་མི་འདི་འདི་སྙིང་རྗེ་འདི་ཨིན་མས། ཏེ་རྒྱལ་ཁབ་ནང་སྡོད་མི་ག་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མི་ཨིན། ང་བཅས་ར་གི་འདི་ཕམ་སྤུན་ཆ་བཟུམ་ཅིག་ཨིན། འདི་ཚུ་ལུས་ལུ་ནད་མེདཔ་ཅིག་སེམས་ལུ་སྡུག་བསྔལ་མེདཔ་ཅིག་དགའ་ཏོག་ཏོ་སྐྱིད་ཏོང་ཏོ་གི་སྡོད་ནི་གི་དོན་ལས་དེ་ལས་ཁོང་གིས་གསོ་བ་གི་བསླབ་བྱ་བྱིན་སྨན་བྱིན་པ་མ་གཏོགས་ད་ང་བཅས་མི་ཆ་ཁྱབ་ཀྱིས་སྨན་མ་ཟ་འཕྲོད་བསྟེན་མ་འབད་བ་ཅིན་དྲུང་འཚོ་དང་ཡང་གསོ་བའི་ལས་ཁུངས་ཟུག་རྐྱབ་སྟེ་མེན་པར་ཏེ། ཏེ་ང་བཅས་ཀྱིས་སྨན་ཟ་འབདཝ་ད་ཏེ་ཁོང་བདེ་ཏོག་ཏོ་འོང་། ང་བཅས་ཀྱིས་སྨན་མ་ཟཝ་ད་ཁོང་ན་ཟུག་རྐྱབ་པ་ཅིན་འབདན་ཏེ་ཁོང་གི་དོན་ལས་སྦེ་ཏེ་སླབ་དོ་བཟུམ་སྦེ་འགྱོ་འོང་། ཏེ་ཡང་འདི་མངོན་ཤེས་མ་དགོ་པས། རིགས་ཤེས་མ་དགོ་པས། ད་ལྟོ་མིག་གིས་བལྟཝ་ད་ར་ཧ་གོ་བས། དཔེ་འདི་དང་འདྲཝ་སྦེ་སངས་རྒྱས་དང་བྱང་ཆུབ་སེམས་དཔའ་དང་དེ་ལས་བླ་མ་ཨིན་རུང་འདྲ། ད་དགེ་བཤེས་ཨིན་རུང་འདྲ། མཁན་པོ་ཨིན་རུང་འདྲ། དེ་ལས་ང་བཅས་ར་མི་བྱམས་སྙིང་རྗེ་ཅན་ཚུ་གིས་སེམས་ཅན་ལུ་གནོད་མ་བསྐྱལ་སྲོག་མ་བཅད་ཟེར་སླབ་མི་འདི་ཏེ་ཨ་ནི་འདི་ལས་ཀྱི་རྣམ་པར་སྨིན་པ་མྱོང་། སྡུག་བསྔལ་དང་དེ་ལས་སྡུག་བསྔལ་མྱོང་འོང་མནོ་སྟེ་གིས་དེ་ལུ་སྙིང་རྗེ་བའི་སྒོ་ལས་དེ་བཟློག་ཐབས་ཀྱི་དོན་ལས་སྦེ་སླབ་པ་མ་གཏོགས་ད་སེམས་ཅན་སྲོག་བཅདཔ་ད་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཏེ་ན་ཟུག་རྐྱབ། གཟུགས་ཁ་ལུ་ནད་ཕོག། དེ་ཁོང་གིས་སྲོག་མ་བཅད་པར་སྡོདཔ་ད་ཁོང་དགའ་ཏོག་ཏོ་སྐྱིད་ཏོང་ཏོ་འོང་ནི་འདི་གིས་དེ་སྦེ་མ་འབད་ཟེར་གསུངམ་རྩ་ལས་ར་མེན་པས། ཏེ་ཨིན་ན་མེན་ན་ཏེ་བརྟག་ཞིབ་དཔྱད་བལྟཝ་ད་ཏེ་ཧ་གོ། ཏེ་དོན་ངོ་མ་ལུ་ད་རང་གི་ཕམ་ཤི་སོང་བའི་རྗེས་སུ་བ་དང་གླང་མ་བསད། རང་གི་བུ་དང་བུམོ་ར་བསད་བཏང་ད་ཟེར་ཅི་རུང་ཨ་ནི་རང་ལུ་ར་གནོད་ནི་མ་གཏོགས་ཏེ་གཞན་ལུ་རྩ་ལས་ར་མི་གནོད། ད་གཅིག་དོན་ཚན་གཉིས་པ་འདི་ཨ་ནི་སྦེ། ད་རུང་ཁྱེད་ཀྱིས་ཅིག་གོ་བ་ལེགས་ཤོམ་ཅིག་ལེན་ཏེ་ཤེས་མི་ཚུ་གིས་མ་ཤེས་མི་ལུ་གོ་བརྡ་ལེགས་ཤོམ་སྦེ་སྤྲོད། ད་ལྟོ་ང་བཅས་འབྲུག་རྒྱལ་ཁབ་འདི་གསང་ཆེན་འོག་མིན་གྱི་ཞིང་། དོན་ངོ་མ་ལུ་མ་ཚད་ལྟར་སྣང་ལུ་འབད་དེ་འབད་ས་ཅི་རུང་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཆོས་ནོར་དམ་རྫས་གཏེར་སྦ་སྟེ་གིས་ཏེ་ང་བཅས་ལྷ་འདྲེ་ཚུ་ཡང་སྡིག་པ་འབད་མི་ཡོད། ཏེ་གུ་རུ་རིན་པོ་ཆེ་གིས་སྡིག་པ་འབད་མ་ཆོག་པའི་བཟོ་དམ་བཏགས། ཏེ་ག་ར་ཁོང་ཆོས་སྲུང་སྦེ་བཟོ་གནང་འདུག། འདི་གི་ལྷག་མཇུག་ལུས་མི་ཚུ་ཞབས་དྲུང་ངག་དབང་རྣམ་རྒྱལ་གྱིས་ད་རུང་ཡང་དམ་བཏགས། དེ་ལས་བཀའ་རྒྱ་སྤྲིངས་ཞིནམ་ད་དེ་ལས་ཁོང་གིས་ད་རུང་སྲོག་གཅོད་ནི་དང་སྡིག་པ་འདི་སྤང་། ང་བཅས་ཀྱི་བསྟན་པ་སྲུང་ནི་གི་བསྟན་སྲུང་སྦེ་ཁས་ལེན། ཏེ་ད་ལྟོ་ང་བཅས་ཀྱིས་གསོལ་ཁ་ག་དེ་སྦེ་ཕུལ་ཏེ་ཡུལ་ལུང་པ་རེ་ལུ་གནསཔ་ག་དེ་སྦེ་འདུག། ཨ་ནི་ཚུ་ག་ར་ཁོང་གིས་བཟོ་བཟོཝ་ཨིན་མས། ཏེ་ཨ་ནི་ཁོང་ཆ་ཁྱབ་ཀྱིས་བྱིན་གྱིས་བརླབས་བཞག་བཞག་པའི་གི་ང་བཅས་ཀྱི་གནས་འདི་ཞིང་ཁམས་བཟུམ་ཅིག་ཨིན་པས། མ་པ་ལས་ཞིང་ཁམས་བཟུམ་ཅིག་ཨིན་པའི་ཁར་ལུ་ཏེ་ད་ལྟོ་ང་བཅས་ར་གིས་ད་དཔེར་ན་བསམ་རྩེ་རྐྱངམ་གཅིག་ལུ་ར་ད་ཧེ་མ་འདས་པ་གི་སྐབས་ཀྱི་ལོ་རྒྱུས་ཚུ་ཕར་བཞག། ཏེ་ད་ལྟོ་བཟུམ་ཅིག་གི་ཉིནམ་བདུན་གྱི་ནང་ན་ལུ་ཡང་དེ་ལས་འཕགས་པའི་གནས་བརྟན་16་དགྲ་བཅོམ་པ་འཁོར་དང་བཅས་པ་གདན་འདྲེན་ཞུ། དེ་ལས་བླ་མ་རིག་འཛིན་ཆེན་པོ། དེ་ལས་ཁྲོ་བོ་བཅུ། དེ་ལས་བཀའ་སྲུང་མགོན་པོ་ལྕམ་དྲལ་འཁོར་དང་བཅས་པ་གདན་འདྲེན་ཞུ། དེ་ཚུ་ལུ་ཚོགས་ཕུལ་དཀར་མེ་ཕུལ། དེ་ལས་འཕགས་པ་བཟང་པོ་སྤྱོད་པ་བྱང་ཆུབ་སེམས་དཔའི་གི་ཏེ་སྨོན་ལམ་འབུམ་ཕྲག་བཅུ་ཡི་དོན་ཚང་ཟེར་འོང་མས། ཏེ་ཨ་ནི་ཚུ་ང་བཅས་ཀྱིས་ཉིནམ་རེ་རེ་བཞིན་དུ་ཕུལ། ཨ་ནི་གི་དགེ་བའི་རྩ་བ་འདི་ཚུ་བསྔོ་སྨོན་ལམ་བཏབ། དེ་ལས་ད་ལྟོ་ང་བཅས་ར་ཏེ་བླ་མ་ཆོས་གྲོགས་འཁོར་དམ་ཚིག་གཙང་བ་ལཱ་ཨ་ནེམ་ཅིག་འབད་ད་ཞིནམ་ལས་འདི་གི་གྲུབ་འབྲས་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་ཏེ་ཧེ་མ་ལས་བྱུང་བའི་གི་ལོ་རྒྱུས་ཡོད། ད་ལྟོ་ཡང་དེ་སྦེ་ར་ཨིན། ཐ་ན་ང་བཅས་ཀྱིས་ཆོས་དབྱངས་གླུ་གཞས་ཅིག་བཏང་པའི་གནས་སྐབས་ལུ་ཡང་ཏེ་མར་མཇུག་ལས་ཏེ་ཚིག་ལ་ལུ་གིས་གོ་གོ་འོང་། ལ་ལུ་གིས་མ་གོ་འོང་། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོ་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་བཟང་གི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར། ལ་ལུ་ཅིག་ནང་ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཨ་ནི་སྦེ་ཡོད། ཏེ་ཨ་ནི་ཚོམ་བུ་གཅིག་ཏུ་གྲོལ་ཟེར་མི་འདི་ག་ཅི་སླབ་སྨོ་ཟེར་བ་ཅིན་ད་ལྟོ་ཨ་ནི་ཚོགས་ཁང་ནང་ན་ལུ་མི་སྟོང་ཕྲག་གསུམ་འཛོམས་རུང་བཞི་འཛོམས་རུང་ལྔ་འཛོམས་རུང་ག་དེ་ཅིག་འཛོམས་རུང་ཨ་ནཱ་འཛོམས་མི་ཆ་ཁྱབ་པ་དེ་ལས་དང་སྨོན་ལམ་སྐལ་བ་ག་ར་མཐུན། དེ་ལས་ཏེ་གསང་སྔགས་ཀྱི་ཟབ་མོའི་གི་ཆོས་ཀྱི་འབྲེལ་ཏེ་སྨོན་ལམ་བཏབ་སྟེ་གི་ཨ་ནི་འདི་ཏེ་ད་ལྟོ་དུར་ཁྲོད་ནང་འགྱོ་མ་ཚུགས་ཏེ་འབད་ས་ཅིག་རུང་ནམ་ཞིག་གི་ཚེ་ཤི་བའི་ཚེ་ཚོམ་བུ་གཅིག་ཟེར་མི་འདི་ཡང་ན་བདེ་བ་ཅན་གྱི་ཞིང་ཁམས། ཡང་ན་མངོན་པར་དགའ་བའི་ཞིང་ཁམས། ཡང་ན་ཟངས་མདོག་དཔལ་གྱི་རི་བོའི་ཞིང་ཁམས། ད་བདེ་བ་ཅན་ལུ་འབད་བ་ཅིན་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཨིན་པས། མངོན་པར་དགའ་བ་ལུ་འབད་བ་ཅིན་སངས་རྒྱས་མི་འཁྲུགས་པ་གི་སྐུ་མདུན་ཨིན་པས། ཟངས་མདོག་དཔལ་རི་ལུ་འབད་བ་ཅིན་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་དྲུང་དཔའ་བོ་དཔའ་མོ་དང་སྐལ་བ་མཉམ་པ་སྦེ་ཨ་ནཱ་ལུ་སྐྱེས་ཏེ་གི་སངས་རྒྱས་འགྱོ་འོང་ཟེར། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ག་ར་ཨ་ནི་སྦེ་འགྱོ་བའི་སྐལ་བ་ཡོད། སྐལ་བ་ཡོདཔ་ད་ལུ་ཨ་ནི་ད་ཅི་སླབ་མི་ཉ་ཡི་མཇིང་བསྐྱིལ་བའི་ལོ། བྱ་བསད་པའི་ལོ། ཕ་མའི་གི་དགེ་རྩ་ལུ་བ་བསད་པའི་ལོ་ཟེར་མི་ཚུ་ཨ་ནི་གྲངས་སུ་མི་ཚུད་པས། ཁོ་ཡར་འགྱོ་བ་ག་ཅི་འགྱོ་བ་ད་ཁོ་ལཱ་འཛོལ་སོ་འདུག། ལཱ་འཛོལ་ཟེར་ད་རོགས་ག་ར་བྱ་འཕུར་དོ་བཟུམ་སྦེ་ཡར་འགྱོཝ་ད་ཁོང་ཡར་གནམ་ཁ་ལས་མར་རྡོ་འབུད་དོ་བཟུམ་སྦེ་འདུག་ཨ་ཟེར། མར་འཁོར་བའི་རྒྱ་མཚོ་ནང་ན་ལུ་ལུས་ཏེ་གི་ལོ་ཏེ་ཚེ་རབས་ལས་ཚེ་རབས་ལུ་ལུས་ནི་གི་ཨ་ནི་བཟུམ་གྱི་གོ་སྐབས་འདི་རང་ལུ་ཐོབ་ད་ལུ་ཏེ་བཏུབ་པ་ག་མི་བཏུབ་པ་ག་ཨ་ནི་འདི་མནོ་བསམ་བཏང་དགོཔ་འདུག། ཏེ་ང་གིས་ཅིག་ཨ་ནི་སླབ་དོ། ཏེ་ང་བཅས་ཀྱིས་ཡར་རྒྱས་བཏང་ཟེར་མི་ཨ་ནི་སེམས་ཅན་སྲོག་གཅོད་མི་འདི་གནམ་མེད་ས་མེད་ཡར་ལྟག་ལས་ཀྱི་དཔོན་སྦོམ་སྦེ་སྡོད་སྡོདཔ་འཛམ་བུ་གླིང་ནང་མེད་ཟེར་མས། འདི་གིས་རྒྱལ་ཁབ་ལུ་རྒྱལ་ཁབ་དང་མི་སེར་ལུ་ཞབས་ཏོག་སྦོམ་སྦེ་ཞུ་སྟེ་སྡོད་མི་ཡང་མེད། དེ་ཚུ་གིས་དཔལ་འབྱོར་ལོངས་སྤྱོད་དྲག་རྒྱས་དྲགས་སྦེ་དགའ་ཏོང་ཏོ་སྐྱིད་ཏོང་ཏོ་སྦེ་སྡོད་མི་ཡང་མེད། ང་བཅས་འཇིག་རྟེན་ཁམས་ཀྱི་མི་འདི་རིགས་ལུ་མཐོ་དམན་མིན་འདུག། མི་ག་ར་འདྲ་འདྲ་ཨིན་མས། མ་གཞི་གཏམ་རྒྱུད་ཀྱི་བཤད་ཐངས་ཚུ་གིས་ཡར་ལྷ་ཚངས་པ་གི་ཁ་ལས་ཐོན་ཐོནམ་སྦེ་ལོ། དོན་ཧིང་ལས་ཐོན་ཐོནམ་སྦེ་ལོ། ལྟེ་བ་ལས་ཐོན་ཐོནམ་སྦེ་ལོ་ཟེར་སླབ་སྡོད་མི་ཚུ་ཏེ་དང་ཕུ་གི་གསུང་བཟུམ་ཅིག་ཨིན་མས། ཏེ་ད་ལྟོ་མི་ག་ར་ཏེ་ཨའི་གི་ཁོག་པའི་ནང་ལས་སྐྱེཝ་མ་གཏོགས་ཏེ་གཞན་ཁ་ལས་སྐྱེ་མི་ཅིག་རྩ་ལས་མེད། ཏེ་ང་བཅས་མི་འདྲ་འདྲ་འབད་དེ་འབད་ས་ཅིག་རུང་ང་བཅས་མི་གི་རིགས་མཐོ་དམན་བཟང་ངན་དྲག་ཞན་འདི་ག་ཅི་ལས་བྱུངམ་སྨོ་ཟེར་བ་ཅིན་ཨ་ནི་རང་གི་འབད་ས་འདི་ལས་བརྟེན་ཏེ་བྱུངམ་མས། ཨ་ནི་ཏེ་ལཱ་ལེགས་ཤོམ་དེ་ལས་འབད་མི་དེ་ལས་ཕར་ཡོན་ཏན་གྱི་སྒོ་ལས་ལཱ་འབད་མི་རིག་རྩལ་གྱི་སྒོ་ལས་ལཱ་འབད་མི་ཏེ་ཨ་ནི་ཚུ་ལུ་ཏེ་མིང་ཡང་དེ་ལས་ཏེ་རྗེ་རིགས་དང་བྲམ་ཟེ་དང་དཔོན་གྱི་ལཱ་འབད་མི་ཏེ་ཨ་ནི་ཚུ་ཏེ་ཡར་རིགས་མཐོ་དྲགས་སྦེ་ཐོན་འགྱོ། ཏེ་ཨ་ནི་ད་སེམས་ཅན་བསད་ས་ལས་བསད་ཨརཝ་རྐུ་ས་ལས་རྐུ་མ་རབས་ཀྱི་ལཱ་འབད་མི་འདི་ཏེ་རིགས་ངན་ཤན་པ་གདོལ་པ་ཟེར། ཏེ་ཁོ་ལུ་བསོད་ནམས་ཡང་དཀོན་སུ་ཅིག་འབད་ནི་འདི་གིས་ཏེ་ཁོ་ལུ་གནམ་མེད་ས་མེད་ཏེ་ལེགས་ཤོམ་འབྱུང་ནི་ཅིག་མེད། ཏེ་ད་ལྟོ་ང་བཅས་ར་མིག་གིས་མཐོང་ས་ལུ་དེ་ལས་ཤ་ཁྲག་ལུ་རྩ་ལས་ལོངས་མ་སྤྱོད་མི་ཏེ་ག་ནི་འབད་མི་དགོ་པས། ཨ་ནི་རྒྱ་གར་གྱི་ཚོང་ཁང་ནང་གི་ཚོང་ཁང་ཕྱུགཔོ་ཏེ་རྒྱ་གར་ཏེ་རྐང་ཡང་ཟེར་སླབ་མས། ཏེ་ཁོང་ཆ་ཁྱབ་དང་ཨ་ནི་བྱ་གསོ་མི་ཚུ་འདི་ཏི་རུ་ག་མང་སྦེ་འོང་ས་ཅིག་བལྟ་ད། བལྟཝ་ད་ར་ཤེས་པས། ཏེ་ཁོང་དང་འདྲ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 ་མ་ཚད་ཕྱེད་ཀ་གིས་ཕྱེད་ཀ་བདའ་ཟུན་མི་ཡང་འདུག་ག། ཏེ་ཡོད་པ་ཅིན་ ཏེ་ཡར་རྒྱས་ཟེར་སླབ་ནི་ཨིན་པས། ཏེ་འདི་མེན་པ་ཅིན་ཡར་རྒྱས་ག་ཏེ་ལས་འོང་ནི། ཏེ་ཨ་ནི་འབདཝ་ད་སེམས་ཅན་སྲོག་གཅོད་མི་འདི་ལུ་དེ་ལས་ཉེས་པ་གཞན་གཞན་དང་མ་འདྲཝ་ཡོད། ད་དཔེར་ན་ང་བཅས་ཀྱི་ཐིམ་ཕུག་ལུང་པ་ལུ་ཨང་རྒས་གནམ་མེད་ས་མེད་སྙིང་རྗེ་ཆེ་དྲགས། སེམས་ཅན་ལུ་གླང་ཨིན་མས་ཨོ་རོག་ཅིག་ཨིན་མས། ཨ་ནི་ཚུ་རང་གི་ཨ་ལུ་བཟུམ་སྦེ། འདི་ཚུ་ལུ་སྡུག་བསྔལ་ཅིག་ན་ཚ་ཅིག་ཕོག་པ་ཅིན་དེ་ལས་ངུ་འདི་མ་དྲག་ཚུན་ཚོད་དེ་ལས་ཏེ་སྡུག་བསྔལ་འབད། ཏེ་འདི་ཚུ་ལུ་བྱིན་ནི་གི་ཏེ་ལྟོ་འདི་ཚུ་གནམ་མེད་ས་མེད་ང་བཅས་ད་ལྟོ་ཆོ་ག་པ་ལུ་དྲང་ནི་གི་ལས་རིམ་སྒྲིག་དོ་བཟུམ་སྦེ་དེ་ལས་ཏེ་དྲག་ཐོགས་མེད་སྦེ་སྒྲིག། མོ་ར་ཕར་དང་ཚུར་ཞག་གཉིས་གསུམ་ཅིག་གི་དོན་ལས་ཏེ་གཞན་ཁར་འགྱོཝ་ཐོན་པ་ཅིན་ཨ་ནི་ཕར་ལས་ཚུར་ལོག་མ་ལྷོད་ཚུན་ཚོད་ནང་གི་ཏེ་མ་དུད་འགྲོ་ལུ་བྱིན་ནི་གི་ལྟོ་འདི་ཚུ་བཏོན་རྩིས་རྐྱབ། ཏེ་ད་ལྟོ་གཟུགས་སྤར་མ་ཚུགས་ཏེ་གི་འབད་ས་ཅིག་རུང་ཏེ་ཡར་འགོ་འདྲེན་ནང་ལས་མར་བལྟཝ་ད་ཏེ་ད་ལྟོ་ང་བཅས་སྐྱེད་ཀ་རྒྱ་ཙམ་དྲང་ནི་གི་བཟུམ་སྦེ་ཏེ་ཟངས་གཞོང་ནང་ལྟེམ་ལྟེམ་འདི་བཀྲམ་མ་བཞག་པ་ཅིན་ཏེ་རྩ་ལས་ཨ་ལུ་ཚུ་ཏེ་ཚོགས་བདའ་བཏང་སྡོད་མི་སྟེར་ཟེར་མས། ཨ་ནི་ཨང་རྒས་སྙིང་རྗེ་ཅན་འདི་ལུ་ང་བཅས་སེམས་ཅན་རོ་ཁྱི་གདུག་དྲགས། རོ་ཁྱི་གདུག་དྲགས་ཚུ་གིས་ལྷག་པར་དུ་མི་དོད་རིལ་རི་ཡོད་པ་ཅིན་ཨ་ཙི་དྲག། མི་ཨ་ཙི་རྒན་རྒན་ཁ་དོག་གཞན་སུ་གོ་ལ་ར་དུ་འབད་བ་ཅིན་ཧེང་སྐལ་ར་སྡང་པས། ཏེ་ཨ་ནི་རོ་ཁྱི་གདུག་དྲགས་ཚུ་ཕར་ལས་ཐབ་ཤོར་འོང་པའི་སྒང་ལས་དེ་ལས་མི་ང་བའི་ང་དྲག་འདི་ག་ར་ཤོར། ལ་ལུ་ཅིག་ཏེ་ཐ་གི་མགུ་ཐུག་མ་ཐུག་ཅིག། ཨ་ནི་ཨང་རྒས་འདི་གི་གདོང་ཁ་ལུ་རོ་ཁྱི་གདུག་དྲགས་ག་དེ་ཅིག་འོང་ས་ཅིག་རུང་རྩ་ལས་སོང་མི་བཏུབ་ཟེར་མས། ཏེ་ཨང་རྒས་མོ་ར་ཡང་རྩ་ལས་མི་འདྲོག། ང་ལུ་རྩ་ལས་མི་གནོད་ཟེར། ཏེ་མོ་ར་འཇམ་ཐིང་ཐིང་མི་སྡོདཔ་ད་རོ་ཁྱི་འདི་གིས་སྦོ་ལོགས་ཁར་ལྷོདཔ་ཅིག་མགུ་ཏོ་འདི་མར་སར་ཕབ། དྲིམ་ཚར་གཅིག་ཁུམ། སྐོར་ར་ཚར་གཅིག་རྐྱབ། མཇུག་མ་སྦེ་སྦེ་འགྱོ་སྦེ། ཨ་ནི་བཟུམ་སྦེ་ལྕགས་ཤིག་དང་ཨ་ནི་འབུཔ་ཆ་ཁྱབ་གིས་རྩ་ལས་སོང་མི་བཏུབ་ཟེར་མས། ཏེ་ག་ཅི་སྦེ་ཨིན་ན་ཟེརཝ་ད་ད་ཨ་ནི་སྙིང་རྗེ་འདི་གིས་མ་པ། ཨ་ནི་སྙིང་རྗེ་ཡོད་མི་འདི་ལུ་སེམས་ཅན་འབུ་སྲིན་ཡན་ཆད་ཀྱི་སེམས་ལུ་ཚོར་བ་བདེ་བ་ཅིག་འོང་སྟེ། ཨ་ནི་བཟུམ་ཧེ་མ་ལོ་500་དེ་ཅིག་གི་གོང་ལུ་རྒྱལ་བ་ཡང་དགོན་པ་གི་རྣམ་ཐར་ནང་ཨ་ནི་རྒྱལ་བ་ཡང་དགོན་པ་གི་མ་ཡུམ་རྣལ་འབྱོར་མ་ཅིག་འདུག། ཨ་ནི་ལུ་ཏེ་རོ་ཁྱི་རྒོད་དྲགས་ཚུ་འོངམ་ད་འདི་ཚུ་གིས་གནོད་རྩ་ལས་མི་བཀལ་ཟེར་རྣམ་ཐར་ནང་ལུ་ཐོན་ཏེ་འདུག། ཏེ་ཧེ་མ་བཀའ་གདམས་ཀྱི་དགེ་བཤེས་པུ་ཏོ་བ་ཟེར་མི་ཅིག་བཞུགས་འདུག། དེ་ལས་དྭགས་པོ་རི་ཁྲོད་ལུ་བཞུགས་མི་ཁ་རག་སྒོམ་ཆུང་ཟེར་མི་ཅིག་བཞུགས་འདུག། ཨ་ནི་ཁ་རག་སྒོམ་ཆུང་འདི་འབད་ས་དགེ་བཤེས་པུ་ཏོ་བ་འདི་ཚར་གཅིག་བྱོནམ་ད་ནགས་ཚལ་ནང་གི་རི་དྭགས་ད་ཀ་ཤ་བཟུམ་ཨིན་མས། རི་དྭགས་ཚུ་ལེ་ཤ་འོང་། རི་དྭགས་ཚུ་བྱོག་སྟེ་ཡང་མི་འགྱོ། ཏེ་ཁ་རག་སྒོམ་ཆུང་གིས་ཨ་ནི་རི་དྭགས་ཀྱི་ཨོམ་བཞོ་མི་ཟེར་མས། ཁ་རག་སྒོམ་ཆུང་ལུ་དེ་ལས་ཨོམ་བཞོ་སྟེ་སྦེ་སྦེ། དེ་ལས་དགེ་བཤེས་པུ་ཏོ་བ་སྦོ་ལོགས་ཁར་བྱོནམ་ད་རི་དྭགས་ཚུ་བྱོག་འགྱོ། ཏེ་དགེ་བཤེས་པུ་ཏོ་བ་གིས་ཁ་རག་སྒོམ་ཆུང་ལུ་ཏེ་ཁྱོད་ལུ་ཨོམ་ཡང་བཞོ་སྟེ་ཏེ་ང་མཐོངམ་ད་བྱོག་འགྱོཝ་མས་ག་ཅི་ཨིན་ན་ཟེར་གསུངམ་ད་ཁ་རག་སྒོམ་ཆུང་གིས་ཁྱོད་ལུ་མངོན་ཤེས་འདུག། ཁྱོད་མངོན་ཤེས་ཀྱིས་སྦེ་ཚར་གཅིག་གཟིགས་ད། ང་ཚེ་རབས་500་གི་གོང་ལས་ཤ་ཟ་ནི་སྤང་ཚར་ཚརཝ་ཨིན་ཟེར་ཁ་རག་སྒོམ་ཆུང་གིས་ཨ་ནི་གསུངས་འདུག། ཏེ་ཨ་ནི་ཁོ་ལུ་ཡང་དེ་ལས་ཏེ་ཐུགས་རྒྱུད་ལུ་བྱང་ཆུབ་ཀྱི་སེམས་ཡོད་པའི་ཁར་ལུ་ཤ་ཁྲག་དང་མ་འདྲེས་ནི་འདི་གིས་ཏེ་སེམས་ཅན་ཚུ་གི་སེམས་བག་ཕེབས་ཏེ་ཏེ་མ་འདྲོག་མི་འདི་ཨ་ནི་ཨིན་པས། ཨ་ནི་ལང་ཀར་གཤེགས་པའི་མདོ་སྡེ་ཚུ་ནང་ལུ་དེ་ལས་སེམས་ཅན་འབུ་སྲིན་ཕྲ་མོ་ཆ་ཁྱབ་ཡང་ང་བཅས་ཤ་ཟ་མི་གི་དྲི་འདི་ཚོརཝ་ད་ད་འབདན་ང་བཅས་ཟ་འོང་ང་བཅས་བསད་འོང་མནོ་གནམ་མེད་ས་མེད་སེམས་ལུ་དངངས་སྐྲག་ཡོད་ཡོད་ཟེར་ཏེ་ཨ་ནི་སྦེ་ཐོན་མས། ད་འདི་གུ་ལུ་ད་རུང་ཡང་དོགས་སེལ་ཅིག་སླབ་ནི་ཡོད། ད་ཁྱེད་ཨ་ནི་ག་ར་འཁྲུགས་ཏེ་གི་འགྱོ་འོང་། ད་ཨ་ཙི་ཅིག་ཁྱེད་སེམས་དྲན་པ། དང་པ་མི་ལུས་རིན་པོ་ཆེ་ཁག་ཆེ་དྲགས་ཨིན། ཨིནམ་ད་ལུ་ཨ་ནི་སྲོག་གཅོད་མི་ཆ་ཁྱབ་འདི་མི་ལུས་ཀྱི་གོ་མི་ཆོད། ཐ་ཆད་ཐ་ཆད་མི་ལུས་ཐོབ་པ་ཡང་མ་ཐོབ་དྲགས་ཟེར། ད་དགེ་བ་སྒྲུབ་པའི་ཟེར་སེམས་ཅན་བསད། ཡར་རྒྱས་བཏང་བའི་ཟེར་སེམས་ཅན་བསད། འདོད་པ་ཅན་ཏེ་བདེ་བ་ནམ་ཡང་མི་ཐོབ། དེ་ལས་ཆ་མཉམ་ཚོམ་བུ་གཅིག་ཏུ་ཡར་ཞིང་ཁམས་ལུ་སངས་རྒྱསཔ་ད་ཡར་ལས་མར་རྡོ་འབུད་དོ་བཟུམ་སྦེ་འབུད་འོང་ཟེར། གཅིག་ཨ་ནི། དེ་ལས་གཅིག་ལས་སེམས་ཅན་ལུ་གནོད་མ་བཀལ་མི་འདི་རོ་ཁྱི་དང་འབུཔ་གྱོགམོ་ཡན་ཆད་ཀྱིས་དེ་ལས་སོ་མི་བཏབ། སེམས་དགའ་ཏོག་ཏོ་སྐྱིད་ཏོང་ཏོ་འོང་པས། ཨ་ནི་ཧེ་མ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་མཁས་པ་བཻ་རོ་ཙ་ན་མཐའ་ལུ་བཤུད། མར་སྦལ་པའི་དོང་ནང་ཞག་བདུན་བཀོ། ཤིག་དོང་ནང་བཀོ། སྦུལ་གྱི་དོང་ནང་བཀོ། ཏེ་ཞག་བདུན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 ་བཞུགསཔ་ད་མར་ལས་ས་ལས་སོ་མ་བཏབ་གནོད་མ་བཀལ་མི་ད་ཨ་ནི་མེན་ཏོ། བྱང་ཆུབ་ཀྱི་སེམས་སྒོམ་བཞུགས་ནི་འདི་དེ་ཨིན་པས། ད་དེང་སང་ཅིག་ག་ཅི་སླབ་སྨོ་ཟེར་བ་ཅིན་ད་ཆོསཔ་ཚུ་གི་ཁ་ལུ་ཉན་ས་མིན་འདུག། སྲོག་མ་བཅད་ར་ཟེར་འོང་པས། ཏེ་དེ་འབདན་ཏེ་ལྟོ་ཡང་ཟ་མི་བཏུབ་པས། ཏེ་སྲོག་མ་བཅད་པའི་ལཱ་ག་ཏེ་ཡོད། ལྟོ་ཅིག་ཟ་བ་ཅིན་ལྕང་ལ་རྐྱབ་ད་འབུཔ་ག་དེ་ཅིག་བསད་དགོ་པས། དེ་ལས་ཧོན་ཚོད་ཆབ་ཅིག་ཟ་བ་ཅིན་ཏེ་འདི་ནང་ལས་འབུཔ་བསད་དགོ་པས། ཏེ་འདི་ཚུ་སྲོག་གཅོད་མེན་པས་ན་ཟེར། ད་ཨ་ནི་སེམས་ཀྱི་མནོ་སླབ་སྟེ་མི་འདུག་པ། ཏེ་འདི་ལེགས་ཤོམ་སྦེ་ཤེས་དགོ། ང་བཅས་ཀྱི་སྡིག་པ་འདི་ལུ་གཞི་བསམ་པ་སྦྱོར་བ་མཐར་ཐུག་བཞི་ཚང་དགོ། དཔེར་ན་གཞི་སེམས་ཅན་གླང་ཨིན་པ་ཤེས། བསམ་པ་འདི་འདི་བསད་དགོ་མནོ་བའི་གི་སེམས་ཅིག་སྐྱེ། སྦྱོར་བ་འདི་གླང་འདི་བསད་ནི་གི་དོན་ལས་ཐབས་དང་འདི་ལུ་གྱིས་རྐྱབ། མཐར་ཐུག་འདི་ཁོ་ཤི། ཨ་ནི་བཞི་ཚངམ་ད་ད་དཔྱེ་བཞག་པ་ཅིན་ད་རེ་རེ་ལུ་སྡིག་པ་སྐད་ཅིག་གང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 ་ཡོད་པའི་ཆ་བཞག། གཞི་བསམ་པ་སྦྱོར་བ་མཐར་ཐུག་བཞི་ཚངམ་ད་སྡིག་པ་ངོ་མ་འདི་སྐད་ཅིག་བཞི་ཚང་པ་ཅིན་ཏེ་སྡིག་པ་འདི་ཁ་ཕར་ལུས་པ་ཅིན་ཚངམ་མས། ད་ང་བཅས་ཨ་རིང་བཟུམ་ཅིག་ལྕང་ལ་རྐྱབ་ལྟོ་ཡི་མནོ་བསམ་བཏང་པ་ཅིན་མི་ཚང་པ་ཏེ། གཞི་ཡང་མི་ཚང་། དེ་རུང་ཕར་ལྕང་ལ་རྐྱབ་གེ་མནོཝ་མ་གཏོགས་སེམས་ཅན་བསད་དགོ་མནོ་གི་སེམས་ཅན་མི་མི་མཐོང་པ་ཏེ། རུང་ཕར་ཞིང་ས་སྟོང་སྦེ་མཐོང་ནི་ཨིན་པས། ཏེ་བསམ་པ་འདི་ཡང་ད་ང་གིས་འདི་ནང་ལུ་ལྕང་ལ་རྐྱབ་མར་ལས་ཐོག་བཀལ་ལོ་ཐོག་ཅིག་སྤུས་ཚད་སྦེ་ཏེ་ལྟོ་ཅིག་སྤུས་ཚད་སྦེ་ཆུམ་ཐོན་ཡོདཔ་སྦེ་བཟོ་ནི་མནོཝ་མ་གཏོགས་བསད་ནི་བཟོ་གི་མནོ་བསམ་འདི་མེད། ཏེ་སྦྱོར་བ་འདི་ཡང་ཏེ་རོགས་ཞིང་ལུ་ཆུ་འབག་ལཱ་འབད་འགྱོཝ་མས། ཏེ་མཐར་ཐུག་གི་གྲུབ་འབྲས་འདི་མར་ལས་ཐོབ་ཚུགས་མས། ཨ་ནི་འབདཝ་ད་ཏེ་གཞི་བསམ་སྦྱོར་བ་མཐར་ཐུག་ཏེ་ཅིག་ཡང་མ་ཚང་། མ་ཚངམ་ད་ལུ་འདི་ཞོར་ཁ་ལུ་འབུཔ་འདི་ལེ་ཤ་བསད་འགྱོ་ཡི། ཨ་ནི་འདི་ཞོར་ཁ་ལུ་བསདཔ་ད་ལུ་སྡིག་པ་ཆ་ཚང་ཐོབ་མི་འདི་མེན། སྡིག་པའི་གོས་པ་ཟེར་སླབ་པས། ང་བཅས་རྫམ་གུ་ལགཔ་བཤུབ་ད་ལགཔ་གུ་རྫ་ནག་རེ་དོ་བཟུམ་ཅིག། ཏེ་ང་བཅས་ར་ས་ཁར་ཐལཝ་བཞག་ལགཔ་འབདཝ་ད་ལགཔ་གུ་ཐལཝ་རེ་དོ་བཟུམ་ཅིག། ང་བཅས་ར་ཤེལ་གུ་ལུ་ཐལཝ་ཆགས་དོ་བཟུམ་ཅིག། ཏེ་ཨ་ནི་ཚུ་ཕར་ཕྱགས་པ་ཅིན་དེ་ལས་དག་འདུག། ཏེ་ཨ་ནི་ང་བཅས་ར་གི་རྒྱུད་ལུ་རང་བཞིན་གྱི་སྡིག་པ་ཡོད། སྡིག་པ་འདི་བཤགས་དགོ་ཟེར། ཏེ་མ་ཎི་བགྱང་ས་ལས་བགྱང་། བཛྲ་གུ་རུ་བགྱང་ས་ལས་བགྱང་། ཡིག་བརྒྱ་བགྱང་ས་ལས་བགྱང་། ཕྱག་འཚལ་སྐོར་ར་རྐྱབ། དེ་ལས་ཏེ་ཡར་དཀོན་མཆོག་ལུ་ཏེ་མཆོད་པ་ཕུལ། ཏེ་ཚོགས་བསགས་སྒྲིབ་སྦྱོང་འབད་དགོ་མི་འདི་སྡིག་པ་ཨ་ནི་ཚུ་བཤགས་ནི་གི་དོན་ལས་ཨིན་པས། ཏེ་མ་པ་ལས་ར་ཕར་སེམས་ཅན་དངོས་སུ་བསད་མི་གི་སྡིག་པ་བཟུམ་ཐོབ་སྡོད་པ་ཅིན་ཏེ་འཇིག་རྟེན་ཁམས་ནང་ལུ་ག་དེ་སྦེ་སྡོད་ནི། སེམས་ཅན་གྱི་ལས་ག་དེ་སྦེ་རང་རང་སོ་སོ་གི་ལས་ཀྱི་གོ་སྐབས་ལུ་ག་དེ་སྦེ་སྤྱོད་ནི། ཏེ་འདི་མི་འདྲ་ཟེར་སླབ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000་སྦེ་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16་གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6་གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགས་མ་ཕྱགས་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3་གྱི་ནང་འཁོད་jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་ཚུད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21ཧུར་རྒྱུག་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོག་མའི་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་Kingdom of Bhutan International Film Festival ཟེར་མི་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་ཚུད་ནུག། ཏེ་དུས་སྟོན་འདི་ནང་གློག་བརྙན་24བཙུགས་ཏེ་ཡོད་མི་ཚུ་གི་བར་ན་དོ་འགྲན་འབད་ནི་ཨིནམ་མ་ཚད་རྒྱལ་སྤྱིའི་གློག་བརྙན་ལས་སྡེ་ནང་ལུ་ལཱ་འབད་མི་སྐུ་མགྲོན་ཚུ་ཡང་འོང་ནི་ཨིན་མས། འབྲུག་ལུ་དུས་སྟོན་འགོ་འདྲེན་འཐབ་ནི་སྦེ་ཡོད་མི་འདི་འབྲུག་གི་གློག་བརྙན་ལས་སྡེ་ནང་ཁག་ཆེ་བའི་ལས་རིམ་ཅིག་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གི་གཙོ་འཛིན་དང་འཁྲིལཝ་ད་གློག་བརྙན་དག་པ་ཅིག་མ་གཏོགས་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་ངོས་འཛིན་བཟོ་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོད་ཟེར་ཨིན་མས། དེ་གིས་སྦེ་འབྲུག་ལུ་རྒྱལ་སྤྱིའི་གློག་བརྙན་དུས་སྟོན་འགོ་འདྲེན་འཐབ་ནི་གི་རེ་བ་འདི་སྤྱི་ལོ་2014ལས་ར་བསྐྱེད་ཡོདཔ་མ་ཚད་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་དགོཔ་ཁག་ཆེ་བས་ཟེར་བཤད་ཅི། ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་ས་གི་ས་གོ་འདི་ཨ་ཙི་ཙི་ཕྱི་རྒྱལ་ཁབ་ལུ་ཕར་འགྱོ་བའི་སྒང་ལས་ལེ་ཤ་འོང་ནི་མས། འོང་འབབ་ཡང་ལེ་ཤ་ཐོབ་ནི་མས། ཨ་ནི་འབདཝ་ད་ར་ང་བཅས་གློག་བརྙན་ལུ་བརྟེན་ཏེ་གིས་སྦེ་མི་ཚེ་གཅིག་སྡོད་ཚུགས་ནི་མས། ད་ཨ་ནི་འབད་ནི་འདི་གིས་ད་དུས་ཚོད་འདི་ང་བཅས་ཀྱི་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་ཏེ་ང་བཅས་ར་གི་གློག་བརྙན་ནང་ལུ་བཅའ་མར་གཏོགས་མི་གློག་བརྙན་བཟོ་མི་འཁྲབ་རྩེདཔ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་དུས་སྟོན་འདི་གིས་སྦེ་གནམ་མེད་ས་མེད་སྤོབས་དང་ཡོན་ཏན་ཏེ་དེ་དང་འདྲཝ་སྦེ་སྦེ་ཏེ་ཐོན་ཤུགས་འདི་ཚུ་ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི་ཨིན། First came to Bhutan as a tourist, and as a tourist, I think ང་ར་འབྲུག་ལུ་འགོ་དང་པ་ར་ལྟ་བཤལཔ་སྦེ་འོང་ཡི། ཏེ་རྒྱལ་སྤྱི་གི་ལྟ་བཤལཔ་ཚུ་གིས་གཞན་དང་མ་འདྲ་བའི་འབྲུག་པའི་ཁྱད་ཆོས་ཚུ་གི་སྐོར་ལས་ཧ་གོ་དགོཔ་འདུག་ཟེར་མནོཝ་མས། འབྲུག་ལུ་འོང་སྟེ་ལོག་ང་བཅས་རའི་རྒྱལ་ཁབ་ནང་ལྷོད་པའི་སྐབས་མི་ཚུ་གིས་ལྟ་བཤལ་གྱི་ལས་རིམ་འདི་ག་དེ་སྦེ་སོང་ཡི་ཟེར་དྲི་ནི་འདུག། དེ་སྒང་ཁོང་ཆ་ཁྱབ་ལུ་ག་དེ་སྦེ་བཤད་བྱིན་ནི་ཨིན་ན་ཡང་མི་ཤེས་པས། འབྲུག་ལུ་ཁྱད་ཆོས་མ་འདྲཝ་སྦེ་ར་ཡོདཔ་ལས་ང་ར་ལོག་ཅི་ར་འབྲུག་ལུ་འོང་མི་འདི་དེ་ལས་བརྟེན་ཏེ་ཨིན། ཏེ་གློག་བརྙན་དུས་སྟོན་ལས་བརྟེན་ཁོང་ཆ་ཁྱབ་ལུ་འབྲུག་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་གོ་བརྡ་སྤེལ་ཚུགས་པའི་གི་རེ་བ་ཡོད། Come and they watch these films, they'll really understand that magic. དུས་སྟོན་དེ་ནང་རི་དྭགས་ཀྱི་པར་བཏབ་ནི་ནང་གསོལ་རས་ཐོབ་མི་རོའི་ག་ལིཊསི་དང་རྒྱ་གར་གྱི་གློག་བརྙན་ཚུ་ནང་རྒྱབ་རྟེན་དང་སྙན་ཆ་ཚུ་བཟོ་མི་ཤཱན་ཏ་ནུ་མོའི་ཏྲ་ཚུ་འོང་ནི་ཨིན་མས། ཏེ་ཁོང་གིས་Three Idiots དང་PK དེ་ལས་Lage Raho Manu Bhai དང་Twelfth Fail ཟེར་མི་གློག་བརྙན་ཚུ་ནང་རྒྱབ་རྟེན་སྙན་ཆ་ཚུ་བཟོ་ཡོདཔ་ཨིན་མས། ད་རུང་དུས་སྟོན་དེ་ནང་བྲི་ཊིཤ་གི་གློག་བརྙན་དུས་སྟོན་ནང་གསོལ་རས་ཐོབ་མི་ཅཱརལསི་སི་ཊིལ་དང་ཁྲིས་ཊན་ཇོན་ཚུ་ཡང་འོང་ནི་ཨིན་མས། It's a cinema hall in the middle of the city in Thimphu. Anybody ང་བཅས་ཆ་ཁྱབ་ཀྱིས་ཡོངས་གྲགས་ཅན་གྱི་མི་ངོམ་ཚུ་འབྲུག་པའི་གློག་བརྙན་ནང་ལཱ་འབད་མི་ཚུ་ལུ་ངོ་སྤྲོད་འབད་ནི་གི་དོན་ལས་སང་ལང་སྟེ་ར་ཡོད། ཏེ་དུས་སྟོན་འདི་འགོ་འདྲེན་འཐབ་ནི་འདི་འཇམ་ཏོང་ཏོ་ཅིག་མེན། ཏེ་རྒྱལ་སྤྱི་གི་སྐུ་མགྲོན་ཚུ་བརྒྱུད་དེ་ཐོབ་མི་འོང་འབབ་ཚུ་འབྲུག་ལུ་ད་རུང་ར་ཡོངས་གྲགས་ཅན་གྱི་མི་ངོམ་ཚུ་འབོ་ནི་ནང་ཕན་ཐོགས་འོང་ཟེར་མནོཝ་མས། That revenue will be able to introduce more people to the magic of Bhutan. དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་འབྲུག་པའི་གློག་བརྙན་གསུམ་དང་རྒྱལ་སྤྱིའི་གློག་བརྙན་གསུམ་དེ་ལས་མངོན་གསལ་གློག་བརྙན་གཅིག་དང་དུས་སྟོན་འདི་ནང་ལས་རྒྱལ་ཁ་ཐོབ་མི་གློག་བརྙན་གཅིག་ཡང་སྟོན་ནི་གི་ལས་རིམ་འདུག། ཏེ་མངོན་གསལ་གློག་བརྙན་འདི་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིམ་སྤེལ་ཁང་ནང་སྟོན་ནི་ཨིནམ་ད་In Full Bloom དང་The Monk and the Gun དེ་ལས་Lift དང་བོད་སྒརཔ་བསོད་ནམས་འབྲུག་རྒྱལ་དེ་བཟུམ་སྦེ་ཨམ་དཔལ་འབྱོར་དང་Don't Sleep ཟེར་མི་གློག་བརྙན་ཚུ་འབད་བ་ཅིན་སྟོང་པ་སྦེ་གླུ་གར་གློག་བརྙན་ཁང་ནང་སྟོན་ནི་ཨིན་མས། འགྲན་བསྡུར་འདི་གི་དོན་ལས་འབྲུག་པའི་གློག་བརྙན་ཚུ་རྐྱངམ་གཅིག་གྲལ་ཁར་གཏོགས་ཆོག་ནི་ཨིནམ་ད་གློག་བརྙན་དྲག་ཤོས་ཐོན་མི་འདི་དུས་སྟོན་མཇུག་བསྡུ་བའི་རྟེན་འབྲེལ་ནང་པདྨ་བཀོད་ཟ་ཁང་ནང་སྦེ་སྟོན་ནི་ཨིན་མས། ཏེ་དུས་སྟོན་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་19ལས་23ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་དཀར་སྦི་ས་ལུ་དུས་རབས་17པའི་ནང་རྐྱབ་ཡོད་མི་འབྲུག་པའི་རང་ལུགས་ཀྱི་ཁྱིམ་ཅིག་ཏེ་ད་རེས་ལོག་སྟེ་ར་ཧེ་མ་ག་ཨིནམ་སྦེ་ཉམས་བཅོས་འབད་ནི་ཨིན་མས། དེ་ཡང་འབྲུག་པའི་ལམ་སྲོལ་ཚུ་ཉམས་སྲུང་འབད་ནིའི་དོན་ལུ་དང་ཏེ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་རང་ལུགས་ཀྱི་ཁྱིམ་ཚུ་འབྲུག་པའི་བཟོ་བཀོད་བཙུགས་ཏེ་ཉམས་བཅོས་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལྷམོ་དཔལ་འཛོམས་ཀྱི་ཁྱིམ་འདི་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་འབྲུག་པའི་དཔེ་སྟོན་གྱི་ཁྱིམ་རྙིངམ་གསུམ་ཡོད་པའི་གྲས་ལས་གཅིག་ཨིན་མས། དེ་ཡང་སྤྱི་ལོ་2013ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཇ་པཱན་ལུ་ལམ་སྲོལ་དང་འབྲེལ་བའི་ཞིབ་འཚོལ་འབད་མི་གཙུག་སྡེ་གཉིས་ཀྱིས་ཞིབ་འཚོལ་ཅིག་འབད་བའི་སྐབས་ཧཱ་དང་སྤུ་ན་ཁ་དེ་ལས་ཐིམ་ཕུག་ལུ་དང་ཕུ་གི་ཁྱིམ་གསུམ་ངོས་འཛིན་འབད་ནུག། ཏེ་དེ་སྒང་གི་ཁྱིམ་འདི་གི་གྱང་སྒྲིང་སྒྲི་སྦེ་མཐོང་སྟེ་འབད་རུང་ནང་ན་སྤྱི་ལོ་2009 དང་2013 གི་ས་ཡོམ་འདི་གིས་རྐྱེན་སྦོམ་སྦེ་ཕོག་སྟེ་ཡོདཔ་ཨིན་མས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སླབ་མིའི་ནང་ཁྱིམ་རྙིངམ་ཚུ་རྒྱལ་ཁབ་ཀྱི་སྲོལ་རྒྱུན་ཨིནམ་ལས་རྫོང་དང་ལྷ་ཁང་བཟུམ་སྦེ་ར་ཉམས་སྲུང་འབད་དགོཔ་འདི་ཁག་ཆེ་ཟེར་བཤད་ཅི། ཨི་ཁྱིམ་གྱི་ནང་ལས་སྦེ་ང་བཅས་ར་ལུ་འབྲུག་གི་ཏེ་ལམ་སྲོལ་གྱི་སྐོར་ལས་ང་བཅས་ཀྱིས་མང་ཤོས་ཅིག་ལྷབ་སྦྱང་འབད་ཚུགས་པས་ལགས། ཏེ་ང་བཅས་ར་གི་དང་ཕུ་གི་གནས་སྟངས་ཏེ་ཁྱིམ་རྐྱབ་ཐངས་ཀྱི་རིམ་པ་དེ་ལས་ཏེ་བཟོ་སྐྲུན་གྱི་ཅ་ཆས་ག་དེ་སྦེ་ར་ལག་ལེན་འཐབ་ཅི་ག། བཟོ་འབདཝ་ད་ལུ་བཟོ་རྐྱབ་པའི་སྐབས་ལུ་བཟོ་གི་ནང་ལུ་ལག་ཆ་ག་ཅི་ར་ལག་ལེན་འཐབ་ཨ་ནི་འདི་ཚུ་སྐོར་ལས་ཁ་གསལ་ཏོག་ཏོ་སྦེ་ང་བཅས་ཀྱིས་ཤེས་ཚུགས་པས། ཏེ་དེ་གིས་མ་ཚད་ང་བཅས་ར་གི་ཁྱིམ་འདི་ག་དེ་སྦེ་ལག་ལེན་འཐབ་སྟེ་ཅི་ག། ད་རུང་ཁོ་གིས་སླབ་མིའི་ནང་ཁྱིམ་རྙིངམ་འདི་ནད་ཡམས་ལུ་བརྟེན་ཉམས་བཅོས་འབད་ནི་ཕྱིས་སོང་རུང་ལས་འགུལ་གྱི་སྡེ་ཚན་གྱིས་སྤྱི་ལོ་2021 ལུ་ཁྱིམ་འདི་རྐྱེན་ཧེང་སྐལ་ཕོག་མ་བཅུག་པར་བཞག་ནིའི་དོན་ལུ་ཁྱིམ་ཐོ་བཀབ་ཅི་ཟེར་ཨིན་མས། དེ་དང་གཅིག་ཁར་ཁྱིམ་འདི་གི་ཤིང་ཆས་ཚུ་ཡང་ལོ་དག་པ་ཅིག་གི་ཧེ་མ་ལས་བདག་འཛིན་འཐབ་བཞག་ནུག། དེ་འབདཝ་ལས་ད་རེས་ཇ་པཱན་དང་འབྲུག་ལས་ལས་འགུལ་གྱི་འགོ་དཔོན་10 དེ་ཅིག་གིས་ཁྱིམ་འདི་གི་ཤིང་ཆས་ཚུ་ལོག་སྟེ་ལག་ལེན་འཐབ་བཏུབ་ག་མི་བཏུབ་ག་བལྟ་དོ་ཡོདཔ་ཨིན་མས། We checked all the timber members collected from. ང་བཅས་ཀྱིས་ཁྱིམ་འདི་གི་ཤིང་ཆས་ཚུ་རེ་རེ་བཞིན་དུ་བསྡུ་སྟེ་དེ་ཚུ་ལག་ལེན་འཐབ་བཏུབ་ག་མི་བཏུབ་ཐག་བཅད་ཅི། ཏེ་ལག་ལེན་འཐབ་བཏུབ་མི་ཚུ་ལོག་སྟེ་ཤིང་གསརཔ་ཚུ་དང་མཐུད་དེ་ག་དེ་སྦེ་ལག་ལེན་འཐབ་ནི་ཨིན་ན་བལྟ་དོ། དེ་བཟུམ་སྦེ་ར་རྒྱལ་སྤྱིའི་བྱུང་རབས་ཀྱི་ཁྱིམ་ཉམས་སྲུང་གི་ལམ་ལུགས་དང་འཁྲིལ་ཏེ་ང་བཅས་ཀྱིས་ཡང་ཁྱིམ་འདི་གི་བཟོ་བཀོད་ཚུ་ཧེ་མ་ག་ཨིནམ་སྦེ་ར་བཞག་དགོ། Building, heritage building. ད་ཧེ་མ་འབད་བ་ཅིན་ང་བཅས་ཀྱི་ཤིང་དང་འདི་ཚུ་ཡང་ཏེ་དབྱེ་བ་ཕྱེ་མ་ཚུགས་པས་ལགས། ད་ལྟོ་ཁོང་གིས་གསུངམ་ད་འབདན་ད་གདུང་ཤིང་ཡོད་པ་ཅིན་གདུང་ཤིང་རེ་བཙུགས་དགོ། བ་ཤིང་ཡོད་པ་ཅིན་བ་ཤིང་རེ་བཙུགས་དགོ་ཟེར། ཏེ་སྟོང་པ་ཤིང་ཡོད་པ་ཅིན་སྟོང་པ་ཤིང་རེ་བཙུགས་དགོ་ཟེར་མས་པ་ལགས། ད་ཧེ་མ་སྟ་རི་གི་ཤོག་འདི་བྱི་ལི་རྐྱབ་སྟེ་བཟོ་དོ་མེན་པས་ལགས། ག་ར་སྟ་རི་གི་ཤོག་སྦེ་བཟོ་བཟོཝ་ཨིན་མས། དེ་ལས་གཟོང་རྐྱབ་སྟེ་དོང་པེག་སྟེ་མེན་པས་ལགས། སྟར་ཆུང་གིས་སྦེ་པེག་སྟེ་བཟོ་བཟོཝ་ཉམས་བཅོས་ཨ་ནི་མས་བཟོ་བཟོཝ་ཨིན་མས་པ་ལགས་ཧེ་མ་ལགས། དོ་རུང་མེད་རུང་ཨ་ནི་སྦེ་ར་བཟོ་དགོ་ཟེར། ཏེ་ཁྱིམ་ཉམས་གསོ་གི་ལཱ་འདི་ཡང་འཆར་གཞི་ཚུ་བཏོན་ཏེ་བཟོ་ཞིནམ་ལས་ཕྱི་ཁ་ལས་མ་དངུལ་གྱི་གྲོགས་རམ་ཚུ་ཐོབ་པའི་ཤུལ་ལུ་འགོ་བཙུགས་ནི་ཨིནམ་ད་ལས་འགུལ་འདི་ཡང་ལོ་གཅིག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་དྲམ་ཕུ་ཁྲོམ་ཁར་ཁྱིམ་ནང་ན་སྦེ་རྩིས་རིག་སྣ་ཚོགས་རྩིས་ས་གི་ཁྱིམ་འདི་ཟླཝ་བདུན་དེ་ཅིག་ལཱ་འབད་མ་ཚུགས་པར་ལུས་པའི་ཤུལ་ལུ་ཏེ་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་ལཱ་འབད་ནི་འགོ་བཙུགས་ནུག། ཏེ་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་རྩི་རང་རྫོང་ཁག་གི་རིན་བསྡུར་ཚོགས་ཆུང་གིས་ཧེ་མའི་ཁག་འབགཔ་འདི་གིས་ལཱ་དུས་ཚོད་ཁར་འབད་མ་ཚུགས་ནི་འདི་གིས་ཆ་མེད་བཏང་བའི་ཤུལ་ལུ་མཚམས་འཇོག་འབད་ཡོདཔ་ཨིན་མས། ཏེ་ད་རེས་ཁག་འབགཔ་གསརཔ་འདི་གིས་ལཱ་ལྷག་ལུས་ཚུ་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། ཐོག་གཅིག་འབད་མི་རྩེད་རིགས་སྣ་ཚོགས་རྩེད་སའི་ཁྱིམ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་དེའི་སྒང་ལཱ་ཚུ་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་ནི་སྦེ་ཡོདཔ་ཨིན་མས། ཨིན་རུང་ནད་ཡམས་ལུ་བརྟེན་ལཱ་འབད་ནི་ལུ་བར་ཆད་བྱུང་མི་ལུ་བརྟེན་ལཱ་འབད་ནི་གི་དུས་ཡུན་ཕར་འཕུལ་རྐྱབ་སྟེ་ཡོད་རུང་ཁག་འབགཔ་གིས་དུས་ཚོད་དེ་ནང་ཡང་མཇུག་བསྡུ་མ་ཚུགས་པས། དེ་ཡང་ན་ཧིང་སྤྱི་ཟླ་དང་པའི་ནང་ལཱ་བརྒྱ་ཆ་70དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ཁག་འབགཔ་འདི་ཆ་མེད་བཏང་ཞིནམ་ལས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་རྩོད་གཞི་འདི་འབྲུག་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་བསྐྱལ་ནུག། ཏེ་ལྟེ་བ་དེ་ནང་རྩོད་གཞི་འདི་རྫོང་ཁག་བདག་སྐྱོང་གིས་རྒྱལ་ཁ་ཐོབ་སྟེ་ཡོདཔ་ལས་བཟོ་སྐྲུན་གྱི་ལཱ་འདི་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཡོདཔ་ཨིན་མས། ད་ལས་ཕར་ཁག་འབགཔ་གསརཔ་དེ་གིས་ཁྱིམ་ཐོག་རྐྱབ་ནི་དང་ནང་ན་གི་ལཱ་གཞན་ཚུ་འབད་དགོཔ་ཡོདཔ་ཨིན་མས། ཏེ་རྩེད་རིགས་ཀྱི་ཁྱིམ་འདི་མཇུག་བསྡུ་བའི་སྒང་ལས་དེ་ནང་ལུ་རྩེད་རིགས་ལུ་སྤྲོ་བ་དང་དང་འདོད་ཡོད་མི་ཚུ་གིས་བཱསི་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་རྩེད་ཚུགས་ནི་མས་ཟེར་བཤད་ཅི། ནཱ་གི་ཊའུན་གྱི་ཨེ་རི་ཡ་གི་ཨ་ལུ་ཚུ་ལས་འགོ་སྦེ་ཧ་ལམ་ཡར་སོ་ཡི་པ་ལགས། ཏེ་ནཱ་རྐྱབ་ཚར་བ་ཅིན་འདི་ང་བཅས་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཏེ་ཨ་ནི་ང་བཅས་རྐྱབ་མ་ཚར་བའི་ནང་དུ་འདི་ང་བཅས་ག་ར་ཕར་ཡར་ཅིག་ཕར་རྫོང་སྐོར་གྱི་ནང་འགྱོ། ཨ་ནཱ་རྩེད་ཆབ་ཀྱི་ཨ་ཙི་ཆབ་ཀྱི་སྟབས་མ་བདེ་ཁག་ཁ་བཟོ། ཨ་ནི་མི་འདི་གིས་ཨ་ནི་རྐྱབ་ཚར་བ་ཅིན་འདི་ཨ་ཙི་ལེགས་ཤོམ་འགྱོ་ནི། སི་ཊོབ་འབད་བཞག། དེ་ལས་ང་བཅས་ད་རུང་ལོག་འགོ་བཙུགས་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ཡི་ཟེར་ཞུ་ནི། ཝིཀ་ཨེནཌསི་ནང་ལུ་ང་བཅས་ཕར་རྩེད་ནི་གོ་སྐབས་རེ་ཐོབ་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན། ཏེ་རྫོང་ཁ་བཟོ་རིག་འགོ་དཔོན་གྱིས་སླབ་མིའི་ནང་ད་ལྟོའི་ལཱ་གི་གནས་སྟངས་ལུ་བལྟ་བ་ཅིན་ལཱ་ལྷག་ལུས་ཚུ་དུས་ཚོད་ཁར་མཇུག་བསྡུ་ཚུགས་ནི་མས་ཟེར་ཨིན་མས། ལས་འགུལ་འདི་གི་དོན་ལུ་ད་ལྟོ་ཚུན་ཚོད་མ་དངུལ་ས་ཡ་16ལྷགཔ་ཅིག་ཟད་འགྲོ་བཏང་ཡོདཔ་ད་ད་རུང་ལཱ་ལྷག་ལུས་ཀྱི་དོན་ལུ་མ་དངུལ་ས་ཡ་28དེ་ཅིག་ཟད་འགྲོ་གནང་ནི་ཨིན་མས། ད་རུང་རྫོང་ཁ་བཟོ་རིག་འགོ་དཔོན་གྱིས་སླབ་མིའི་ནང་འགོ་ཐོག་བཟོ་བཀོད་ནང་མ་ཚུད་མི་སྣུམ་འཁོར་བཞག་སའི་ས་གོ་དང་གཞན་མི་མཐུན་རྐྱེན་ཁ་སྐོང་བཙུགས་དགོ་མི་ཚུ་ལས་འགུལ་ནང་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཤིང་འབྲས་སྐྱེ་བའི་གི་ལཱ་འདི་གཙོ་བོ་ར་ནུབ་ཕྱོགས་དང་དབུས་ཕྱོགས་ལུང་ཕྱོགས་ཚུ་ནང་ལུ་གཙོ་བོ་སྟོན་དོ་ཡོདཔ་ད་ཏེ་དེ་ཡང་གནམ་གཤིས་དང་ས་ཆའི་གནས་སྟངས་ཚུ་ཤིང་འབྲས་འདི་གི་དོན་ལུ་ལེགས་ཤོམ་ཡོདཔ་ཨིན་མས། ཏེ་ཨིན་རུང་པདྨ་དགའ་ཚལ་གྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཡང་སྐྱེ་བའི་གི་ལཱ་འབད་ནི་གི་དོན་ལུ་འོས་འབབ་སྦོམ་སྦེ་ར་ཡོདཔ་ལས་དེ་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་དཔལ་འབྱོར་གྱི་གོ་སྐབས་སྦོམ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཏེ་དེ་གིས་སྦེ་མི་མང་ཤོས་ཅིག་གིས་ར་སྐྱེ་བའི་གི་ལཱ་འདི་རྒྱ་སྐྱེད་འབད་ནི་གི་རེ་བ་བསྐྱེད་དོ་ཡོདཔ་མ་ཚད་ཁོང་གི་འོང་འབབ་གཙོ་བོ་འདི་ཡང་ཏེ་སྐྱེ་བའི་ལུ་བརྟེན་ཏེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། པདྨ་དགའ་ཚལ་གྱི་ས་ཁ་མཐོ་སའི་ས་གནས་ནང་སོ་ནམ་གྱི་ལཱ་འབད་མི་དག་པ་ཅིག་གིས་ལོ་བཞི་དེ་ཅིག་གི་ཧེ་མ་རྫོང་ཁ་སོ་ནམ་ལས་སྡེ་གིས་རྒྱབ་སྐྱོར་འབད་དེ་སྐྱེ་བའི་གི་རྨོ་བཏབ་འབད་ནི་འགོ་བཙུགས་ནུག། ཨིན་རུང་ད་རེས་འབད་བའི་སྒང་ལས་ཁོང་གིས་ཤིང་འབྲས་ཀྱི་ལཱ་འབད་མི་གྲུབ་འབྲས་ལུ་བལྟ་སྟེ་ངལ་རངས་ཏེ་ཡོདཔ་སྦེ་བཤད་ཅི། ཏེ་རང་གིས་ཡང་དཀའཝ་སྤྱད་སྦེ་དེ་སྦེ་ཨ་ནི་དཀའཝ་སྤྱད་ལེགས་ཤོམ་སྦེ་འབད་ཏེ་འབྲས་བུ་ཐོནམ་ད་ཏེ་སེམས་དགའཝ་མས་ལགས། རང་གིས་ལཱ་འབདཝ་ད་ཐོན་ཁུངས་ཐོན་ཏེ་གིས་ཏེ་ཕར་ཡང་ཤུགས་སྦེ་ཨ་ཙི་རང་གིས་ཡང་གནས་སྐབས་དང་ཨ་ནི་རིག་རྩལ་ཐོག་ཁ་ལས་སྦེ་མངམ་འབད་ཚུགས་ནི་གནས་སྐབས་སེམས་ཁར་མེད་ནི། འགོ་ཐོག་ལུ་ང་བཅས་ཀྱིས་ཤིང་འབྲས་འདི་ག་ཅི་བཟུམ་ཅིག་སྦེ་བལྟ་འོང་ག་མ་ཤེས། ཨིན་རུང་ད་རེས་ཤིང་འབྲས་འདི་རྡོག་མ་བཏགས་དོ་ཡོདཔ་ལས་སེམས་དགའ་ཡི། ང་བཅས་ཀྱིས་ཤིང་འབྲས་འདི་ཧེ་མ་ལས་མཐོང་ར་མ་མཐོངམ་ལས་ག་དེ་སྦེ་བཟའ་ན་དང་བྲོ་ག་དེ་སྦེ་ཡོད་ག་ར་མ་ཤེས། འགོ་དང་པ་དེ་གིས་མན་ཆ་ལ། འགོ་ཐོག་དང་པ་ཆེ་ལ་སྐབས་ནི། ང་བཅས་ཀྱིས་འགོ་དང་པ་ཤིང་འབྲས་འདི་གི་ལཱ་འབད་བའི་སྐབས་ག་དེ་སྦེ་འོང་ག་ཟེར་མནོ་བསམ་བཏང་སྟེ་ཡོད། ཨིན་རུང་ཧེ་མ་ལས་ལཱ་འབད་མི་དག་པ་ཅིག་གིས་འོང་འབབ་བཟོ་ནི་འགོ་བཙུགས་ཡོདཔ་ལས་ང་བཅས་ཀྱིས་ཤིང་འབྲས་འདི་གི་བྲོ་ཡང་བལྟ་ཚུགས་ཅི། ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། གནམ་མེད་ས་མེད་ཀ་ལེགས་པོ་ལགས་ཨ་ནི་ཞུ་ལེ་ལགས། མི་སེར་ཚུ་གིས་སྐྱེ་བའི་གི་ལཱ་འདི་རྒྱ་སྦོམ་སྦེ་འབད་ནི་གི་སྤྲོ་བ་དང་དང་འདོད་བསྐྱེད་མི་དང་བསྟུན་ཁོང་ལུ་སྦྱོང་བརྡར་དང་འཕྲུལ་རིག་གི་རྒྱབ་སྐྱོར་དེ་ལས་ལྕངམ་ལེགས་ཤོམ་སྦེ་ཐོབ་ཚུགས་པའི་རྒྱབ་སྐྱོར་འཚོལ་དོ་ཡོདཔ་ཨིན་མས། ཨིན་རུང་ཤུལ་ལས་ཤིང་འབྲས་དེ་གི་ཐོན་ཤུགས་ཡར་སེང་འགྱོ་བ་ཅིན་ཚོང་འབྲེལ་འཐབ་མ་ཚུགས་པའི་སྟབས་མ་བདེཝ་ཚུ་མི་འབྱུང་ག་མནོ་ཚ་གྱང་ལངས་ཡོདཔ་སྦེ་བཤད་ཅི། ར་གུ་ཕང་ས་ཕང་ཐུར་ཆེ་བ་ཅ་ལ། ང་ལུ་སྐྱེ་བའི་ཤིང་10ལས་བརྒལ་མེད་རུང་གཞན་མི་ཆ་རོགས་ཚུ་གིས་ཤིང་འབྲས་ཚུ་རྡོག་མ་བཏགས་ས་མཐོང་སྦེ་ཞུ། ངེ་གི་ཤིང་འབྲས་འདི་ཡང་ལོ་གཉིས་དེ་ཅིག་གི་ནང་ལུ་རྡོག་མ་བཏགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ད་ལས་ཕར་ཤིང་འབྲས་ཀྱི་ལཱ་འདི་རྒྱ་སྐྱེད་འབད་ནི་བློ་སྟོབས་ཐོབ་ཅི། ཤུགས་ཨ་རང་ཕི་ལས་ཀ་རེ་བ་བཅའ་ཞུ། ག་དེམ་ཅིག་སྦེ་ཤིང་འབྲས་ཀྱི་ཚོང་ལམ་ལེགས་ཤོམ་ཡོད་པ་ཅིན་ཤུལ་ལས་ཤིང་མང་སུ་ཅིག་སྦེ་བཙུགས་ནི་གི་ལཱ་འགོ་ཡོད། མ་འོངས་པ་ནང་འདི་ཨ་ཙི་ཅིག་མངམ་སྦེ་བཙུགས་ནི་མནོ་བསམ་ཡོད་ལགས། དེ་སྦེ་ད་ལགཔ་གནམ་མེད་ས་མེད་ཚུད་པ་ཏེ་དེ་གིས་སྦེ་ཨེགསི་ཊེནཌ་འབད་སྦེ་ཏེ་ཨ་ནི་སྦེ་འབད་ནི་མནོ་བསམ་ཡོད་ལགས། ཏེ་ད་རེས་སྐྱེ་བའི་གི་ཤིང་འབྲས་ཀེ་ཇི་གང་ལུ་དངུལ་ཀྲམ་200དེ་རེ་ཐོབ་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་ལུ་ཡང་ཤིང་འབྲས་དེ་གི་སྐོར་ལས་རྒྱབ་སྐྱོར་དང་སྦྱོང་བརྡར་ཚུ་ལེགས་ཤོམ་སྦེ་ཐོབ་ཚུགས་པ་ཅིན་མགྱོགས་པ་ར་ཤིང་འབྲས་དེ་ལུ་བརྟེན་འོང་འབབ་ཀྱི་ཐོན་ཁུངས་ཅིག་ལུ་འགྱུར་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་གཞལམ་སྒང་གི་རྫོང་ཁག་ཚོགས་འདུ་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་ལམ་ལུགས་འཇམ་ཏོང་ཏོ་སྦེ་བཟོ་ནིའི་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ད་རེས་ཡོད་མི་ལམ་ལུགས་འདི་ནང་སྐྱིན་འགྲུལ་ཞུ་བའི་སྐབས་བཟའ་ཚང་གི་འཐུས་མི་ག་ར་ལས་ཉོ་མིའི་ཡི་གུ་ལེན་དགོ་མི་དེ་ལཱ་ཁག་རྐྱབ་དོ་ཡོདཔ་མ་ཚད་ཏེ་དུས་ཚོད་ཡང་ལེ་ཤ་འགོརཝ་མས་ཟེར་མས། དེ་བཟུམ་སྦེ་རྫོང་ཁག་ཚུ་ནང་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ལས་སྐྱིན་འགྲུལ་ལེནམ་ད་ཡང་ཏེ་བཟའ་ཚང་ནང་མི་གི་འཐུས་མི་ཚུ་ཉོ་མིའི་ཡི་གུ་གུ་ས་ཡིག་རྐྱབ་པར་མི་ངོ་སྦེ་ཡན་ལག་ཡིག་ཚང་ནང་འོང་དགོཔ་ཨིན་མས། རྫོང་ཁག་ཚོགས་འདུ་ནང་མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། ཁོང་གིས་འབད་བ་ཅིན་གྲོང་གསེབ་སྐྱིན་འགྲུལ་གྱི་ལམ་ལུགས་གསརཔ་དེ་མགུ་རྙོག་དྲགས་སྦེ་ཡོདཔ་མ་ཚད་སྐྱིན་འགྲུལ་ཞུ་མི་ཚུ་ལུ་སྐྱིན་འགྲུལ་ཡང་ཐོབ་མ་ཚུགསཔ་སྦེ་བཟོཝ་མས་ཟེར་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གིས་བཟའ་ཚང་གི་འཐུས་མི་ཚུ་ས་ཡིག་རྐྱབ་པར་འོང་དགོ་པའི་ལམ་ལུགས་དེ་ན་ཧིང་ལས་འགོ་བཙུགས་ནུག། དངུལ་ཁང་དེ་གིས་གྲོང་གསེབ་སྐྱིན་འགྲུལ་ཚུ་ཡང་བཟའ་ཚང་གི་ས་ཆའི་བདག་དབང་དང་བསྟུན་ཏེ་བྱིནམ་ཨིན་མས། བཟའ་ཚང་ནང་མི་ད་བཏང་ནི་གི་དོན་ལུ་ཀི་ལོ་18ཡན་ཆད་འབད་མི་གི་ད་མི་ངོ་འདི་ཆ་ཆ་ཅིག་ནང་ཡོད་པའི་མི་ངོ་འདི་ད་འབྲུག་རྒྱལ་ཁབ་འབད་རུང་འདྲ་ཕྱི་རྒྱལ་ཁབ་འབད་རུང་འདྲ་ག་ཏེ་ར་ཡོད་དེ་འབད་རུང་མི་ངོམ་རེ་རེ་གིས་རེ་རེ་བཏང་དགོཔ་ད་ལུ་དེ་ཡང་ཨ་ཙི་ཅིག་སྟབས་མ་བདེཝ་ཡོད་ཟེར། དེ་ལས་གཅིག་འདི་ང་བཅས་ར་དེ་ནང་གཞལམ་སྒང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ལེན་དགོཔ་འདྲཝ་ཅིག་འབད་བ་ཅིན་ས་གནས་པ་ཁོམ་ཆ་ལས་ཀྱི་མི་ངོམ་འདི་ལག་ཐིལ་རྐྱབ་པ་ན་འབྲུག་དངུལ་ཁང་ཚུ་ནང་འོང་དགོ་པས་ཟེར། ད་ཨ་ནི་འདི་ཚུ་ཡང་ཏེ་ཨིན་ཅི་མིན་ཅི་འབྲུག་གི་ནང་དངུལ་ཁང་ནང་འོང་སྟེ་ར་ལག་ཐིལ་མི་ངོམ་སྦེ་ར་རྐྱབ་དགོཔ་ཨིན་ན་ཟེར། ཏེ་ཡང་ཅིན་མེན་ཏེ་ཕར་ང་བཅས་དངུལ་ཁང་ཡོད་མི་འདི་ཚུ་འདི་ང་བཅས་རྒེད་འོག་བདག་སྐྱོང་ནང་འོང་སྟེ་གི་སྦེ་ང་བཅས་རྒེད་འོག་བདག་སྐྱོང་གི་དོན་གཅོད་འབད་དེ་གི་སྦེ་ལག་ཐིལ་འདི་ཕར་ལས་རྐྱབ་ད་རུང་ཏེ་མི་བཏུབ་ག་ཟེར། ད་སྟབས་མ་བདེཝ་ཡོད་ཟེར་ཞུ་དགོ་མི་འདི་ཡང་དང་པ་མི་ཚུ་གི་ནང་ལས་ཕར་འོང་སྟེ་འབད་རུང་བི་ཌི་བི་ཨེལ་ཡིག་ཚང་ཚུ་ཡང་ག་དེ་སྦེ་ཨིན་ན་མི་ཤེས་པས་ལགས། དེ་ལས་གཉིས་པ་ལྷོདཔ་ད་ད་ཨ་ནི་ཕར་ལས་ཚུར་འོང་ཨ་ནི་བཟུམ་འབདཝ་ད་ལམ་ཐག་རིང་ཨ་ནི་འབདཝ་ད་ལུ་མི་ཚུ་གིས་ག་རི་མ་ཐོབ་མི་དང་ཨ་ནི་ར་གནམ་མེད་ས་མེད་དཀའ་སྡུག་ཨིན་པས་ཟེར་ཞུ་ནི་ལགས། ག་རི་མ་ཐོབ་མི་དང་ག་རི་ཐོབ་སྟེ་འབད་རུང་གླ་ཆ་སྤྲོད་དགོ་མི་འདི། དེ་འབད་བ་ཅིན་ང་བཅས་མི་སེར་གཅིག་གིས་འབུམ་གཅིག་སྐྱིན་འགྲུལ་ལེན་པ་ཅིན་ འབུམ་གཅིག་གི་སྐྱིན་འགྲུལ་འདི་ཟད་འགྲོ་ནང་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོགས་སྐྱིན་འགྲུལ་གནང་མི་འདི་ཚུ་གིས་འདི་གནང་ནི་གི་ལམ་ལུགས་འདི་འདུག་ལགས། དེ་འབདཝ་ད་རང་རྩིས་རྒྱུ་ར་དེ་སྦེ་ཨིན་ན་ཡང་ཅིན་སྦེ་རང་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་གིས་ཏེ་ས་གོ་ནང་དེ་སྦེ་བཟོཝ་ཨིན་ན་ང་བཅས་ཀྱིས་ཧ་མི་གོ་བས་ཟེར་ཞུ་ནི་ལགས། ནངས་པ་ཤོག། གནངས་ཚེ་ཤོག། དེ་ལས་གནངས་ཚེ་ང་བཅས་གཟའ་སྤེན་པ་ལུ་དཔེ་འབད་བ་ཅིན་ཨ་ནི་བཟུམ་སྦེ་ཤེས་བཟོ་མི་ཟེར། ཨ་ནཱ་ལས་ཆ་འཇོག་གྲུབ་སྟེ་རྐྱངམ་ཅིག་ཁྱོད་ཀྱིས་ཐོབ་ག་མི་ཐོབ་ག་ཤེས་ཟེར། ཁོ་རང་གི་ནང་དུ་རང་ད་མི་སེར་ལུ་བརྡ་སྤྲོད་ནི་གི་ལམ་ལུགས་རང་ཧིང་སངས་ས་ཅིག་དང་པ་ཅིག་ཨ་ནི་མིན་འདུག་ཟེར་ཞུ་ནི་ལགས། ཏེ་སྐྱིན་འགྲུལ་ཞུ་བའི་སྐབས་སུ་ལུ་འདི་ནང་ལུ་བྱ་སྒོའི་རིམ་པ་འདི་ཚུ་ད་ཧེ་མ་འབད་བ་ཅིན་ང་བཅས་ར་གི་ད་མི་ངོམ་འདི་ཚུ་ད་ངེས་པར་དུ་ནཱ་ལུ་རྫོང་ཁག་བདག་སྐྱོང་ནང་ལུ་སྐྱིན་འགྲུལ་ཡོད་ཟེར་གྱི་ཚུ་འདི་ཡིག་ཚང་ནང་ལུ་ཧོང་དགོཔ་མེད་ཞུ་ནི་ཨིན་ལགས། འདི་ཚུ་ག་ར་ཕར་ང་བཅས་ར་གི་ཏེ་རྒེད་འོག་བདག་སྐྱོང་ནང་གི་སྦེ་ཏེ་རྒྱབ་སྣོན་ཕུལ་ཞིནམ་ལས་འདི་གིས་འཐུསཔ་ཨིན་ལགས། ད་ད་ལས་མར་ང་བཅས་ར་གི་ག་ཅི་འདི་འབད་རུང་ར་འདི་ཚུ་ཏེ་བཙུགས་ཏེ་རང་སོ་སོ་གི་ཁེ་དབང་ཨིནམ་ཏེ་ལགས། ད་ད་རེས་ནངས་པ་ཚུ་སྟབས་མ་བདེཝ་འདི་ར་ང་བཅས་ཀྱི་མི་སེར་ནང་ལུ་ལོན་ཞུཝ་ད་ལུ་ཏེ་བཟའ་ཚང་གི་ཉོ་མི་ཡི་གུ་འདི་འདི་ནང་ལུ་སྟབས་མ་བདེཝ་འདུག་ལགས། གཞལམ་སྒང་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་གིས་བཀོད་མི་ནང་གྲོང་གསེབ་སྐྱིན་འགྲུལ་གྱི་ཐད་ཁར་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ཡན་ལག་ཡིག་ཚང་གི་འཛིན་སྐྱོང་པ་གིས་སླབ་མི་ནང་བཟའ་ཚང་གི་འཐུས་མི་ཚུ་ལས་ཉོ་མི་ཡི་གུ་ལེན་དགོ་མི་འདི་ཡང་དངུལ་ཁང་ལྟེ་བའི་སྲིད་བྱུས་2024ཅན་མ་དང་འཁྲིལ་ཏེ་ཨིན་ཟེར་ཞུ་ཡི། གཅིག་བཟའ་ཚང་གི་དོན་ལས་ནཱ་ཟེར་ན་རེ་ཁོ་ར་སྟབས་མ་བདེཝ་མི་ཐོན་ནི་དོན་ལས། གཅིག་འདི་ད་དངུལ་ཁང་འདི་ཚུ་ལུ་དཀའ་ངལ་ཕར་ཉུང་དྲགས་སྦེ་བཟོ་ནི་གི་དོན་ལས་སྟབས་བདེ་ཏོག་བཟོ་ནི་གི་གཉིས་ཆ་ར་གི་དོན་ལས་སྟབས་བདེ་ཏོག་བཟོ་ནི་གི་དོན་ལས་སྦེ་ཏེ་བཟའ་ཚང་གི་ས་ཆ་ཡོད་པ་ཅིན་འདི་རྐྱབ་དགོ་ལགས། ག་ར་གིས་རྐྱབ་དགོ་ཟེར་ཏེ་མོ་པ་ལས་ར་ཁྱད་དེ་འདུག་ལགས། རོགས་ཡ་ང་བཅས་ད་འབྲུག་གོང་འཕེལ་དངུལ་ཁང་གིས་སོ་སོ་སྦེ་ལོགས་སུ་སྦེ་བཟོ་བཟོཝ་མེན་ལགས། འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་པུ་རུ་ཌེན་ཤལ་གའིཌ་ལའིན་ཟེར་ལགས། སྤྱང་གྲུང་གི་སྒྲིག་གཞི་ཟེར་མི་འདི་ཨ་ནི་འདི་ད་འཁྲིལ་ཏེ་ར་གནས་དགོ་པས་ལགས། རྫོང་ཁག་ཚོགས་འདུ་གིས་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ལུ་གནད་དོན་འདི་གི་སྐོར་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡའི་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོག་མའི་རྩེད་འགྲན་འདི་རྩེ་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་བའི་ནང་ལུ་ཚུད་དེ་ཡོདཔ་ད་ཏེ་སྡེ་ཚན་འདི་ནང་ལས་རྒྱ་གར་དང་འབྲུག་པའི་སྡེ་ཚན་གཉིས་ཀྱིས་མཐའ་དཔྱད་འོག་མའི་ནང་ལྷོད་ནུག། དེ་བཟུམ་སྦེ་སྡེ་ཚན་ཀ་བའི་ནང་ལུ་བལ་པོ་དང་བང་ལ་དེཤ་དེ་ལས་ཤྲི་ལང་ཀ་སྡེ་ཚན་ཚུ་ཚུད་དེ་ཡོདཔ་ད་སྡེ་ཚན་འདི་ནང་ལས་བལ་པོ་དང་བང་ལ་དེཤ་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ཐེངས་དྲུག་པའི་གི་མཐའ་དཔྱད་འགྲན་བསྡུར་འདི་གཟའ་ཕུརཔ་གི་ཚེ་རྩེ་ནི་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་དེ་འགོ་འདྲེན་འཐབ་ནི་གི་དོན་ལུ་གྲ་སྒྲིག་ཚུད་ཡོདཔ་ཨིན་མས། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོག་མའི་རྩེད་འགྲན་འབད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བདུན་པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་བདག་དབུལ་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་5དང་སྐར་མ་37ལས་བརྩམས་ལས་ཏེ་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་བང་རྩལ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་དེ་ལས་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གྱི་རྩིས་ཤོག་བཙུགས་དགོཔ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་ཚུགས་ཚད་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་བྱེ་བ་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུ་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་། དེ་ལས་ཆུ་སྨད་དགེ་བསྙེན་ལྷ་ཁང་། སྟང་ཨ་ནུ་ལྷ་ཁང་། ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན། ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གངས་རྒྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ངལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ལུ་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་གསུམ་བྱིན་པའི་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་ཏེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་པས། དུས་ཚོད་ཧེ་མ་ ཏེ་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུངམ་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་འདི་གཞུང་མཁན་ཆེན་རྗེ་སྒོ་ར་རྗེ་ཟེར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་ནང་སྦེ་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སའི་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་དེ་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་ཕར་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི་ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16་དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏི་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452་དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་བརྩི་བཀུར་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རུ་ཨའི་སྒོ་ཡར་ཅིག་སྦེ་གི་འདི་རུ་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལུ་ཚུ་གི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ཨ་ཙི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་འདྲ་འདི་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་ཟེར་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་ཨིན་མས། ཏེ་ཕི་ཁ་ཐུག་གི་འདི་ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11་ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་སྒྲུབ་ཐབས་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནཱ་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགསཔ་དང་དེ་ལས་འཕགས་པའི་གནས་བརྟན་16་དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཨིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་རྟེན་འདི་ཚུ་ཡང་ཚར་གཅིག་པོ་ཏེ་དངུལ་གྱང་དུང་གིས་སྤུར་ཏེ་ཡོད་པས། དེ་ལས་གསེར་སྒྲོན། ཏེ་ཨ་ནཱ་ཨེན་ད་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོས་གྲོས་ཀྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོདཔ་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེན་ད་ནང་ལུ་ཏེ་ཨ་ནི་སྦེ་ཨེན་ད་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེན་ད་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་དེ་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། དིལ་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡོང་ཚུགསཔ་ཅིག་ཞག་མ་ཡོང་ཚུགསཔ་ཅིག་དེ་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གིས་འབདཝ་ད་པུར་གྱི་བཞུགས་ཁང་འབད་ནི་དེ་གིས་ཏེ་རྒྱལ་ཡུམ་གྱིས་ཏེ་ད་ཏེ་རྩ་ལས་བཞུགས་མ་བཏུབ་པར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་དེ་སྦེ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་སྐྱོན་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་གཏམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནཱ་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་གཏམ་འབདཝ་འདྲཝ་ཅིག་འབད་ཀླུ་100ཐམ་པ་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་འདི་ཕར་ཚུར་མི་ཚུ་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་འབྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་བྲང་ཀླུ་100ཐམ་པ་ཡོད་པས་ཟེར་མི་ཁོང་ར་མི་ནང་སྦེ་ཁ་གཏམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་དེ་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་བདག་གཅིག་འདུག་པ། གནོད་སྦྱིན་རྒོད་མ་ཁ་ལོ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་ཆབ་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་དེ་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968 ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་སྐྱབས་རྗེ་དིལ་མགོ་རིན་པོ་ཆེ་བྱོན་ཏེ་གིས་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གིས་སྦེ་དིལ་མགོ་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་དེ་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་རྒྱལ་ཡུམ་ཁོང་རའི་ནང་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ནེམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་དེ་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། དེ་ཅིག་བཞེངས་ཏེ་གིས་སྦེ་དེ་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་གྱིས་བླ་མའི་གི་བཀའ་ལུང་དང་དུ་བླངས་ཏེ་གིས་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་ཇོ་བོའི་སྐུ་མདུན་ལས་སྦེ་འགོ་བཙུགས་ཏེ་གིས་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གིས་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གིས་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་ཟློག་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆད་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆད་མེད་པར་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱིས་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཡང་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་འདི་གུ་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པུ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པུ་རིན་པོ་ཆེ་ཁོ་ར་གིས་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པུ་ཚངམ་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་རྟེན་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཆུ་གནས་ཆེན་མཐའ་འདུལ་ཡང་འདུལ་གྱི་ནང་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨི་ནང་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེས་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་མས་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་འདི་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་མཛད་དེ་གི་སྐུའི་ཚད་ཁོ་རའི་སྐུ་གཟུགས་དང་འདྲན་འདྲ་སྦེ་ཚད་རྐྱབ་བཞེངས་ཟེར་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕི་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཚུ་དང་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕི་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕི་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བྲིས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུའི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕི་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ། ཧོར་སོག་དམག་བཟློག། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ། ཏེ་སྒྲོལ་མ་ཀུ་རུ་ཀུ་ལེ། ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ། ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། འདི་གི་རྟིང་བདའ་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། འདི་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་གྱིས་ཏེ་ད་རབ་གནས་འདི་སྐུ་ངལ་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་ངལ་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནང་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་མཛད་ཡང་མཛདཔ་མས། དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་ཐོན་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་མདུན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་སེམ་སུང་ A55 5G འབད་མི་གཅིག་དེ་ལས་ཨེ་པཱལ་ཝཱཆ་ SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་ཚུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་འཐུས་དངུལ་ཀྲམ་160,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་ 77737319 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེ་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་དེ་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་མཐོང་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་ Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777 གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99 གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནིའི་དོན་ལུ་གྲ་སྒྲིག་ཚུད་ཡོདཔ་ཨིན་མས། གཞལམ་སྒང་གི་རྫོང་ཁག་ཚོགས་འདུ་ནང་མི་སྡེའི་འགོ་ཁྲིདཔ་ཚུ་གིས་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་ལམ་ལུགས་འཇམ་ཏོང་ཏོ་བཟོ་ནིའི་ཐབས་ལམ་ཚུ་སྟོན་དགོ་པའི་ཞུ་བ་ཕུལ་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུད་ཀྱི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོང་མི་རྩེད་འགྲན་རྩེད་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་Kingdom of Bhutan International Film Festival ཟེར་མི་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་ཚུད་ནུག། ཏེ་དུས་སྟོན་འདི་ནང་གློག་བརྙན་24གཞི་བཙུགས་ཏེ་ཡོད་མི་ཚུ་གི་བར་ན་དོ་འགྲན་འབད་ནི་ཨིནམ་མ་ཚད་རྒྱལ་སྤྱིའི་གློག་བརྙན་ལས་སྡེ་ནང་ལུ་ལཱ་འབད་མི་སྐུ་མགྲོན་ཚུ་ཡང་འོང་ནི་ཨིན་མས། འབྲུག་ལུ་དུས་སྟོན་འགོ་འདྲེན་འཐབ་ནི་སྦེ་ཡོད་མི་འདི་འབྲུག་གི་གློག་བརྙན་ལས་སྡེ་ནང་ཁག་ཆེ་བའི་ལས་རིམ་ཅིག་ཨིན་མས། ཏེ་འབྲུག་གློག་བརྙན་སྤེལ་ཁང་གི་གཙོ་འཛིན་དང་འཁྲིལཝ་ད་གློག་བརྙན་དག་པ་ཅིག་མ་གཏོགས་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་ཁར་ངོས་འཛིན་བཟོ་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོད་ཟེར་ཨིན་མས། དེ་གིས་སྦེ་འབྲུག་ལུ་རྒྱལ་སྤྱིའི་གློག་བརྙན་དུས་སྟོན་འགོ་འདྲེན་འཐབ་ནི་གི་རེ་བ་འདི་སྤྱི་ལོ་2014ལས་ར་བསྐྱེད་ཡོདཔ་མ་ཚད་འབྲུག་པའི་གློག་བརྙན་ཚུ་རྒྱལ་སྤྱིའི་གནས་ཚད་དང་ལྡནམ་སྦེ་བཟོ་དགོཔ་ཁག་ཆེ་བས་ཟེར་བཤད་ཅི། ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ་ས་གི་ས་གོ་འདི་ཨ་ཙི་ཙི་ཕྱི་རྒྱལ་ཁབ་ལུ་ཕར་འགྱོ་བའི་སྒང་ལས་ལེ་ཤ་འོང་ནི་མས། འོང་འབབ་སྦེ་ལེ་ཤ་ཐོབ་ནི་མས། ཨ་ནི་འབདཝ་ད་ར་ང་བཅས་གློག་བརྙན་ལུ་བརྟེན་ཏེ་གིས་སྦེ་མི་ཚེ་གཅིག་སྡོད་ཚུགས་ནི་མས། ད་ཨ་ནི་འབད་ནི་འདི་གིས་ད་དུས་ཅི་འདི་ང་བཅས་ཀྱི་འགོ་བཙུགསཔ་ཅིག་ར་ཨིན་ཟེར་ཞུ་ནི་ཨིན་ལགས། ནཱ་ལས་ཕར་ཏེ་ང་བཅས་ར་གི་གློག་བརྙན་ནང་ལུ་བཅའ་མར་གཏོགས་མི་གློག་བརྙན་བཟོ་མི་འཁྲབ་རྩེདཔ་ལས་འགོ་བཙུགས་ཏེ་གིས་སྦེ་ད་ཨ་ནི་དུས་སྟོན་འདི་གིས་སྦེ་གནམ་མེད་ས་མེད་སྤོབས་དང་ཡོན་ཏན་ཏེ་དེ་དང་འདྲཝ་སྦེ་སྦེ་ཏེ་ཐོན་ཤུགས་འདི་ཚུ་ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི་ཨིན། First came to Bhutan as a tourist, and as a tourist, I think ང་ར་འབྲུག་ལུ་འགོ་དང་པ་ར་བརྟག་ཞིབ་འབདཝ་ཨིན། ཏེ་རྒྱལ་སྤྱི་གི་བརྟག་ཞིབཔ་ཚུ་གིས་གཞན་དང་མ་འདྲ་བའི་འབྲུག་པའི་ཁྱད་ཆོས་ཚུ་གི་སྐོར་ལས་ཧ་གོ་དགོཔ་འདུག་ཟེར་མནོཝ་མས། འབྲུག་ལུ་འོང་སྟེ་ལོག་ང་བཅས་རའི་རྒྱལ་ཁབ་ནང་ལྷོད་པའི་སྐབས་མི་ཚུ་གིས་བརྟག་ཞིབ་ཀྱི་ལས་རིམ་འདི་ག་དེ་སྦེ་སོང་ཡི་ཟེར་དྲི་ནི་འདུག། དེ་སྒང་ཁོང་ཆ་ཁྱབ་ལུ་ག་དེ་སྦེ་བཤད་བྱིན་ནི་ཨིན་ན་ཡང་མི་ཤེས་པས། འབྲུག་ལུ་ཁྱད་ཆོས་མ་འདྲཝ་སྦེ་ར་ཡོདཔ་ལས་ང་ར་ལོག་ཅི་ར་འབྲུག་ལུ་འོང་མི་འདི་དེ་ལས་བརྟེན་ཏེ་ཨིན། ཏེ་གློག་བརྙན་དུས་སྟོན་ལས་བརྟེན་ཁོང་ཆ་ཁྱབ་ལུ་འབྲུག་རྒྱལ་ཁབ་ཀྱི་སྐོར་ལས་ལེགས་ཤོམ་སྦེ་ར་གོ་བརྡ་སྤེལ་ཚུགས་པའི་གི་རེ་བ་ཡོད། Come and they watch these films, they'll really understand that magic. དུས་སྟོན་འདི་ནང་རི་དྭགས་ཀྱི་པར་བཏབ་ནི་ནང་གསོལ་རས་ཐོབ་མི་རོའི་ག་ལིཊསི་དང་རྒྱ་གར་གྱི་གློག་བརྙན་ཚུ་ནང་རྒྱབ་རྟེན་དང་སྙན་ཆ་ཚུ་བཟོ་མི་ཤཱན་ཏ་ནུ་མོའི་ཏྲ་ཚུ་འོང་ནི་ཨིན་མས། ཏེ་ཁོང་གིས་Three Idiots དང་PK དེ་ལས་Lage Raho Manu Bhai དང་Twelfth Fail ཟེར་མི་གློག་བརྙན་ཚུ་ནང་རྒྱབ་རྟེན་སྙན་ཆ་ཚུ་བཟོ་ཡོདཔ་ཨིན་མས། ད་རུང་དུས་སྟོན་འདི་ནང་བྲི་ཊིཤ་གི་གློག་བརྙན་དུས་སྟོན་ནང་གསོལ་རས་ཐོབ་མི་ཅཱརལསི་སི་ཊིལ་དང་ཁྲིས་ཊན་ཇོན་ཚུ་ཡང་འོང་ནི་ཨིན་མས། It's a cinema hall in the middle of the city in Thimphu. Anybody ང་བཅས་ཆ་ཁྱབ་ཀྱིས་ཡོངས་གྲགས་ཅན་གྱི་མི་ངོམ་ཚུ་འབྲུག་པའི་གློག་བརྙན་ནང་ལཱ་འབད་མི་ཚུ་ལུ་ངོ་སྤྲོད་འབད་ནི་གི་དོན་ལས་སང་ལང་སྟེ་ར་ཡོད། ཏེ་དུས་སྟོན་འདི་འགོ་འདྲེན་འཐབ་ནི་འདི་འཇམ་ཏོང་ཏོ་ཅིག་མེན། ཏེ་རྒྱལ་སྤྱི་གི་སྐུ་མགྲོན་ཚུ་བརྒྱུད་དེ་ཐོབ་མི་འོང་འབབ་ཚུ་འབྲུག་ལུ་ད་རུང་ར་ཡོངས་གྲགས་ཅན་གྱི་མི་ངོམ་ཚུ་འབོ་ནི་ནང་ཕན་ཐོགས་འོང་ཟེར་མནོཝ་མས། That revenue will be able to introduce more people to the magic of Bhutan. དུས་སྟོན་གྱི་ཆ་ཤས་ལས་རིམ་ཅིག་སྦེ་འབྲུག་པའི་གློག་བརྙན་གསུམ་དང་རྒྱལ་སྤྱིའི་གློག་བརྙན་གསུམ་དེ་ལས་མངོན་གསལ་གློག་བརྙན་གཅིག་དང་དུས་སྟོན་འདི་ནང་ལས་རྒྱལ་ཁ་ཐོབ་མི་གློག་བརྙན་གཅིག་ཡང་སྟོན་ནི་གི་ལས་རིམ་འདུག། ཏེ་མངོན་གསལ་གློག་བརྙན་འདི་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིམ་སྤེལ་ཁང་ནང་སྟོན་ནི་ཨིནམ་ད་In Full Bloom དང་The Monk and the Gun དེ་ལས་Lift དང་བོད་སྒརཔ་བསོད་ནམས་འབྲུག་རྒྱལ་དེ་བཟུམ་སྦེ་ཨམ་དཔལ་འབྱོར་དང་Don't Sleep ཟེར་མི་གློག་བརྙན་ཚུ་འབད་བ་ཅིན་སྟོང་པ་སྦེ་གླུ་གར་གློག་བརྙན་ཁང་ནང་སྟོན་ནི་ཨིན་མས། འགྲན་བསྡུར་འདི་གི་དོན་ལས་འབྲུག་པའི་གློག་བརྙན་ཚུ་རྐྱངམ་གཅིག་གྲལ་ཁར་གཏོགས་ཆོག་ནི་ཨིནམ་ད་གློག་བརྙན་དྲག་ཤོས་ཐོན་མི་འདི་དུས་སྟོན་མཇུག་བསྡུ་བའི་རྟེན་འབྲེལ་ནང་པདྨ་བཀོད་ཟ་ཁང་ནང་སྦེ་སྟོན་ནི་ཨིན་མས། ཏེ་དུས་སྟོན་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་19ལས་23ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་དཀར་སྦི་ས་ལུ་དུས་རབས་17པའི་ནང་རྐྱབ་ཡོད་མི་འབྲུག་པའི་རང་ལུགས་ཀྱི་ཁྱིམ་ཅིག་ཏེ་ད་རེས་ལོག་སྟེ་ར་ཧེ་མ་ག་ཨིནམ་སྦེ་ཉམས་བཅོས་འབད་ནི་ཨིན་མས། དེ་ཡང་འབྲུག་པའི་ལམ་སྲོལ་ཚུ་ཉམས་སྲུང་འབད་ནིའི་དོན་ལུ་དང་ཏེ་རྒྱལ་སྤྱིའི་གནས་ཚད་དང་འཁྲིལ་ཏེ་རང་ལུགས་ཀྱི་ཁྱིམ་ཚུ་འབྲུག་པའི་བཟོ་བཀོད་ཚུ་འདི་ཉམས་གསོ་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ལྷམོ་དཔལ་འཛོམས་ཀྱི་ཁྱིམ་འདི་རྒྱལ་ཁབ་ཀྱི་ནུབ་ཕྱོགས་ཁ་ཐུག་འབྲུག་པའི་དཔེ་སྟོན་གྱི་ཁྱིམ་རྙིངམ་གསུམ་ཡོད་པའི་གྲས་ལས་གཅིག་ཨིན་མས། དེ་ཡང་སྤྱི་ལོ་2013ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་ཇ་པཱན་ལུ་ལམ་སྲོལ་དང་འབྲེལ་བའི་ཞིབ་འཚོལ་འབད་མི་གཙུག་སྡེ་གཉིས་ཀྱིས་ཞིབ་འཚོལ་ཅིག་འབད་བའི་སྐབས་ཧཱ་དང་སྤུ་ན་ཁ་དེ་ལས་ཐིམ་ཕུག་ལུ་དང་ཕུ་གི་ཁྱིམ་གསུམ་ངོས་འཛིན་འབད་ནུག། ཏེ་དེ་སྒང་གི་ཁྱིམ་དེ་གི་གྱང་སྒྲིང་སྒྲི་སྦེ་མཐོང་སྟེ་འབད་རུང་ནང་ན་སྤྱི་ལོ་2009དང་2013གི་ས་ཡོམ་དེ་གིས་རྐྱེན་སྦོམ་སྦེ་ཕོག་སྟེ་ཡོདཔ་ཨིན་མས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སླབ་མིའི་ནང་ཁྱིམ་རྙིངམ་ཚུ་རྒྱལ་ཁབ་ཀྱི་སྲོལ་རྒྱུན་ཨིནམ་ལས་རྫོང་དང་ལྷ་ཁང་བཟུམ་སྦེ་ར་ཉམས་སྲུང་འབད་དགོཔ་དེ་ཁག་ཆེ་ཟེར་བཤད་ཅི། ཨི་ཁྱིམ་གྱི་ནང་ལས་སྦེ་ང་བཅས་ར་ལུ་འབྲུག་གི་ཏེ་ལམ་སྲོལ་གྱི་སྐོར་ལས་ང་བཅས་ཀྱིས་མང་ཤོས་ཅིག་ལྷབ་སྦྱང་འབད་ཚུགས་པས་པ་ལགས། ཏེ་ང་བཅས་ར་གི་དང་ཕུ་གི་གནས་སྟངས་ཏེ་ཁྱིམ་རྐྱབ་ཐངས་ཀྱི་རིམ་པ་དེ་ལས་ཏེ་བཟོ་སྐྲུན་གྱི་ཅ་ཆས་ག་དེ་སྦེ་ར་ལག་ལེན་འཐབ་ཅི་ག། བཟོ་འབདཝ་ད་ལུ་བཟོ་རྐྱབ་པའི་སྐབས་ལུ་བཟོ་གི་ནང་ལུ་ལག་ཆ་ག་ཅི་ར་ལག་ལེན་འཐབ་ཨ་ནི་འདི་ཚུ་སྐོར་ལས་ཁ་གསལ་ཏོག་ཏོ་སྦེ་ང་བཅས་ཀྱིས་ཤེས་ཚུགས་པས། ཏེ་དེ་གིས་མ་ཚད་ང་བཅས་ར་གི་ཁྱིམ་འདི་ག་དེ་སྦེ་ལག་ལེན་འཐབ་སྟེ་ཅི་ག། ད་རུང་ཁོ་གིས་སླབ་མིའི་ནང་ཁྱིམ་རྙིངམ་འདི་ནད་ཡམས་ལུ་བརྟེན་ཉམས་བཅོས་འབད་ནི་ཕྱིས་སོང་རུང་ལས་འགུལ་གྱི་སྡེ་ཚན་གྱིས་སྤྱི་ལོ་2021ལུ་ཁྱིམ་འདི་རྐྱེན་ཧེང་སྐལ་ཕོག་མ་བཅུག་པར་བཞག་ནིའི་དོན་ལུ་ཁྱིམ་ཐོག་བཀབ་ཅི་ཟེར་ཨིན་མས། དེ་དང་གཅིག་ཁར་ཁྱིམ་འདི་གི་ཤིང་ཆས་ཚུ་ཡང་ལོ་དག་པ་ཅིག་གི་ཧེ་མ་ལས་བདག་འཛིན་འཐབ་བཞག་ནུག། དེ་འབདཝ་ལས་ད་རེས་ཇ་པཱན་དང་འབྲུག་ལས་ལས་འགུལ་གྱི་འགོ་དཔོན་10དེ་ཅིག་གིས་ཁྱིམ་འདི་གི་ཤིང་ཆས་ཚུ་ལོག་སྟེ་ལག་ལེན་འཐབ་བཏུབ་ག་མི་བཏུབ་ག་བལྟ་དོ་ཡོདཔ་ཨིན་མས། We checked all the timber members collected from. ང་བཅས་ཀྱིས་ཁྱིམ་འདི་གི་ཤིང་ཆས་ཚུ་རེ་རེ་བཞིན་དུ་བསྡུ་སྟེ་དེ་ཚུ་ལག་ལེན་འཐབ་བཏུབ་ག་མི་བཏུབ་ཐག་བཅད་ཅི། ཏེ་ལག་ལེན་འཐབ་བཏུབ་མི་ཚུ་ལོག་སྟེ་ཤིང་གསརཔ་ཚུ་དང་མཐུད་དེ་ག་དེ་སྦེ་ལག་ལེན་འཐབ་ནི་ཨིན་ན་བལྟ་དོ། དེ་བཟུམ་སྦེ་ར་རྒྱལ་སྤྱིའི་བྱུང་རབས་ཀྱི་ཁྱིམ་ཉམས་སྲུང་གི་ལམ་ལུགས་དང་འཁྲིལ་ཏེ་ང་བཅས་ཀྱིས་ཡང་ཁྱིམ་འདི་གི་བཟོ་བཀོད་ཚུ་ཧེ་མ་ག་ཨིནམ་སྦེ་ར་བཞག་དགོ། Building, heritage building. ད་ཧེ་མ་འབད་བ་ཅིན་ང་བཅས་ཀྱི་ཤིང་དང་འདི་ཚུ་ཡང་ཏེ་དབྱེ་བ་ཕྱེ་མ་ཚུགས་པས་ལགས། ད་ལྟོ་ཁོང་གིས་གསུངམ་ད་འབདན་ད་གདུང་ཤིང་ཡོད་པ་ཅིན་གདུང་ཤིང་རེ་བཙུགས་དགོ། བ་ཤིང་ཡོད་པ་ཅིན་བ་ཤིང་རེ་བཙུགས་དགོ་ཟེར། ཏེ་སྟོང་པ་ཤིང་ཡོད་པ་ཅིན་སྟོང་པ་ཤིང་རེ་བཙུགས་དགོ་ཟེར་མས་པ་ལགས། ད་ཧེ་མ་སྟ་རི་གི་ཤོག་འདི་བྱི་ལི་རྐྱབ་སྟེ་བཟོ་དོ་མེན་པས་ལགས། ག་ར་སྟ་རི་གི་ཤོག་སྦེ་བཟོ་བཟོཝ་ཨིན་མས། དེ་ལས་རྫོང་རྐྱབ་སྟེ་གདོང་པེག་སྟེ་མེན་པས་ལགས། སྟར་ཆུང་གིས་སྦེ་པེག་སྟེ་བཟོ་བཟོཝ་ཉམས་བཅོས་ཨ་ནི་བཟོ་བཟོཝ་ཨིན་མས་པ་ལགས་ཧེ་མ་ལགས། དོ་རུང་མེད་རུང་ཨ་ནི་སྦེ་ར་བཟོ་དགོ་ཟེར། ཏེ་ཁྱིམ་ཉམས་གསོ་གི་ལཱ་འདི་ཡང་འཆར་གཞི་ཚུ་བཏོན་ཏེ་བཟོ་ཞིནམ་ལས་ཕྱི་ཁ་ལས་མ་དངུལ་གྱི་གྲོགས་རམ་ཚུ་ཐོབ་པའི་ཤུལ་ལུ་འགོ་བཙུགས་ནི་ཨིནམ་ད་ལས་འགུལ་འདི་ཡང་ལོ་གཅིག་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་དགྲ་བོ་ཁྲོམ་ཁར་ཁྱིམ་ནང་སྦེ་རྩིས་རིག་སྣ་ཚོགས་རྩིས་ས་གི་ཁྱིམ་འདི་ཏེ་ཟླཝ་བདུན་དེ་ཅིག་ལཱ་འབད་མ་ཚུགས་པར་ལུས་པའི་ཤུལ་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་ལཱ་འབད་ནི་འགོ་བཙུགས་ནུག། ཏེ་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་རྩི་རང་རྫོང་ཁག་རིན་བསྡུར་ཚོགས་ཆུང་གིས་ཧེ་མའི་ཁག་འབགཔ་འདི་གིས་ལཱ་ཚུ་དུས་ཚོད་ཁར་འབད་མ་ཚུགས་ནི་འདི་གིས་ཆ་མེད་བཏང་བའི་ཤུལ་ལུ་མཚམས་འཇོག་འབད་ཡོདཔ་ཨིན་མས། ཏེ་ད་རེས་ཁག་འབག་གསརཔ་འདི་གིས་ལཱ་ལྷག་ལུས་ཚུ་ཟླཝ་10གྱི་ནང་འཁོད་མཇུག་བསྡུ་དགོཔ་ཨིན་མས། ཐོག་གཅིག་འབད་མི་རྩིས་རིག་སྣ་ཚོགས་རྩིས་སའི་ཁྱིམ་འདི་སྤྱི་ལོ་2021ལས་རྐྱབ་ནི་འགོ་བཙུགས་ཡོདཔ་ད་དེའི་སྒང་ལཱ་ཚུ་སྤྱི་ལོ་2021སྤྱི་ཟླ་ལྔ་པའི་ནང་མཇུག་བསྡུ་ནི་སྦེ་ཡོདཔ་ཨིན་མས། ཨིན་རུང་ནད་ཡམས་ལུ་བརྟེན་ལཱ་འབད་ནི་ལུ་བར་ཆད་བྱུང་མི་ལུ་བརྟེན་ལཱ་འབད་ནི་གི་དུས་ཡུན་ཕར་འཕུལ་རྐྱབ་སྟེ་ཡོད་རུང་ཁག་འབགཔ་གིས་དུས་ཚོད་དེ་ནང་ཡང་མཇུག་བསྡུ་མ་ཚུགས་པས། དེ་ཡང་ན་ཧིང་སྤྱི་ཟླ་དང་པའི་ནང་ལཱ་བརྒྱ་ཆ་70དེ་ཅིག་ལས་བརྒལ་མཇུག་བསྡུ་མ་ཚུགསཔ་ཨིན་མས། དེ་གིས་སྦེ་ཁག་འབགཔ་འདི་ཆ་མེད་བཏང་ཞིནམ་ལས་ཁག་འབགཔ་དང་རྫོང་ཁག་བདག་སྐྱོང་གི་བར་ན་རྩོད་གཞི་འདི་འབྲུག་གདམ་ཁ་ཅན་གྱི་འཁོན་འདུམ་ལྟེ་བ་ནང་བསྐྱལ་ནུག། ཏེ་ལྟེ་བ་དེ་ནང་རྩོད་གཞི་འདི་རྫོང་ཁག་བདག་སྐྱོང་གིས་རྒྱལ་ཁ་ཐོབ་སྟེ་ཡོདཔ་ལས་བཟོ་སྐྲུན་གྱི་ལཱ་འདི་ད་རེས་ཀྱི་ཟླཝ་ནང་ལས་ལོག་སྟེ་ར་འགོ་བཙུགས་ཡོདཔ་ཨིན་མས། ད་ལས་ཕར་ཁག་འབགཔ་གསརཔ་དེ་གིས་ཁྱིམ་ཐོག་རྐྱབ་ནི་དང་ནང་ན་གི་ལཱ་གཞན་ཚུ་འབད་དགོཔ་ཡོདཔ་ཨིན་མས། ཏེ་རྩིས་རིག་གི་ཁྱིམ་འདི་མཇུག་བསྡུ་བའི་སྒང་ལས་དེ་ནང་ལུ་རྩིས་རིག་ལུ་སྤྲོ་བ་དང་དང་འདོད་ཡོད་མི་ཚུ་གིས་བཱས་ཀེཊ་བོལ་དང་བེཌ་མིན་ཊོན་དེ་ལས་ཊེ་བཱལ་ཊེ་ནིས་རྩེད་ཚུགས་ནི་མས་ཟེར་བཤད་ཅི། ནཱ་གི་ཊའུན་གྱི་ཨེ་རི་ཡ་གི་ཨ་ལུ་ཚུ་འདི་མགུ་སྦེ་ཧ་ལམ་ཡར་སོ་ཡི་པ་ལགས། ཏེ་ནཱ་རྐྱབ་ཚར་བ་ཅིན་འདི་ང་བཅས་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི། ཏེ་ཨ་ནི་ང་བཅས་རྐྱབ་མ་ཚར་བའི་ནང་དུ་འདི་ང་བཅས་ག་ར་ཕར་ཡར་ཅིག་ཕར་རྫོང་ཀོཊ་གི་ནང་འགྱོ། ཕར་ནཱ་རྩེད་ཆརཔ་གི་ཨ་ཙི་ཆརཔ་གི་སྟབས་མ་བདེ་ཁག་ཁ་བཟོ། ཨ་ནི་མི་འདི་གིས་ཨ་ནི་རྐྱབ་ཚར་བ་ཅིན་འདི་ཨ་ཙི་ལེགས་ཤོམ་འགྱོ་ནི། སི་ཊོཔ་འབད་བཞག། དེ་ལས་ང་བཅས་ད་རུང་ལོག་འགོ་བཙུགས་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ཡི་ཟེར་ཞུ་ནི། ཝིཀ་ཨེནཌ་ནང་ལུ་ང་བཅས་ཕར་རྩེད་ནི་གོ་སྐབས་རེ་ཐོབ་ཨ་ནི་བཟུམ་འབདཝ་ད་ང་བཅས་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན། ཏེ་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་ད་ལྟོའི་ལཱ་གི་གནས་སྟངས་ལུ་བལྟ་བ་ཅིན་ལཱ་ལྷག་ལུས་ཚུ་དུས་ཚོད་ཁར་མཇུག་བསྡུ་ཚུགས་ནི་མས་ཟེར་ཨིན་མས། ལས་འགུལ་འདི་གི་དོན་ལུ་ད་ལྟོ་ཚུན་ཚོད་མ་དངུལ་ས་ཡ་16ལྷགཔ་ཅིག་ཟད་འགྲོ་བཏང་ཡོདཔ་ད་ད་རུང་ལཱ་ལྷག་ལུས་ཀྱི་དོན་ལུ་མ་དངུལ་ས་ཡ་28དེ་ཅིག་ཟད་འགྲོ་གནང་ནི་ཨིན་མས། ད་རུང་རྫོང་ཁག་བཟོ་རིག་འགོ་དཔོན་གྱིས་སླབ་མིའི་ནང་འགོ་ཐོག་བཟོ་བཀོད་ནང་མ་ཚུད་མི་སྣུམ་འཁོར་བཞག་སའི་ས་གོ་དང་གཞན་མི་མཐུན་རྐྱེན་ཁ་སྐོང་བཙུགས་དགོ་མི་ཚུ་ལས་འགུལ་ནང་བཙུགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ཁ་ཙ་ཁ་ཉིནམ་ཅིག་ཁར་གཞལམ་སྒང་གི་རྫོང་ཁག་ཚོགས་འདུ་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་ལམ་ལུགས་འཇམ་ཏོང་ཏོ་བཟོ་ནིའི་ཐབས་ལམ་ཚུ་གི་སྐོར་ལས་གསུང་གྲོས་གནང་ནུག། ཏེ་མི་སྡེ་འགོ་ཁྲིདཔ་ཚུ་གིས་འབད་བ་ཅིན་ད་རེས་ཡོད་པའི་ལམ་ལུགས་འདི་ནང་སྐྱིན་འགྲུལ་ཞུ་བའི་སྐབས་བཟའ་ཚང་གི་འཐུས་མི་ག་ར་ལས་ཉོ་མི་ཡི་གུ་ལེན་དགོ་མི་འདི་ལཱ་ཁག་རྐྱབ་དོ་ཡོདཔ་མ་ཚད་དུས་ཚོད་ཡང་ལེ་ཤ་འགོརཝ་མས་ཟེར་ཨིན་མས། དེ་བཟུམ་སྦེ་རྫོང་ཁག་ཚུ་ནང་ཡོད་མི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་ལས་སྐྱིན་འགྲུལ་ལེནམ་ད་ཡང་ཏེ་བཟའ་ཚང་ནང་གི་འཐུས་མི་ཚུ་ཉོ་མི་ཡི་གུ་གུ་ས་ཡིག་རྐྱབ་པར་མི་ངོ་སྦེ་ཡན་ལག་ཡིག་ཚང་ནང་འགྱོ་དགོཔ་ཨིན་མས། རྫོང་ཁག་ཚོགས་འདུ་ནང་མི་སྡེའི་འགོ་ཁྲིདཔ་ཚུ་གིས་ཞུ་མི་ནང་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་དུས་ཚོད་ལེ་ཤ་འགོརཝ་མས་ཟེར་ཨིན་མས། ཁོང་གིས་འབད་བ་ཅིན་གྲོང་གསེབ་སྐྱིན་འགྲུལ་གྱི་ལམ་ལུགས་གསརཔ་འདི་མགུ་རྙོག་དྲགས་སྦེ་ཡོདཔ་མ་ཚད་སྐྱིན་འགྲུལ་ཞུ་མི་ཚུ་ལུ་སྐྱིན་འགྲུལ་ཡང་ཐོབ་མ་ཚུགསཔ་སྦེ་བཟོཝ་མས་ཟེར་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གིས་བཟའ་ཚང་གི་འཐུས་མི་ཚུ་ས་ཡིག་རྐྱབ་པར་འོང་དགོ་པའི་ལམ་ལུགས་འདི་ན་ཧིང་ལས་འགོ་བཙུགས་ནུག། དངུལ་ཁང་དེ་གིས་གྲོང་གསེབ་སྐྱིན་འགྲུལ་ཚུ་ཡང་བཟའ་ཚང་གི་ས་ཆའི་བདག་དབང་དང་བསྟུན་ཏེ་བྱིནམ་ཨིན་མས། བཟའ་ཚང་ནང་མི་ད་བཏང་ནི་གི་དོན་ལུ་སྐྱེས་ལོ་18ཡན་ཆད་འབད་མི་གི་ད་མི་ངོ་འདི་བཟའ་ཚང་ཅིག་ནང་ཡོད་པའི་མི་ངོ་འདི་ད་འབྲུག་རྒྱལ་ཁབ་འབད་རུང་འདྲ་ཕྱི་རྒྱལ་ཁབ་འབད་རུང་འདྲ་ག་ཏེ་ར་ཡོད་དེ་འབད་རུང་མི་ངོམ་རེ་རེ་གིས་རེ་རེ་བཏང་དགོཔ་ད་ལུ་དེ་ཡང་ཨ་ཙི་ཅིག་སྟབས་མ་བདེཝ་ཡོད་ཟེར། དེ་ལས་གཅིག་འདི་ང་བཅས་ར་དེ་ནང་གཞལམ་སྒང་འབྲུག་གོང་འཕེལ་དངུལ་ཁང་ནང་ལས་སྐྱིན་འགྲུལ་ལེན་དགོཔ་འདྲཝ་ཅིག་འབད་བ་ཅིན་ས་གནས་པ་ཁོངས་ཆ་ལས་ཀྱི་མི་ངོམ་འདི་ལག་ཐོག་རྐྱབ་པ་ན་འབྲུག་དངུལ་ཁང་ཟེར་ས་འོང་དགོ་པས་ཟེར། ད་ཨ་ནི་འདི་ཚུ་ཡང་ཏེ་ཨིན་ཅི་མིན་ཅི་འབྲུག་གི་ནང་དངུལ་ཁང་ནང་འོང་སྟེ་ར་ལག་ཐོག་མི་ངོམ་སྦེ་ར་རྐྱབ་དགོཔ་ཨིན་ན་ཟེར། ཏེ་ཡང་ཅིན་མེན་ཏེ་ཕར་ང་བཅས་དངུལ་ཁང་ཡོད་མི་འདི་ཚུ་འདི་ཏེ་ང་བཅས་རྒེད་འོག་བདག་སྐྱོང་ནང་འོང་སྟེ་གི་སྦེ་ང་བཅས་རྒེད་འོག་བདག་སྐྱོང་གི་གདེང་འཇོག་འབད་དེ་གི་སྦེ་ལག་ཐོག་ཏེ་ཕར་ལས་རྐྱབ་ད་རུང་ཏེ་མི་བཏུབ་ག་ཟེར་ལགས། ད་སྟབས་མ་བདེཝ་ཡོད་ཟེར་ཞུ་དགོ་མི་འདི་ཡང་དང་པ་མི་ཚུ་གིས་ནཱ་ལས་ཕར་འོང་སྟེ་འབད་རུང་བི་ཌི་བི་ཨེལ་ཡིག་ཚང་ཚུ་ཡང་ག་དེ་སྦེ་ཨིན་ན་མི་ཤེས་པས་ལགས། དེ་ལས་གཉིས་པ་ལྷོདཔ་ད་ད་ཨ་ནི་ཕར་ལས་ཚུར་འོང་ཨ་ནི་བཟུམ་འབདཝ་ད་ལམ་ཐག་རིང་ཨ་ནི་འབདཝ་ད་ལུ་མི་ཚུ་གིས་ག་རི་མ་ཐོབ་མི་དང་ཨ་ནི་ར་གནམ་མེད་ས་མེད་དཀའ་སྡུག་ཨིན་པས་ཞུ་ནི་ལགས། ག་རི་མ་ཐོབ་མི་དང་ག་རི་ཐོབ་སྟེ་འབད་རུང་གླ་ཆ་སྤྲོད་དགོ་མི་འདི། དེ་འབད་བ་ཅིན་ང་བཅས་མི་སེར་གཅིག་གིས་འབུམ་གཅིག་སྐྱིན་འགྲུལ་ལེན་པ་ཅིན་འབུམ་གཅིག་གི་སྐྱིན་འགྲུལ་འདི་ཟད་འགྲོ་ནང་ར་འགྱོཝ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རོགས་སྐྱིན་འགྲུལ་གནང་མི་འདི་ཚུ་གིས་འདི་གནང་ནི་གི་ལམ་ལུགས་འདི་འདུག་ལགས། དེ་འབདཝ་ད་རང་རྩིས་རྒྱུ་ར་དེ་སྦེ་ཨིན་ན་ཡང་ཅིན་རང་འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་གིས་ཏེ་ས་གོ་ནང་དེ་སྦེ་བཟོཝ་ཨིན་ན་ང་བཅས་ཀྱིས་ཧ་མི་གོ་བས་ཟེར་ཞུ་ནི་ལགས། ནངས་པ་ཤོག། གནངས་ཚེ་ཤོག། དེ་ལས་གནངས་ཚེ་ང་བཅས་གཟའ་སྤེན་པ་ལུ་དཔེ་འབད་བ་ཅིན་ཨ་ནི་བཟུམ་སྦེ་ཤེས་བཟོ་མི་ཟེར། ཨ་ནཱ་ལས་ཆ་འཇོག་གྲུབ་སྟེ་རྐྱངམ་ཅིག་ཁྱོད་ཀྱིས་ཐོབ་ག་མི་ཐོབ་ག་ཤེས་ཟེར། ཁོ་རང་གི་ནང་དུ་རང་ད་མི་སེར་ལུ་བརྡ་སྤྲོད་ནི་གི་ལམ་ལུགས་རང་ཧིང་སངས་ས་ཅིག་དང་པ་ཅིག་ཨ་ནི་མིན་འདུག་ཟེར་ཞུ་ནི་ལགས། ཏེ་སྐྱིན་འགྲུལ་ཞུ་བའི་སྐབས་སུ་ལུ་འདི་ནང་ལུ་བྱ་སྒོའི་རིམ་པ་འདི་ཚུ་ད་ཧེ་མ་འབད་བ་ཅིན་ང་བཅས་ར་གི་ད་མི་ངོམ་འདི་ཚུ་ད་ངེས་པར་དུ་ནཱ་ལུ་རྫོང་ཁག་བདག་སྐྱོང་ནང་ལུ་སྐྱིན་འགྲུལ་ཡོད་ས་གི་ཚུ་འདི་ཡིག་ཚང་ནང་ལུ་འོང་དགོཔ་མེད་ཞུ་ནི་ཨིན་ལགས། འདི་ཚུ་ག་ར་ཕར་ང་བཅས་ར་གི་ཏེ་རྒེད་འོག་བདག་སྐྱོང་ནང་གི་སྦེ་ཏེ་རྒྱབ་སྣོན་ཕུལ་ཞིནམ་ལས་འདི་གིས་འཐུསཔ་ཨིན་ལགས། ད་ད་ལས་མར་ང་བཅས་ར་གི་ག་ཅི་འདི་འབད་རུང་ར་འདི་ཚུ་ཏེ་བཙུགས་ཏེ་རང་སོ་སོ་གི་ཁེ་དབང་ཨིནམ་ད་ལགས། ད་ད་རེས་ནངས་པ་གཙོ་བོ་སྟབས་མ་བདེཝ་འདི་ར་ང་བཅས་ཀྱི་མི་སེར་ནང་ལུ་ལོན་ཞུཝ་ད་ལུ་ཏེ་བཟའ་ཚང་གི་ཉོ་མི་ཡི་གུ་འདི་འདི་ནང་ལུ་སྟབས་མ་བདེཝ་འདུག་ལགས། གཞལམ་སྒང་ལུ་ཡོད་པའི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་གིས་བཀོད་མི་ནང་གྲོང་གསེབ་སྐྱིན་འགྲུལ་གྱི་ཐད་ཁར་སྟབས་མ་བདེཝ་དེ་སྦེ་ཡོད་པའི་སྐོར་ལས་ཧ་གོ་ཡི་ཟེར་ཨིན་མས། ཨིན་རུང་ཡན་ལག་ཡིག་ཚང་གི་འཛིན་སྐྱོང་པ་གིས་སླབ་མི་ནང་བཟའ་ཚང་གི་འཐུས་མི་ཚུ་ལས་ཉོ་མི་ཡི་གུ་ལེན་དགོ་མི་འདི་ཡང་དངུལ་ཁང་ལྟེ་བའི་སྲིད་བྱུས་2024ཅན་མ་དང་འཁྲིལ་ཏེ་ཨིན་ཟེར་ཞུ་ཡི། གཅིག་བཟའ་ཚང་གི་དོན་ལས་ནཱ་ཟེར་ན་རེ་ཁོ་ར་སྟབས་མ་བདེཝ་མི་ཐོན་ནི་དོན་ལས། གཅིག་འདི་ད་དངུལ་ཁང་འདི་ཚུ་ལུ་དཀའ་ངལ་ཕར་ཉུང་དྲགས་སྦེ་བཟོ་ནི་གི་དོན་ལས་སྟབས་བདེ་ཏོག་བཟོ་ནི་གི་གཉིས་ཆ་ར་གི་དོན་ལས་སྟབས་བདེ་ཏོག་བཟོ་ནི་གི་དོན་ལས་སྦེ་ཏེ་བཟའ་ཚང་གི་ས་ཆ་ཡོད་པ་ཅིན་འདི་རྐྱབ་དགོ་ལགས། ག་ར་གིས་རྐྱབ་དགོ་ཟེར་ཏེ་མོ་པ་ལས་ར་ཁྱད་དེ་འདུག་ལགས། རོགས་ཡ་ང་བཅས་ད་འབྲུག་གོང་འཕེལ་དངུལ་ཁང་གིས་སོ་སོ་སྦེ་ལོགས་སུ་སྦེ་བཟོ་བཟོཝ་མེན་ལགས། འདི་ད་རྒྱལ་གཞུང་དངུལ་ལས་དབང་འཛིན་གྱི་པུ་རུ་ཌེན་ཤལ་གའིཌ་ལའིན་ཟེར་ལགས། སྤྱང་གྲུང་གི་སྒྲིག་གཞི་ཟེར་མི་འདི་ཨ་ནི་འདི་ད་འཁྲིལ་ཏེ་ར་གནས་དགོ་པས་ལགས། རྫོང་ཁག་ཚོགས་འདུ་གིས་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ལུ་གནད་དོན་འདི་གི་སྐོར་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་དགོ་པའི་གྲོས་འདེབས་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཤིང་འབྲས་སྐྱེ་བའི་གི་ལཱ་འདི་གཙོ་བོ་ར་ནུབ་ཕྱོགས་དང་དབུས་ཕྱོགས་ལུང་ཕྱོགས་ཚུ་ནང་ལུ་གཙོ་བོ་སྟོན་དོ་ཡོདཔ་ད་ཏེ་དེ་ཡང་གནམ་གཤིས་དང་ས་ཆའི་གནས་སྟངས་ཚུ་ཤིང་འབྲས་དེ་གི་དོན་ལུ་ལེགས་ཤོམ་ཡོདཔ་ཨིན་མས། ཨིན་རུང་པདྨ་དགའ་ཚལ་གྱི་ས་ཁ་མཐོ་ས་གི་ས་གནས་ཚུ་ནང་ལུ་ཡང་སྐྱེ་བའི་གི་ལཱ་འབད་ནིའི་དོན་ལུ་འོང་འབབ་འོས་འབབ་སྦོམ་སྦེ་ར་ཡོདཔ་ལས་ཏེ་དེ་གིས་མི་སེར་སོ་ནམ་གྱི་ལཱ་འབད་མི་ཚུ་ལུ་དཔལ་འབྱོར་གྱི་གོ་སྐབས་སྦོམ་སྦེ་ར་བཟོ་ཚུགས་ནི་མས་ཟེར་བཤད་ཅི། ཏེ་དེ་གིས་སྦེ་མི་མང་ཤོས་ཅིག་གིས་ར་སྐྱེ་བའི་གི་ལཱ་འདི་རྒྱ་སྐྱེད་འབད་ནི་གི་རེ་བ་བསྐྱེད་དོ་ཡོདཔ་མ་ཚད་ཏེ་ཁོང་གི་འོང་འབབ་གཙོ་བོ་འདི་ཡང་སྐྱེ་བའི་ལས་བརྟེན་ཏེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། པདྨ་དགའ་ཚལ་གྱི་ས་ཁ་མཐོ་སའི་ས་གནས་ནང་སོ་ནམ་གྱི་ལཱ་འབད་མི་དག་པ་ཅིག་གིས་ལོ་བཞི་དེ་ཅིག་གི་ཧེ་མ་རྫོང་ཁག་སོ་ནམ་ལས་སྡེ་གིས་རྒྱབ་སྐྱོར་འབད་དེ་སྐྱེ་བའི་གི་མོ་བཏབ་འབད་ནི་འགོ་བཙུགས་ནུག། ཨིན་རུང་ད་རེས་འབད་བའི་སྒང་ལས་ཁོང་གིས་ཤིང་འབྲས་ཀྱི་ལཱ་འབད་མི་གྲུབ་འབྲས་ལུ་བལྟ་སྟེ་ངལ་རངས་ཏེ་ཡོདཔ་སྦེ་བཤད་ཅི། ཏེ་རང་གིས་ཡང་དཀའཝ་སྤྱད་སྦེ་དེ་སྦེ་ཨ་ནི་དཀའཝ་སྤྱད་ལེགས་ཤོམ་སྦེ་འབད་དེ་འབྲས་བུ་ཐོནམ་ད་ཏེ་སེམས་ཡང་དགའཝ་མས་ལགས། རང་གིས་ལཱ་འབདཝ་ད་ཐོན་ཁུངས་ཐོན་ཏེ་གིས་ཏེ་ཕར་ཡང་ཤུགས་སྦེ་ཨ་ཙི་རང་གིས་ཡང་གནས་སྐབས་དང་ཨ་ནི་རིག་རྩལ་ཐོག་ཁ་ལས་སྦེ་མངམ་སྦེ་བཙུགས་ནི་གནས་སྐབས་སེམས་དགའ་ནི་མས། འགོ་ཐོག་ལུ་ང་བཅས་ཀྱིས་ཤིང་འབྲས་འདི་ག་ཅི་བཟུམ་ཅིག་སྦེ་བཏང་འོང་ག་མ་ཤེས། ཨིན་རུང་ད་རེས་ཤིང་འབྲས་འདི་རྡོག་མ་བཏགས་དོ་ཡོདཔ་ལས་སེམས་དགའ་ཡི། ང་བཅས་ཀྱིས་ཤིང་འབྲས་འདི་ཧེ་མ་ལས་མཐོང་ར་མ་མཐོངམ་ལས་ག་དེ་སྦེ་ཟ་ན་དང་བྲོ་ག་དེ་སྦེ་ཡོད་ག་ར་མ་ཤེས། འགོ་དང་པ་དེ་གིས་མན་ཆ་ལ། འགོ་ཐོག་དང་པ་ཆེ་ལ་སྐབས་ནི། ང་བཅས་ཀྱིས་འགོ་དང་པ་ཤིང་འབྲས་འདི་གི་ལཱ་འབད་བའི་སྐབས་ག་དེ་སྦེ་འོང་ག་ཟེར་མནོ་བསམ་བཏང་སྟེ་ཡོད། ཨིན་རུང་ཧེ་མ་ལས་ལཱ་འབད་མི་དག་པ་ཅིག་གིས་འོང་འབབ་བཟོ་ནི་འགོ་བཙུགས་ཡོདཔ་ལས་ང་བཅས་ཀྱིས་ཤིང་འབྲས་འདི་གི་བྲོ་ཡང་བལྟ་ཚུགས་ཅི། ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། གནམ་མེད་ས་མེད་ཀ་ལེགས་པོ་ལགས་ཨ་ནི་ཞུ་ལེ་ལགས། མི་སེར་ཚུ་གིས་ཀེ་ཝི་གི་ལཱ་འདི་རྒྱ་སྦོམ་སྦེ་འབད་ནི་གི་སྤྲོ་བ་དང་དང་འདོད་བསྐྱེད་མི་དང་བསྟུན་ཁོང་ལུ་སྦྱོང་བརྡར་དང་འཕྲུལ་རིག་གི་རྒྱབ་སྐྱོར་དེ་ལས་ལྕངམ་ལེགས་ཤོམ་སྦེ་ཐོབ་ཚུགས་པའི་རྒྱབ་སྐྱོར་འཚོལ་དོ་ཡོདཔ་ཨིན་མས། ཨིན་རུང་ཤུལ་ལས་ཤིང་འབྲས་དེ་གི་ཐོན་ཤུགས་ཡར་སེང་འགྱོ་བ་ཅིན་ཚོང་འབྲེལ་འཐབ་མ་ཚུགས་པའི་སྟབས་མ་བདེཝ་ཚུ་མི་འབྱུང་ག་མནོ་ཚ་གྱང་ལངས་ཡོདཔ་སྦེ་བཤད་ཅི། ར་གུ་ཕང་ས་ཕང་ཐུར་ཆེ་བ་ཅ་ལ། ང་ལུ་ཀེ་ཝི་ཤིང་10ལས་བརྒལ་མེད་རུང་གཞན་མི་ཆ་རོགས་ཚུ་གིས་ཤིང་འབྲས་ཚུ་རྡོག་མ་བཏགས་ས་མཐོང་པའི་ཤུལ་ངེ་གི་ཤིང་འབྲས་འདི་ཡང་ལོ་གཉིས་དེ་ཅིག་གི་ནང་ལུ་རྡོག་མ་བཏགས་པའི་རེ་བ་བསྐྱེད་དོ། དེ་བཟུམ་སྦེ་ད་ལས་ཕར་ཤིང་འབྲས་ཀྱི་ལཱ་འདི་རྒྱ་སྐྱེད་འབད་ནི་བློ་སྟོབས་ཐོབ་ཅི། ཤུགས་ཨ་རང་ཕི་ལས་ཀ་རེ་བ་ཅ་ཞུ། ག་དེམ་ཅིག་སྦེ་ཤིང་འབྲས་ཀྱི་ཚོང་ལམ་ལེགས་ཤོམ་ཡོད་པ་ཅིན་ཤུལ་ལས་ཤིང་མང་སུ་ཅིག་སྦེ་བཙུགས་ནི་གི་ལཱ་འགོ་ཡོད། མ་འོངས་པ་ནང་འདི་ཨ་ཙི་མངམ་སྦེ་བཙུགས་ནི་མནོ་བསམ་ཡོད་ལགས། དེ་འབདཝ་ད་ལགཔ་གནམ་མེད་ས་མེད་ཚུད་པ་ཏེ་དེ་གིས་སྦེ་ཨེགསི་ཊེནཌ་འབད་སྦེ་ཏེ་ཨ་ནི་སྦེ་འབད་ནི་མནོ་བསམ་ཡོད་ལགས། ཏེ་ད་རེས་ཀེ་ཝི་གི་ཤིང་འབྲས་ཀེ་ཇི་གང་ལུ་དངུལ་ཀྲམ་200དེ་རེ་ཐོབ་དོ་ཡོདཔ་ཨིན་མས། དེ་འབདཝ་ལས་ད་ལས་ཕར་ས་ཁ་མཐོ་ས་ལས་ཕར་སྡོད་མི་མི་སེར་ཚུ་ལུ་ཡང་ཤིང་འབྲས་དེ་གི་སྐོར་ལས་རྒྱབ་སྐྱོར་དང་སྦྱོང་བརྡར་ཚུ་ལེགས་ཤོམ་སྦེ་ཐོབ་ཚུགས་པ་ཅིན་མགྱོགས་པ་ར་ཤིང་འབྲས་དེ་ལུ་བརྟེན་འོང་འབབ་ཀྱི་ཐོན་ཁུངས་ཅིག་ལུ་འགྱུར་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨམ་སྲུའི་རྐང་རྩེད་འགྲན་བསྡུར་གྱི་སྡེ་ཚན་ལྔ་པའི་འགྲན་བསྡུར་འདི་ནངས་པ་ལས་ཐིམ་ཕུག་ལྕང་གླིང་མི་ཐང་ནང་སྦེ་རྩེད་ནི་འགོ་བཙུགས་ནི་ཨིན་མས། ཏེ་ནངས་པ་རྩེད་འགྲན་དང་པ་འདི་འབྲུག་གི་ཧོངས་ལས་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་ཨི་རན་གྱི་ཨམ་སྲུའི་རྐང་རྩེད་སྡེ་ཚན་བམ་ཁ་ཊུན་དང་གཅིག་ཁར་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ད་རེས་ཀྱི་འགྲན་བསྡུར་འདི་གི་དོན་ལས་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་བང་ལ་དེཤ་ལས་རྐང་རྩེདཔ་བཞི་དང་ཊཱནསི་པོརཊ་ཡུ་ནའི་ཊེཌ་ལེ་ཌིསི་སྡེ་ཚན་ནང་ལས་པདྨ་ཆོས་སྒྲོན་ཚེ་རིང་ཚུ་གི་གྲལ་ཁར་གཏོགས་ནི་སྦེ་ལེན་ཡོདཔ་ཨིན་མས། ཏེ་སྡེ་ཚན་ལྔ་པའི་ནང་འབྲུག་གི་ཧོངས་ལས་ཨར་ཊི་སི་དང་ཨི་རན་གྱི་སྡེ་ཚན་བམ་ཁ་ཊུན་དང་དེ་ལས་ཧོང་ཀོང་གི་སྡེ་ཚན་ཀི་ཆི་སྡེ་ཚན་ཚུ་ཚུད་ནུག། ཏེ་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་མི་སྡེ་ཚན་འདི་ལུ་དངུལ་བྱང་གི་གསོལ་རས་ཡུ་ཨེསི་ཌོ་ལར་100000ཐོབ་ནི་ཨིན་མས། དེ་དང་གཅིག་ཁར་ད་རེས་འགྲན་བསྡུར་འདི་གི་དོན་ལས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སྡེ་ཚན་གསུམ་ཆ་རའི་སློབ་སྟོན་པ་ཚུ་གིས་ཏེ་ཁོང་རའི་བསམ་འཆར་ཚུ་བཤད་ཅི། འབྲུག་རྐང་རྩེད་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ལུ་ཨ་ནི་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གིས་ལགས། ཏེ་སློབ་སྟོན་པ་འབད་རུང་ཆ་རོགས་མར་ལས་ཁོང་གིས་གནང་སྟེ་གིས་སྦེ་ཏེ་སྦྱང་བ་འདི་ད་ལྟོ་ཚུན་ཚོད་ལེགས་ཤོམ་སྦེ་འགྱོ་སྟེ་ཡོད་ལགས། དེ་མ་ཚད་ད་རུང་ང་བཅས་ཀྱི་ནཱ་ཨིན་ད་ལོ་ལགས་ཨ་ནི་2024ཨ་ནི་ཝུ་མེནསི་ནེ་ཤ་ནཱལ་ལིག་ཟེར་མི་ད་ལྟོ་ཨོན་གོ་ཨིང་སྦེ་ཡོད་པ་ལགས། ཨ་ནཱ་ལས་ང་བཅས་ད་ལྟོ་རྩེད་འགྲན་འབད་ནི་འདི་གིས་ལགས་ཏེ་སྦྱང་བ་འདི་གནམ་མེད་ས་མེད་ང་བཅས་ཨ་ནི་ལོགས་སུ་སྦེ་འབད་མི་འོང་པ་ལགས། ཨ་ནི་འབད་ནི་འདི་གིས་ད་སྦྱང་བ་འདི་ད་ལེགས་ཤོམ་སྦེ་འགྱོ་སྟེ་གིས་ཏེ་ད་དོ་འགྲན་ཡང་ཏེ་ད་ང་བཅས་ཀྱིས་ཏེ་ཁ་པར་ཡོད་པ་སྦེ་ད་དོ་འགྲན་འདི་འབད་ཚུགས་ཟེར་ཨ་ནི་སྦེ་བརྒྱ་ཆ་ལས་བརྒྱ་ཆ་མནོ་བསམ་བཏང་སྟེ་ཡོད་ཟེར་ཞུ་དོ་ལགས། Before we have the about six. ང་བཅས་ལུ་གྲ་སྒྲིག་འབད་ནིའི་དོན་ལས་དུས་ཚོད་ཟླཝ་གཉིས་དེ་ཅིག་ཐོབ་ཅི། དེ་སྒང་མཐུན་ལམ་གྱི་རྩེད་རིམ་འབད་ནིའི་དོན་ལུ་སྡེ་ཚན་སྒྲིང་སྒྲི་ཚུ་འཚོལ་ཡི། ནཱ་ལུ་མ་འོང་པའི་ཧེ་མ་ང་བཅས་ཀྱིས་མཐུན་ལམ་གྱི་རྐང་རྩེད་འགྲན་བསྡུར་ཚར་བརྒྱད་དེ་ཅིག་རྩེད་ཡི། ཨིན་རུང་ད་རེས་ཀྱི་བྱང་ཆ་འདི་སོ་སོ་འབདཝ་ལས་ང་བཅས་ཀྱིས་དེ་དང་བསྟུན་ཏེ་ར་གྲ་སྒྲིག་འབད་ཡི། The style to play this the two tournament. خب ما برنامه‌هایی داریم برای اینکه قطعاً ما اومدیم. ད་རེས་ཀྱི་སྡེ་ཚན་འདི་ནང་སྡེ་ཚན་གསུམ་གྱིས་བཅའ་མར་གཏོགས་དོ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་གཞན་མི་སྡེ་ཚན་གཉིས་འདི་ལུ་གུས་ཞབས་ཡོད། ང་བཅས་ཀྱི་བྱང་ཆ་གཉིས་ཆ་ར་ཁོང་རའི་རྒྱལ་ཁབ་ནང་ལུ་སྡེ་ཚན་དྲག་ཤོས་ཅིག་ཨིནམ་ལས་སྒྲིང་སྒྲི་ཡོད་རུང་ང་བཅས་ཡང་ཨི་རན་གྱི་སྡེ་ཚན་དྲག་ཤོས་ཅིག་ཨིན། ད་རུང་ང་བཅས་ཨི་རན་གྱི་ཨམ་སྲུའི་རྩེད་འགྲན་ནང་ལས་ཚར་10རྒྱལ་ཁ་ཐོབ་ཡོདཔ་ལས་ནཱ་ལུ་ཡང་རྒྱལ་ཁ་ཐོབ་ནིའི་དོན་ལུ་འོང་ཡི། سرمربی این تیم، تیم خوب ایران محسوب می‌شیم. བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོག་མའི་རྩེད་འགྲན་འདི་རྩེད་ནི་ཨིན་མས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་པའི་ནང་ལུ་ཚུད་དེ་ཡོདཔ་ད་ཏེ་སྡེ་ཚན་འདི་ནང་ལས་རྒྱ་གར་དང་འབྲུག་པའི་སྡེ་ཚན་གཉིས་ཀྱིས་མཐའ་དཔྱད་འོག་མའི་ནང་ལྷོད་ནུག། དེ་བཟུམ་སྦེ་སྡེ་ཚན་ཀ་བའི་ནང་བལ་པོ་དང་བང་ལ་དེཤ་དེ་ལས་སི་རི་ལང་ཀ་གི་སྡེ་ཚན་ཚུ་ཚུད་དེ་ཡོདཔ་ད་སྡེ་ཚན་དེ་ནང་ལས་བལ་པོ་དང་བང་ལ་དེཤ་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན་མས། ཏེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ཐེངས་དྲུག་པའི་མཐའ་དཔྱད་འགྲན་བསྡུར་དེ་གཟའ་ཕུརཔ་གི་ཚེ་རྩེད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། འབྲུག་གློག་བརྙན་སྤེལ་ཁང་གིས་ཤུལ་མའི་ཟླཝ་ནང་འབྲུག་གི་རྒྱལ་སྤྱིའི་གློག་བརྙན་དུས་སྟོན་འདི་འགོ་འདྲེན་འཐབ་ནིའི་དོན་ལུ་གྲ་སྒྲིག་ཚུ་ཡོདཔ་ཨིན་མས། གཞལམ་སྒང་གི་རྫོང་ཁག་ཚོགས་འདུ་ནང་མི་སྡེ་འགོ་ཁྲིདཔ་ཚུ་གིས་འབྲུག་གོང་འཕེལ་དངུལ་ཁང་ནང་ལས་གྲོང་གསེབ་སྐྱིན་འགྲུལ་ལེན་པའི་སྐབས་ལམ་ལུགས་འཇམ་ཏོང་ཏོ་བཟོ་ནིའི་ཐབས་ལམ་ཚུ་སྟོན་དགོ་པའི་ཞུ་བ་ཕུལ་ནུག། བལ་པོ་ལུ་སྦེ་འགོ་འདྲེན་འཐབ་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ནངས་པ་འབྲུག་པའི་སྡེ་ཚན་གྱིས་བལ་པོ་གི་སྡེ་ཚན་དང་གཅིག་ཁར་མཐའ་དཔྱད་འོག་མའི་རྩེད་འགྲན་རྩེད་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ཏེ་ནངས་པ་རང་ཟླ་7པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ས་དང་དབྱིབས་ལ་ཐོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་22གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་གྲུ་པ་ཆུ་ཚོད་5དང་སྐར་མ་37ལས་བསམ་ལས་ཏེ་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་སོན་ཤིང་གི་མོ་རྩིས་བལྟ་ནི་དང་ཨ་ལུ་ས་སྐྱེས་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དེ་ལས་གཡང་དཀར་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་8པའི་སྤྱི་ཚེས་30ལས་སྤྱི་ཟླ་9པའི་སྤྱི་ཚེས་3རང་ཟླ་7པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་1,60,000སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3ཨིསི་ཊར་དང་4ཨིསི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་ འདི་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་ཐོན་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་223226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲིང་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་གཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་Samsung A55 5G འབད་མི་གཅིག་དེ་ལས་ Apple Watch SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་ 7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ 3226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གཟའ་ཕུར་བུའི་ཚེ་བཀྲ་ཤིས་ཆོས་རྫོང་ནང་སྦེ་ལེགས་སོ་ཁྲོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་ཊར་བཱའིན་དང་པ་དང་གཉིས་པ་དེ་སྤྱི་ཟླ་འདི་གི་སྤྱི་ཚེས་15ལས་ལཱ་བཀོལ་ནི་འགོ་བཙུགས་ཡོདཔ་ཨིན། རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་དེ་ཟླཝ་གཉིས་ཀྱི་རིང་ལུ་བཀག་ཆ་འབད་བའི་ཤུལ་མ་སྤྱི་ཟླ་འདི་གི་སྤྱི་ཚེས་18ལས་ཡངས་ཆག་བཏང་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་གཟའ་ཕུར་བུའི་ཚེ་བཀྲ་ཤིས་ཆོས་རྫོང་ནང་སྦེ་ལེགས་སོ་ཁྲོ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་ལུ་མཇལ་འཕྲད་གནང་ཡི། ཏེ་ལེགས་སོ་ཁྲོ་གི་མི་དབང་རྒྱལ་བཙུན་རྣམ་གཉིས་ཀྱི་ཕྱག་ཞུ་སྟེ་སྦེ་སྲསམ་གཉིས་ཡང་བྱོན་ཡོདཔ་ཨིན་མས། ལེགས་སོ་ཁྲོ་གི་མི་དབང་སྐུ་འཁོར་ཚུ་རང་ལུགས་ཆིབས་གྲལ་ཚར་ཏེ་བཀྲ་ཤིས་ཆོས་རྫོང་ནང་གདན་འདྲེན་ཞུ་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བྱོན་བཞུགས་ཕུལ་ནུག། ཏེ་ཕེབས་བསུ་གི་རྟེན་འབྲེལ་དེ་ཁར་རྒྱལ་གཞུང་བསྟན་སྲུང་དམག་སྡེ་དང་ཁྲིམས་སྲུང་འགག་སྡེ་དེ་ལས་རྒྱལ་པོའི་སྐུ་སྲུང་དམག་སྡེ་དང་བདེ་སྲུངཔ་ཚུ་གིས་དྲག་པོའི་བསྟོད་བསུ་ཞུ་ཡོདཔ་ཨིན། ལེགས་སོ་ཁྲོ་གི་མི་དབང་རྒྱལཔོ་མཆོག་མི་དབང་མངའ་ཞབས་མཆོག་གིས་མགྲོན་བརྡ་ཕུལ་བཞིན་དུ་ཉིནམ་བརྒྱད་ཀྱི་གཞུང་འབྲེལ་གྱི་གཟིགས་སྐོར་ནང་བྱོན་མི་དང་འབྲེལ་ཁ་ཙ་འབྲུག་ལུ་ཕེབས་གནང་ཡི། ཏེ་ལེགས་སོ་ཁྲོ་གི་རྒྱལ་ཁབ་འདི་ལྷོ་ཕྱོགས་ཨེཕ་རི་ཀ་ལུ་ཡོད་པའི་ཀོབ་ཚོ་ཅན་གྱི་རྒྱལ་ཁབ་ཅིག་ཨིནམ་ད་རྒྱལ་ཁབ་འདི་ཡང་རང་ལུགས་ལམ་སྲོལ་དང་རང་བཞིན་གནས་སྟངས་བི་འདྲ་སྦེ་ཡོད་མི་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ལེགས་སོ་ཁྲོ་གི་མི་དབང་རྒྱལཔོ་དང་རྒྱལ་བཙུན་མཆོག་གཟའ་ལྷག་པའི་ཚེ་འབྲུག་ལུ་ཕེབས་ཡོདཔ་ད་མི་དབང་རྒྱལ་བཙུན་རྣམ་གཉིས་སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་ལུ་མི་དབང་སྐུ་འཁོར་ཚུ་གིས་ཕེབས་བསུ་ཞུ་ཡོདཔ་ཨིན་མས། ལེ་སོ་ཊོ་གི་མི་དབང་རྒྱལཔོ་དང་མི་དབང་རྒྱལ་བཙུན་རྣམས་དང་མི་དབང་སྲསམོ་མ་སི་སི་ཡོ་མོ་ཧ་ཏོ་སི་ཨེ་སོ་དང་མི་དབང་སྲསམོ་སེ་ནེཊ་མོ་ཧ་ཏོ་སི་ཨེ་སོ་ཚུ་མི་དབང་མངའ་བདག་རིན་པོ་ཆེ་གིས་མགྲོན་བརྡ་གནང་བཞིན་དུ་ཉིན་གྲངས་བརྒྱད་ཀྱི་གཟིགས་སྐོར་ལུ་བྱོན་ཡོདཔ་ཨིན་མས། ཏེ་སྤ་རོ་གནམ་གྲུ་ཐང་ནང་སྦེ་ལེ་སོ་ཊོ་གི་མི་དབང་རྒྱལ་བཙུན་དང་སྲསམོ་རྣམས་ལུ་དྲག་པོའི་བསྟོད་ཚོགས་ཞུ་ཡོདཔ་ཨིན། སྤ་རོ་གནམ་གྲུ་ཐང་ནང་ཕེབས་པའི་སྐབས་ལེ་སོ་ཊོ་གི་མི་དབང་སྐུ་འཁོར་ཚུ་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་དང་མི་དབང་རྒྱལ་པོའི་སྲསམོ་བདེ་ཆེན་གཡང་འཛོམས་དབང་ཕྱུག་མཆོག་དེ་ལས་མི་དབང་རྒྱལ་པོའི་སྲསམོ་གཡུས་འཕེལ་མ་ཆོས་སྒྲོན་དབང་ཕྱུག་མཆོག་རྣམས་དང་བློན་པོ་དང་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཕེབས་བསུ་ཞུ་ཡོདཔ་ཨིན། ཏེ་སློབ་ཕྲུག་གཉིས་ཀྱིས་མི་དབང་རྒྱལ་བཙུན་རྣམས་ལུ་མེ་ཏོག་ཚུ་ཕུལ་ཡོདཔ་ད་ཐིམ་ཕུག་ལུ་བྱོན་པའི་ལམ་ཁར་སློབ་ཕྲུག་དང་སྡོད་ས་ཚུ་གིས་རྒྱལ་གནང་སྟེ་བསུ་བ་ཕུལ་ཡོདཔ་ཨིན། ནངས་པ་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ལེ་སོ་ཊོ་གི་མི་དབང་རྒྱལ་བཙུན་རྣམས་དང་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སི་མའིལ་ཨེ་ཤི་ཡ་ཟེར་འཛམ་གླིང་ནང་ལུ་གྲོགས་རམ་དང་ཕན་བདེ་གི་ལཱ་འབད་མི་ལས་སྡེ་འདི་གིས་སྤྱི་ཟླ་འདི་གི་སྤྱི་ཚེས་15གི་ཚེ་སིང་ག་པོར་ལུ་སྦེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་ལུ་Smile Asia Philanthropic Visionary Award ཟེར་མི་གི་གཟེངས་བསྟོད་འདི་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་འདི་ཡང་སིང་ག་པོར་གྱི་ཕྱི་འབྲེལ་བློན་པོ་གིས་ཕུལ་ཡོདཔ་ཨིན་མས། དེ་སྦེ་མི་དབང་རྒྱལ་ཡུམ་མཆོག་ལུ་གཟེངས་བསྟོད་ཕུལ་མི་འདི་ཡང་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་བརྒྱུད་དེ་མི་སྡེ་ཚུ་གི་གནས་སྟངས་ཡར་དྲག་གཏང་ནི་ལུ་ཕྱག་ལཱ་གནང་ཡོད་མི་ལུ་ཨིན་མས། ཏེ་ཏཱ་ར་ཡ་ན་གཞི་ཚོགས་དང་སི་མའིལ་ཨེ་ཤི་ཡ་གིས་འབྲུག་ལུ་གསོ་བའི་ལས་རིམ་ཁག་དྲུག་འགོ་འདྲེན་འཐབ་སྟེ་ཡོདཔ་ད་དེ་གི་སྐབས་ལུ་ཨ་ལུ་504ལུ་བརྟག་དཔྱད་ཚུ་འབད་དེ་སྦེ་231ལུ་གཤག་བཅོས་ཚུ་འབད་ཡོདཔ་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྤྱི་ཟླ་འདི་གི་སྤྱི་ཚེས་16ལུ་བཀྲ་ཤིས་ཆོས་རྫོང་ནང་སྦེ་སྐྱེས་ལོ་52ལང་མི་རིན་ཆེན་རྡོ་རྗེ་འདི་བསམ་རྩེ་གི་བླམ་གཉེར་གཏད་གསརཔ་སྦེ་བཀྲ་ཤིས་ལེགས་དར་གནང་ཡི། ཏེ་བླམ་རིན་ཆེན་རྡོ་རྗེ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་ནང་པའི་ཤེས་ཡོན་ཚུ་ཡང་སྤ་རོ་གསང་སྤྱོད་ཆོས་འཁོར་བཤད་གྲྭ་དང་རྟ་མགོ་བཤད་གྲྭ་ནང་ལས་མཐར་འཁྱོལ་ནུག། དོ་རུང་ཁོ་གིས་རྗེ་མཁན་ཁྲི་རབས་68པ་རྗེ་བཙུན་བསྟན་འཛིན་དོན་གྲུབ་མཆོག་ལས་སྔོན་འགྲོ་ཚུ་ཞུ་ཡོདཔ་མ་ཚད་རྟ་མགོ་རྫོང་ཁག་ལུ་སྦེ་ལོ་གསུམ་ཕྱོགས་གསུམ་ཡང་ཚར་གསུམ་བཅད་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་གི་ཧེ་མ་ལོ་བདུན་གྱི་རིང་ལུ་ལྷ་རྫོང་བཀྲ་ཤིས་ཆོས་རྫོང་དགོན་པའི་དབུ་འཛིན་སྦེ་ཕྱག་ཞུ་ནུག། གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཊར་བཱའིན་དང་པ་དང་གཉིས་པ་འདི་སྤྱི་ཟླ་འདི་གི་སྤྱི་ཚེས་15ལས་ལཱ་བཀོལ་ནི་འགོ་བཙུགས་ཡོདཔ་ཨིན་མས། དུས་སྟོན་འདི་ཁར་ལུ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་ལས་འགུལ་གྱི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། འཕྲུལ་ཨམ་ལཱ་བཀོལ་ནི་གི་དོན་ལུ་བརྟག་དཔྱད་ཚུ་ཡང་གོ་རིམ་སྦེ་འབད་ཡོདཔ་ད་དེ་ཡང་སྤྱི་ཟླ་གཉིས་པའི་ནང་ཆུ་མཛོད་བཀང་ནི་འགོ་བཙུགས་ཡོདཔ་ད་སྤྱི་ཟླ་དྲུག་པའི་ནང་ཆུ་མཛོད་ལས་གློག་མེའི་འཕྲུལ་ཁང་ནང་ཆུ་བཏང་མི་ཆུ་དུང་དེ་ནང་ཆུ་བཀང་ཡོདཔ་ཨིན་མས། དེ་ལས་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་གློག་ཤུགས་བཏོན་ཚར་བའི་ཤུལ་གློག་མེའི་འཕྲུལ་ཁང་ནང་ལས་ཆུ་ཕྱི་ཁར་བཏང་སའི་ཆུ་དུང་དེ་ཡང་ཆུ་བཀང་ནུག། དེ་བཟུམ་སྦེ་གཟའ་མིག་དམར་གྱི་ཚེ་ཧེཌ་རེསི་ཊ་ནཱལ་ཟེར་མི་ཆུ་དུང་ནང་ཆུའི་ཤུགས་ཚོད་འཛིན་འབད་མི་པེ་རེ་ཤར་ཤཱཕ་ཟེར་མི་ནང་ཆུ་བཀང་ཚརཝ་ཅིག་ཨིན་མས། ལས་འགུལ་གྱི་འགོ་དཔོན་ཚུ་དང་འཁྲིལཝ་ད་འཕྲུལ་ཨམ་ཊར་བཱའིན་གཉིས་ལེགས་ཤོམ་སྦེ་འགྱོ་ཚུགས་མི་དེ་གིས་འཕྲུལ་ཆས་དེ་ཚུ་ལཱ་བཀོལ་ཆོགཔ་ཨིན་མི་བརྡ་སྟོནམ་མས་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་གློག་མེའི་གོང་ཚད་ཀྱི་ཐད་དུ་རྒྱ་གར་གཞུང་དང་ཆ་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ད་ད་ལྟོ་རྒྱ་གར་དང་ང་བཅས་དེ་གི་ཐད་དུ་སོངམ་ད་དེ་ཁ་སླབ་པའི་སྒང་ལུ་ཡོད་ལགས། ཏེ་མ་པ་ཁ་སླབ་སྟེ་འབད་དེ་འབད་རུང་ད་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་བརྒྱད་དང་ད་ཡུ་ནིཊ་རེ་ལུ་ཏེ་ཏི་རུ་ལྔ་དང་ཚག་བརྒྱད་དེ་ཅིག་ཐོབ་པའི་རྩིས། ཏེ་འབདཝ་ད་ཏི་རུ་རྒྱ་གར་ཁ་ཐུག་ལས་ཏེ་ད་ལྟོ་ང་བཅས་དེ་ནང་ལུ་ད་ད་རུང་དེ་ནང་ན་ལུ་རྩིས་རྐྱབ་དགོཔ་ལེ་ཤ་ཡོད་ལགས། ཨ་ནི་འབད་དེ་འབདཝ་ད་ཏེ་ཡུ་ནིཊ་རེ་རེ་ལུ་རྒྱ་གར་དང་ཕྱིར་ཚོང་འཐབ་ད་ཏེ་ཏི་རུ་ལྔ་ལྔ་རེ་ཐོབ་པའི་གི་རྩིས་རྐྱབ་དོ། སྤུ་ན་གཙང་ཆུ་ལས་འགུལ་གཉིས་པའི་ཆུ་མཛོད་འདི་དབང་འདུས་ཟམ་པ་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ལུ་ཡོདཔ་ད་ལས་འགུལ་འདི་གི་ས་འོག་གློག་མེ་འཕྲུལ་ཁང་འདི་ཆུ་མཛོད་ཡོད་ས་ལས་ཀི་ལོ་མི་ཊར་15དེ་ཅིག་གི་ས་ཁར་དར་དཀར་རྒེད་འོག་གི་རྐང་མི་ཆུ་ལུ་ཡོདཔ་ཨིན་མས། བློན་པོ་མགོནམ་ཚེ་རིང་གིས་གསུངས་མི་ནང་ལས་འགུལ་གྱི་འཕྲུལ་ཨམ་ཊར་བཱའིན་དྲུག་ཆ་ར་ལཱ་བཀོལ་བའི་སྒང་ལས་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་ཐེར་འབུམ་20དེ་རེ་བཟོ་ཚུགས་ཟེར་ཨིན་མས། ལས་འགུལ་གྱི་འགོ་དཔོན་ཚུ་གིས་བཤད་མི་ནང་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་འཕྲུལ་ཨམ་དྲུག་ཆ་ར་དུས་ཅི་སྤྱི་ཟླ་12པའི་ནང་འཁོད་ལཱ་བཀོལ་ཚུགསཔ་སྦེ་འབད་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་ལས་འགུལ་གྱི་འགྲོ་སོང་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་94དེ་ཅིག་གནསཔ་ཨིན་མས། པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་དབང་འདུས་ཕོ་བྲང་ལས་ཀརྨ་བསམ་གཏན་དབང་གྲགས་ཀྱིས་སྙན་ཞུ་ཕུལཝ་ཨིན། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་སྤུ་ན་གཙང་ཆུ་གློག་འབེན་ལས་འགུལ་དང་པ་རྐྱབ་ནི་གི་ལཱ་ཚུ་ཆུ་གི་ཀ་ར་རྐྱབ་སྟེ་སྦེ་འཕྲོ་མཐུད་འོང་ཟེར་ཨིན་མས། གནད་དོན་འདི་ཡང་གློག་མེ་ལས་འགུལ་དང་འབྲེལ་བའི་མི་མང་བུ་ལོན་གྱི་སྐོར་ལས་འབྲུག་རྒྱང་བསྒྲགས་ནང་ལུ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་ལུ་བློན་པོ་གིས་གསུངས་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གློག་མེ་ལས་འགུལ་འདི་གི་དོན་ལུ་ཆུ་གི་ཀ་ར་རྐྱབ་ནི་དང་ཡང་ཅིན་ཆུ་བྱ་རྐྱབ་ནི་གི་ཐད་ཁར་རྩོད་བསྡུར་དང་ལོ་རྒྱུས་ལེ་ཤ་ར་ཐོན་ཏེ་ཡོད་རུང་གསུངས་ཡོདཔ་ཨིན་མས། གློག་ཤུགས་མེ་ག་ཝཊ་1200འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དེ་ཡང་སྤྱི་ལོ་2008སྤྱི་ཟླ་11པའི་ནང་ལས་རྐྱབ་ནི་འགོ་བཙུགས་མི་དང་བསྟུན་སྤྱི་ལོ་2016ལུ་རྐྱབ་ཚར་དགོཔ་སྦེ་ཨིན་མས། ཏེ་ལས་འགུལ་གྱི་འགོ་དཔོན་དང་འཁྲིལཝ་ད་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་པའི་ཤུལ་མ་ཆུའི་ཀ་ར་རྐྱབ་ནི་གི་ལཱ་འདི་སྤྱི་ལོ་2019ལས་མཚམས་འཇོག་འབད་ཡི་ཟེར་བཤད་ཅི། ཨིན་རུང་ལས་འགུལ་འདི་དང་འབྲེལ་བའི་གཞན་མི་ལཱ་ཚུ་འཕྲོ་མཐུད་དེ་ར་འབད་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ད་ལས་ཕར་ལས་འགུལ་གྱི་ལཱ་ཚུ་ཆུའི་ཀ་ར་རྐྱབ་སྟེ་འཕྲོ་མཐུད་ནི་སྦེ་ཐག་བཅད་དེ་ཡོད་ཟེར་ཨིན་མས། ད་བེ་རེག་འདི་འབད་དེ་འབད་བ་ཅིན་ཏེ་ཡར་ལས་མར་སྤུ་ན་གཙང་ཆུ་ཡར་ལས་མར་ག་འོང་མི་འདི་ཆུ་འདི་ནང་ན་བཙུགས་ནི་མ་གཏོགས་ཅིག་བསག་ནི་གི་དེ་མིན་འདུག་པ་ལགས། ལགས། ཏེ་ཌེམ་འདི་ཨིན་ཅི་མིན་ཅི་དགོ་མི་འདི་ང་བཅས་ཀྱིས་དང་པ་ལུ་ཆུ་འདི་ཡོད་པའི་ནམ་དུས་ལུ་འདི་ནང་ལུ་ཏེ་ཆུ་འཁྱིད་བཞག་ཚུགསཔ་སྦེ་དེ་ལས་ག་དེམ་ཅིག་སྦེ་ད་ནང་ན་ལུ་ཏེ་ཡུ་ནིཊ་གཅིག་གཉིས་སྟབས་བདེཝ་མ་བདེཝ་རེ་ཐོན་ཏེ་འབད་དེ་འབད་རུང་ཏེ་དེ་ཆུ་འདི་བཀག་བཞག་བཏུབ་པས། ཏེ་ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། ད་རུང་བློན་པོ་གིས་འབད་བ་ཅིན་འབྲུག་གཞུང་དང་རྒྱ་གར་གཞུང་གིས་ཆུའི་ཀ་ར་གི་ཨེ་ཁ་ཐུག་ལུ་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཡོད་མི་འདི་བརྟན་ཏོག་ཏོ་བཟོ་ནི་གི་ལཱ་ཚུ་འབད་ནི་སྦེ་ཞལ་འཆམ་བྱུང་སྟེ་ཡོདཔ་ཨིན་མས། ད་རེས་ལས་འགུལ་གྱི་ས་གོ་ནང་སྟབས་མ་བདེཝ་སྦོམ་ཤོས་དེ་ར་ཆུའི་ཀ་ར་གི་ཨེ་ཕྱོགས་ལུ་ས་རུད་ཆདཔ་ཆད་ས་ཡོད་མི་འདི་ཨིན་མས། ད་ནཱ་ཨེ་ཁ་ཐུག་གི་འདི་ཏེ་ཡར་ལས་མར་གྱི་ད་བྱག་འདི་ཏེ་ལ་ལུ་ཅིག་ནང་ན་ལུ་ཏེ་ད་ང་བཅས་འབད་བ་ཅིན་ད་རྩིས་མེད་འགྲོ་བཟུམ་མས་སྨོ་ལགས། ལ་ལུ་ཆག་ལ་ལུ་གྲུམ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་སྦེ་ད་ཨ་ནི་འདི་ཚུ་གི་འདི་ཞིབ་འཚོལ་འབད་ད་འདི་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། དེ་དང་གཅིག་ཁར་ཆུའི་ཀ་ར་གི་ཆ་ཤས་གཙོ་བོ་ཚུ་ཨིན་མི་ས་འོག་གི་ལམ་བསལ་ནི་དང་གཞན་མི་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་རྐྱབ་ཚར་ཏེ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ཆུའི་ཀ་ར་འདི་རྐྱབ་ཚར་ཚར་ལུ་ཉུང་ཤོས་ར་ལོ་བཞི་དེ་ཅིག་འགོར་འོང་ཟེར་བཤད་ཅི། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་གསུངས་མི་ནང་ལས་འགུལ་འདི་གི་དོན་ལས་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་100ལྷགཔ་ཅིག་གནས་ནི་ཨིནམ་སྦེ་ཚོད་རྩིས་བཏོན་ཏེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་མེ་ཚར་9150དེ་ཅིག་ཤི་ཡོདཔ་ཨིན་མས། ཏེ་གློག་མེ་གི་བརྒྱུད་ལམ་གྱི་བརྟག་ཞིབ་སྙན་ཞུ་2023ཅན་མ་དང་འཁྲིལཝ་ད་གློག་མེ་ཤི་མི་གི་རྒྱུ་རྐྱེན་ལེ་ཤ་ཡོད་པའི་ནང་ལས་རྒྱུ་རྐྱེན་གཙོ་བོ་ཅིག་ཧའི་ཊེན་ཤཱན་ཕིའུཛ་ཟེར་མི་གི་འཕྲུལ་ཆས་ཚུ་ལཱ་འབད་མ་བཏུབ་མི་དེ་གིས་ཨིནམ་ད་དེ་ཡང་རྒྱུ་རྐྱེན་དེ་ལུ་བརྟེན་ཏེ་སྦེ་གློག་མེ་ཚར་1200དེ་ཅིག་ཤི་ཡོདཔ་ཨིན་མས། དེ་གི་འོག་ལས་ར་ལའིན་ཟེར་བརྒྱུད་ལམ་ཚུ་ལཱ་འབད་མ་བཏུབ་མི་ལུ་བརྟེན་ཏེ་སྦེ་གློག་མེ་ཚར་840ལྷགཔ་ཅིག་ཤི་ཡོདཔ་ཨིན་མས། སྙན་ཞུ་འདི་ནང་གློག་མེ་ཤི་མི་གི་རྒྱུ་རྐྱེན་ཚུ་དབྱེ་ཁག་བཞི་སྦེ་བཟོ་སྟེ་ཡོདཔ་ད་དེ་ཚུ་ཡང་འཆར་གཞི་བརྩམས་ཏེ་འབད་མི་དང་འཆར་གཞི་མེད་པར་འབད་མི་དེ་ལས་ཡིབ་ཐེངས་གཅིག་གི་དོན་ལུ་ཤི་མི་དང་ཕྱིའི་རྒྱུ་རྐྱེན་ཚུ་ཨིན་མས། ཏེ་གློག་མེ་མཚམས་འཛིན་དབང་འཛིན་གྱིས་གློག་མེ་ཞབས་ཏོག་ཡར་དྲག་གཏང་ནིའི་རྩིས་རྐྱབ་སྟེ་སྤྱི་ལོ་2023ལུ་གློག་མེ་རྒྱུན་ལམ་དང་བཀྲམ་སྤེལ་ནང་གློག་མེ་ཤི་མི་ཚུ་དབྱེ་ཞིབ་འབད་ནུག། ཏེ་ཨ་ནི་འདི་ཐབས་ག་དེ་སྦེ་བཏོན་ནི་སྨོ་ཟེར་བ་ཅིན་ད་ལས་ཕར་འགྱོཝ་ད་ལུ་ང་བཅས་ད་རེ་གུ་ལེ་ཊོ་རི་ཨོ་ཐོ་རི་ཊི་ཅིག་ཨིན་མས་སྨོ་ལགས། ཨ་ནི་འབདཝ་ད་ལུ་ད་ཡུ་ཊི་ལི་ཊི་ཀམ་པ་ནིས་འདི་ཚུ་ལུ་ང་བཅས་ཀྱིས་ད་ཚད་བཟོ་དགོ་པས་ལགས། ཨ་ནེམ་ཅིག་ལས་བརྒལ་བ་ཅིན་ད་མི་བཏུབ་ཟེར། དེ་དང་བསྟུན་ཏེ་མི་གི་ཉེས་བྱ་འདི་ཚུ་ཕོག་ཟེར། ཨ་ནི་སྦེ་བཙུགས་ད་པ་ཅིན་ཏེ་སོ་ལུ་ཤཱན་འདི་ལས་ཀྱི་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འགོ་བཙུགས་ནི་སྦེ་འདུག་ཟེར། སྙན་ཞུ་ནང་སྤྱིར་སྙོམས་ལུ་ལོ་རེ་ནང་ཁྱིམ་རྩ་བོ་རེ་ལུ་གློག་མེ་ཚར་གཅིག་གུ་དེ་རེ་ཤི་ཡོདཔ་སྦེ་བཀོད་ནུག། ཏེ་མེ་ཤི་མི་གི་གནད་དོན་མཐོ་ཤོས་ར་བསམ་གྲུབ་ལྗོངས་མཁར་ལུ་ཚར་500ལྷགཔ་ཅིག་ཐོན་མི་འདི་ཨིནམ་ད་དམའ་ཤོས་ར་བུམ་ཐང་ལུ་ཚར་70ལྷགཔ་ཅིག་ཤི་མི་འདི་ཨིན་མས། དེ་བཟུམ་སྦེ་གློག་མེ་ཤི་མི་གི་དུས་ཡུན་ཡང་སྤྱིར་སྙོམས་ལུ་རྩ་བོ་རེ་ལུ་ལོ་རེ་ནང་དུས་ཡུན་ཆུ་ཚོད་18ལྷགཔ་རེ་ཐོན་ཡོདཔ་སྦེ་ཨིན་མས། དུས་ཡུན་གྱི་ཐད་ཁར་རིང་ཤོས་ར་དར་དཀར་ན་ལུ་དུས་ཡུན་ཆུ་ཚོད་780ལྷགཔ་ཅིག་ཤི་མི་འདི་ཨིནམ་ད་ཐུང་ཤོས་ར་བཀྲ་ཤིས་གཡང་རྩེ་ལུ་དུས་ཡུན་ཆུ་ཚོད་70དེ་ཅིག་གིས་ཤི་ཡོདཔ་ཨིན་མས། གློག་མེ་མཚམས་འཛིན་དབང་འཛིན་གྱིས་དབྱེ་ཞིབ་འབད་བའི་སྐབས་དེ་ཚུ་གི་རྒྱུ་རྐྱེན་གཙོ་བོ་ར་རྒྱུན་སྐྱོང་གི་ལཱ་ཚུ་དུས་ཚོད་ཁར་མ་འབད་མི་དང་ཨར་ཌིང་ཟེར་མི་ཚུ་ལེགས་ཤོམ་སྦེ་མ་འབདཝ་ལས་བརྟེན་བྱུང་ཡོདཔ་སྦེ་མཐོང་ནུག། དེ་འབདཝ་ལས་ད་རེས་སྟབས་མ་བདེཝ་འདི་ཚུ་སེལ་ནིའི་ལཱ་འབད་དོ་ཡོདཔ་ཨིན་མས། ད་ངོ་མ་ར་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་རི་ལ་ཡེ་བི་ལི་ཊི་ཟེར་སླབ་མས། ད་རྫོང་ཁ་ནང་ཞུ་བ་ཅིན་བློ་བདེ་ཧིང་མས་པ་ལགས། ད་ང་བཅས་ར་གི་ཁྱིམ་ནང་ན་ལུ་གློག་མེ་འདི་ 24/7 ཟེར་ཨ་རྟག་ར་དགོ། ད་སྐར་མ་གཅིག་ཡང་ཆད་ནི་མེད་ཟེར་བ་ཅིན་ཨ་ནི་བློ་བདེ་ཧིང་ཨིན་མས་པ་ལགས། རི་ལའི་བི་ལི་ཊི། ཏེ་ཨ་ནི་ཨིན་ཌེགསི་ཨིན་ཟེར་ཞུ་ནི། ཏེ་ཨ་ནི་ཨིན་ཌེགསི་འདི་སའི་ཕི་སའི་ཌི་ཟེར་ཨིན་ཌེགསི་འབད་ནི་འདུག། ཏེ་ཨ་ནི་འདི་ང་བཅས་ཀྱིས་ལྟ་རྟོག་འབད་འོང་ཟེར། ཏེ་ཨ་ནི་དང་བསྟུན་བསྟུན་པའི་གི་ཏེ་རོགས་ཀྱི་ཚད་གཞི་དང་ཚད་གཞི་ལུ་གནས་མ་ཚུགས་པ་ཅིན་དཔེ་འབད་བ་ཅིན་བྷུ་ཊཱན་པ་ཝར་ཀོར་པོ་རེ་ཤཱན་ཚུ་གིས་གནས་མ་ཚུགས་པ་ཅིན་འདི་དང་བསྟུན་བསྟུན་པའི་གི་ཉེས་བྱ་ཕོག་འོང་ཟེར་ཨ་ནི་ཞུ་ནི་ཨིན། གློག་མེ་ཤི་མི་གི་གྱངས་ཁ་མར་ཕབ་འབད་ནིའི་དོན་ལུ་འབྲུག་གློག་མེ་ལས་འཛིན་གྱིས་དུས་རྒྱུན་དུ་རྒྱུན་སྐྱོང་གི་ལཱ་ཚུ་འབད་ནི་ཨིནམ་མ་ཚད་འཕྲུལ་ཆས་ཌོརོན་དང་པར་ཆས་ཚུ་ལག་ལེན་འཐབ་སྟེ་ཞིབ་དཔྱད་འབད་ནི་དེ་ལས་ཨར་ཐིང་དང་གརའུན་ཌིང་ཟེར་མི་ལམ་ལུགས་ཚུ་ཡང་ཡར་དྲག་བཏང་ནི་ཨིན་མས། སྤྱི་ལོ་2023ཚུན་ཚོད་འབྲུག་གློག་མེ་ལས་འཛིན་གྱིས་རྒྱལ་ཁབ་ནང་འཁོད་ལུ་འཕྲུལ་ཆས་ཊཱནསི་ཕོར་མར་སྟོང་ཕྲག་6ལྷགཔ་ཅིག་བཙུགས་ཏེ་རྩ་བ་འབུམ་3མ་ལངམ་ཅིག་ལུ་ཞབས་ཏོག་ཚུ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་ས་རིག་དང་ས་གཏེར་ལས་ཁུངས་ཀྱིས་དབྱེ་ཞིབ་འབད་མི་གི་གྲུབ་འབྲས་དང་འཁྲིལ་བ་ཅིན་སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་འདི་ཆུ་ལི་ལུ་ཆུ་རུད་འདི་ཡང་ལོ་ཀེམ་ཆརཔ་ཤུགས་སྦེ་རྐྱབ་མི་དང་ཆུའི་རྐ་འགོ་ཁ་ཐུག་ལུ་ས་རུད་ཆདཔ་ཆེ་ས་ཡོད་ནི་འདི་གིས་ཨིནམ་བཟུམ་ཅིག་འདུག་ཟེར་ཨིན་མས། ཏེ་ཆུ་རུད་ཐོན་པའི་གི་ཤུལ་ལུ་ཁྱད་རིག་གི་སྡེ་ཚན་གཉིས་རོང་ཆུ་འདི་བདའ་སྟེ་སྦེ་རྐ་འགོ་ཁ་ཐུག་ལུ་སོང་ཡོདཔ་ད་དབྱེ་ཞིབ་ཀྱི་སྙན་ཞུ་འདི་ཡང་སྤྱི་ཟླ་འདི་གི་སྤྱི་ཚེས་15ལུ་གནས་ཚུལ་ཞལ་འཛོམས་ཅིག་ཚོགས་ཏེ་བཤད་དེ་ཡོདཔ་ཨིན། ཏེ་དབྱེ་ཞིབ་དང་འཁྲིལཝ་ད་ལུ་དེ་སྒང་ལོ་ཀེམ་ཆརཔ་ཤུགས་སྦེ་རྐྱབ་མི་འདི་གིས་ས་བང་ཞིནམ་ལས་ས་རུད་ཆད་དེ་སྦེ་ཆུ་རུད་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་མས། ཏེ་མཁས་མཆོག་ཅིག་གིས་འབད་བ་ཅིན་ས་རུད་ཆད་མི་ཚུ་གིས་གནས་སྐབས་ཀྱི་མཚོ་ཅིག་འཁྱིལ་འཁྱིལཝ་བཟུམ་ཅིག་འདུག་ཟེར་བཤད་ཅི། འདི་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁྱད་རིག་སྡེ་ཚན་གྱིས་རྒྱབ་སྣོན་འབད་དོ་བཟུམ་སྦེ་ས་གནས་འདི་ཁར་ལུ་སྔོན་བརྡ་གི་ལམ་ལུགས་ཅིག་བཙུགས་ནི་གི་དོན་ལུ་བརྟག་ཞིབ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཁྱད་རིག་སྡེ་ཚན་འདི་གིས་ཆུ་རུད་ཐོན་པའི་ཤུལ་ལུ་འཕྲུལ་སྒང་སེ་ཊི་ལའིཊ་གི་པར་ཚུ་དང་གནམ་བཟང་ངན་གྱི་གནས་སྟངས་ཚུ་དབྱེ་ཞིབ་འབད་ནུག། ང་བཅས་ཀྱིས་སྔོན་བརྡ་འབད་ཚུགས་མི་གི་གནས་སྟངས་ཅིག་མེན་པར་ཉིནམ་ལུ་གནམ་མེད་ས་མེད་ཉིམ་ཤར་དེ་ལས་ཚ་དྲགས་ཀྱིས་འབདཝ་ད་ལུ་ཏེ་རླུང་མ་འདི་ཚུ་ཡར་ཀོན་ཝེག་ཤཱན་ཟེར་ཡར་འཛེགས་འགྱོཝ་ད་ལུ་ས་སྨུག་ཨ་ནི་མཐོ་དྲགས་འདི་ཚུ་ཐན་ཌར་ཀླའུཌསི་འདི་ཚུ་བྱུངམ་ལགས། ཏེ་ཨ་ནི་གིས་འབདཝ་ད་ལུ་ཉི་མ་གི་ཚ་དྲོད་ཀྱིས་འབདཝ་ད་ལུ་མར་ཕྱི་རུ་ཁམས་ཅིག་ཁ་ལས་ཆརཔ་རྐྱབ་སྦེ་སོ་ད་ཡར་དེ་ཤུལ་ཆོས་གླིང་ནང་འབད་བ་ཅིན་འདི་ཀོན་ཝེག་ཊིབ་ཐན་ཌར་སི་ཊོརམ་ཟེར་ཨ་ནི་སྦེ་བྱུང་ནུག་ལགས། ཆུ་གིས་བཀག་སྟེ་འགྱོ་ཡི་ལགས། ཏེ་འགྱོ་བའི་སྐབས་ལུ་ཨ་ནི་ཆུ་གཡུས་ཁ་ཐུག་ལུ་ཆུ་ཆུང་ཀུ་ཅིག་འདུག་པ་ལགས། ཏེ་ཨ་ནི་ཆུ་གི་རྩ་བ་ལུ་ཨ་ནི་ས་རུད་ཅིག་འོང་ནུག་ལགས། ཏེ་ཨ་ནི་ས་རུད་ནང་ལུ་ས་དང་རྡོ་ཏེ་ཤིང་ག་ལ་སོགས་སྦེ་འདུག་པ་ལགས། ཏེ་ཨ་ནི་ཆུ་གིས་སྦེ་ཏེ་ཨ་ནི་ཐོག་ཁར་ཆརཔ་རྐྱབ་སྦེ་ཨ་ནི་ས་དང་རྡོ་ཚུ་ག་ར་མར་ཆུ་གིས་བཀག་ནི་འོང་སྦེ་ཨ་ནི་གི་ཆུ་གིས་བཀག་ཨ་ཙི་ཨིང་སྐད་ནང་འབད་བ་ཅིན་ཀོན་སི་ཊིཀ་སླབ་མས་པ་ལགས། ཨ་ནི་ཆུང་ཀུ་འགྱོ་སྦེ་ཨ་ནི་ཨར་ཊི་ཕི་ཤལ་ཌེ་མིང་སླབ་མི་འདི་འགྱོ་འགྱོཝ་བཟུམ་སྦེ་ཚོར་ཡི། ཆརཔ་ཡང་ཤུགས་སྦེ་རྐྱབ་སྦེ་ཨ་ནི་ཨར་ཊི་ཕི་ཤལ་ཌེམ་འདི་གེགས་འགྱོ་སྦེ་ཏེ་ད་ལྟོ་ང་བཅས་ཀྱི་ཨ་ནི་ཆུ་རུད་འདི་ཨ་ནི་ཀོསི་འབད་འབདཝ་མེན་ག་ཟེར་ཨིན་ལགས། ཏེ་འདི་གིས་མ་དོ་བར་ས་རུད་འདི་ཡང་བཀག་ལུ་རྐྱངམ་ཅིག་མེན་པར་ང་བཅས་ཆུ་དམ་ལས་ཨ་ནི་འགྱོ་བའི་སྐབས་ལུ་ས་རུད་ལེ་ཤ་མཐོང་ཡི་ལགས། ཏེ་ཨ་ནི་ས་རུད་ཆུང་ཀུ་སྦེ་ཏེ་འདི་ནང་ལུ་ཡོད་པའི་རྡོ་དང་ས་ཚུ་ག་ར་ཨ་ནི་ཆུ་ནང་འོང་སྦེ་ང་བཅས་ཀྱིས་ཤུལ་མ་བརྟག་ཞིབ་ལེགས་ཤོམ་སྦེ་མ་རྐྱབ་སྟེ་ཨིང་སྐད་ནང་འབད་བ་ཅིན་མོ་ནི་ཊ་རིང་སླབ་མས་པ་ལགས། ཨ་ནི་བཟུམ་མ་འབད་བ་ཅིན་ནི་ཤུལ་ལས་ཨ་ནི་བཟུམ་སྦེ་ཉེན་ཁ་མི་འབྱུང་འོང་ག་ཟེར་ཅིག་དོགས་པ་ཡོད་ལགས། རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་འདི་ལོ་གཉིས་ཀྱི་རིང་གནས་སྐབས་ཅིག་གི་དོན་ལུ་བཀག་ཆ་འབད་བའི་ཤུལ་མ་སྤྱི་ཟླ་འདི་གི་སྤྱི་ཚེས་18ལས་ཡངས་ཆག་བཏང་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་འདི་ཡང་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་ལེགས་ཤོམ་སྦེ་བསྐྱར་ཞིབ་འབད་བའི་གི་ཤུལ་མ་བཅད་དེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་བཀག་དམ་འདི་ཡངས་ཆག་བཏང་བའི་ཤུལ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་ནི་ཨིན་མི་དང་བསྟུན་གཞུང་གིས་ཐིམ་ཕུག་ཁྲོམ་སྡེ་གི་དོན་ལུ་སྣུམ་འཁོར་ཐོ་བཀོད་ཀྱི་ལམ་ལུགས་ཅིག་སོ་སོ་སྦེ་ར་ལག་ལེན་འཐབ་ནི་ལཱ་འགོ་བཙུགས། ཏེ་ཐོ་བཀོད་ཀྱི་ལམ་ལུགས་གསརཔ་དེ་གི་སྐོར་ལས་ཁ་གསལ་ཅིག་ག་ནི་ཡང་མེདཔ་ཨིན་རུང་དངུལ་རྩིས་ལྷན་ཁག་གིས་བཀོད་མི་ནང་ལམ་ལུགས་དེ་རྒྱལ་ས་ལུ་སྣུམ་འཁོར་གྱི་གྱངས་ཁ་ཚད་དང་ལྡནམ་སྦེ་བཟོ་ནིའི་དོན་ལུ་རྒྱལ་ཁབ་ཀྱི་ལུང་ཕྱོགས་གཞན་ཁར་ཡོད་མི་ལམ་ལུགས་ཚུ་དང་མ་འདྲཝ་སྦེ་འོང་ཟེར་ཨིན་མས། གཞུང་གིས་ལམ་ལུགས་དེ་གི་སྐོར་ལས་ཁ་གསལ་ཚུ་བཀོད་དེ་མེདཔ་ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་ལམ་ལུགས་གསརཔ་དེ་གུ་ལཱ་ཚུ་འབད་བའི་བསྒང་ཡོད་ཟེར་བཤད་ཅི། གནས་ཚུལ་གསར་བཏོན་ནང་ལམ་ལུགས་སོ་སོ་ཡོད་མི་དེ་གིས་ཁྲོམ་ཁ་ལུ་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དང་བཙོག་རླུང་དེ་ལས་གཞི་རྟེན་མཁོ་ཆས་ཚུ་གུ་བྱེམ་ཕོག་མི་གི་དཀའ་ངལ་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱལ་ཁབ་ནང་སྣུམ་འཁོར་ནང་འདྲེན་འདི་སྤྱི་ལོ་2022ཀྱི་སྤྱི་ཟླ་8པ་ལས་བཀག་དམ་འབད་དེ་ཡོདཔ་ད་དེ་ཡང་ཕྱི་དངུལ་གསོག་འཇོག་མར་ཕབ་འགྱོ་མ་བཅུག་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་རྩིས་དཔྱད་འགན་འཛིན་དང་འཁྲིལ་བ་ཅིན་ན་ཧིང་སྤྱི་ཟླ་6པ་དང་ཕྱདཔ་ད་དུས་ཅི་སྤྱི་ཟླ་6པའི་ནང་ལུ་གོང་ཚད་ཡར་པ་གི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་ན་ཧིང་བརྒྱ་ཆ་4མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2མ་ལངམ་ཅིག་ལུ་མར་ཕབ་སོང་སྟེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཀོད་མི་ནང་ལུ་དེ་སྦེ་མར་ཕབ་འགྱོ་མི་དེ་ཡང་གཙོ་བོ་ར་རྒྱུ་འགྲུལ་དང་སྡོད་ཁྱིམ་དེ་ལས་སྐྱེལ་འདྲེན་དང་ཤེས་རིག་ཚུ་བརྩིས་ཏེ་སྦེ་གནད་དོན་ཁག་ཚུ་ནང་ལུ་འགྲོ་སོང་མར་ཕབ་འགྱོ་མི་དེ་གིས་ཨིན་ཟེར་བཤད་ཅི། ཨིན་རུང་དཔལ་འབྱོར་མཁས་མཆོག་ཚུ་གིས་འབད་བ་ཅིན་དེ་སྦེ་མར་ཕབ་འགྱོ་མི་དེ་གིས་མ་འོངས་པའི་ནང་ལུ་དཔལ་འབྱོར་ལུ་བྱེམ་ཕོག་ནི་གི་ཉེན་ཁ་ཡོདཔ་ཨིན་མས། ན་ཧིང་སྤྱི་ཟླ་དྲུག་པའི་ནང་བཟའ་འཐུང་གི་ཐད་ཁར་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་5་མ་ལངམ་ཅིག་འབད་ས་ལས་དུས་ཅི་བརྒྱ་ཆ་2་ལྷགཔ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་བཟའ་ཆས་དང་ཆང་རིགས་མེན་པའི་ཐོན་སྐྱེད་ཚུ་ལུ་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་བཟུམ་སྦེ་བཟའ་འཐུང་མེན་པའི་ཐོན་སྐྱེད་ཚུ་ཡང་གོང་ཚད་ཡར་སེང་གི་ཚད་གཞི་དེ་ན་ཧིང་བརྒྱ་ཆ་3་ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་2་དེ་ཅིག་ལུ་མར་ཕབ་སོང་སྟེ་འདུག། དེ་ཡང་གཙོ་བོ་ར་རྒྱུ་འགྲུལ་དང་སྡོད་ཁྱིམ་དེ་ལས་ལམ་སྲོལ་དང་ཤེས་རིག་དེ་བཟུམ་སྦེ་སྐྱེལ་འདྲེན་དང་ནང་ཆས་ཚུ་ནང་མར་ཕབ་འགྱོ་མི་དེ་གིས་ཨིན་མས། ཨིན་རུང་དཔལ་འབྱོར་མཁས་མཆོག་ཚུ་དང་འཁྲིལཝ་ད་གོང་ཚད་ཡར་འཕར་གྱི་ཚད་གཞི་དེ་འཕྲོ་མཐུད་དེ་ར་ཕབ་འགྱོ་བ་ཅིན་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་རྟགས་མཚན་ལེགས་ཤོམ་ཅིག་མེན་ཟེར་བཤད་ཅི། ད་རུང་མཁས་མཆོག་ཚུ་གིས་བཤད་མི་ནང་ད་རེས་རྒྱལ་ཁབ་ནང་གོང་ཚད་ཡར་འཕར་གྱི་ཚད་གཞི་མར་ཕབ་འགྱོ་མི་གི་ཐད་ཁར་ཚ་གྱང་ལང་དགོཔ་ཅིག་ཨིན་རུང་རྣམ་རྟོག་ལང་དགོཔ་མེད་ཟེར་ཨིན་མས། ཨིན་རུང་ཚད་གཞི་དེ་བརྒྱ་ཆ་3་གྱི་འོག་འགྱོ་འབབ་བཅུག་ནི་མི་འོང་ཟེར་བཤད་ཅི། ཏེ་སྤྱི་ལོ་2024ལོའི་དངུལ་འབྲེལ་སྒྲིག་གཞི་གི་རྩིས་ཐོ་དང་འཁྲིལཝ་ད་རྒྱལ་གཞུང་དངུལ་ལས་དབང་འཛིན་གྱིས་དུས་ཅི་དང་སང་ཕོད་ཀྱི་གོང་ཚད་ཡར་འཕར་གྱི་ཚད་གཞི་དེ་བརྒྱ་ཆ་0.5སྦེ་ཕོ་ཚོད་དཔག་སྟེ་འདུག། དེ་དང་གཅིག་ཁར་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་དུས་ཅི་སྤྱི་ཟླ་དྲུག་པ་ལས་འགོ་བཙུགས་ཏེ་གོང་ཚད་ཡར་འཕར་གྱི་སྙན་ཞུ་དེ་རྒྱལ་ས་དང་དབུས་ཕྱོགས་དེ་ལས་ཤར་ཕྱོགས་དང་ནུབ་ཕྱོགས་ལུང་ཕྱོགས་ཚུ་གི་དོན་ལས་སོ་སོ་སྦེ་ར་བཏོན་ནི་ཨིན་མས། ཨོ་དེ་ར་ཨ་ནི་ང་བཅས་ཀྱི་གནས་ཚུལ་ལག་ལེན་འཐབ་མི་དེ་ཚུ་གི་ཞུ་བ་བཟུམ་ཅིག་མས་པ་ལགས། ག་དེམ་ཅིག་སྦེ་ཨ་ནི་སྦེ་ལུང་ཕྱོགས་ནང་སྦེ་རྒྱལ་སྤྱི་ནང་རྐྱངམ་ཅིག་མེན་པར་རྒྱལ་ཡོངས་ཀྱི་ནང་རྐྱངམ་ཅིག་མེན་པར་ལུང་ཕྱོགས་ནང་སྦེ་འབད་ཚུགས་པ་ཅིན་ང་བཅས་ཀྱི་གོང་ཚད་དེ་ག་དེ་སྦེ་ཨ་ནི་ཡར་སེང་ཡང་ཅིན་མར་ཕབ་འགྱོ་དོ་ག་ཨ་ནི་དེ་ཚུ་ལེགས་ཤོམ་སྦེ་ཨ་ཙི་ཧིང་སངས་ས་སྦེ་ཧ་གོ་ནི་མས་ཟེར། ཨ་ནི་འབད་ནི་དེ་གིས་གཙོ་བོ་དེ་ར་ཨ་ནི་ཟེར་ཞུ་ནི། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལཝ་ད་སྙན་ཞུ་ཚུ་ལུང་ཕྱོགས་སོ་སོ་སྦེ་བཏོན་མི་དེ་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་འགྲོ་སོང་དང་གོང་ཚད་ཡར་འཕར་ཚུ་ག་དེ་སྦེ་ར་འགྱོ་དོ་ཡོདཔ་ཨིན་ན་གི་ཐད་ཁར་ཧ་གོ་ཚུགས་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཟློས་གར་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་གིས་ག་ར་ལུ་བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་རྒྱལ་བློན་འབངས་གསུམ་གྱི་སྐུ་རིམ་ལུ་དམིགས་ཏེ་འབྲུག་སྒྲོལ་མ་གཞི་ཚོགས་ཀྱི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་ནང་ལུ་སྦེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱི་དབུ་བཞུགས་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་30ལས་སྤྱི་ཟླ་དགུ་པའི་སྤྱི་ཚེས་3རང་ཟླ་བདུན་པའི་27ལས་ཤུལ་མམ་གྱི་གནམ་གང་ཚུན་ཚོད་སྒྲོལམ་འབུམ་བསག་ནི་དང་སྒྲོལམ་གཡུལ་བཟློག་གནང་ནི་ཨིནམ་ལས་དད་ཅན་ཡོངས་སྒྲོལམ་འབུམ་བསག་ནི་གི་ནང་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཟླ་རིམ་བཞིན་དུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ད་གནས་བཤདཔ་ཡང་བོད་སྐད་ཤེས་མི་ཡོདཔ་མ་ཚད་གནས་བཤད་ཚུ་ཡང་རྣམ་ཐར་དང་བསྟུན་ཏེ་ཕུལ་དོ་ཟེར་ཨིན་མས། དེ་བཟུམ་སྦེ་ཉིན་གྲངས་16གི་རིང་རྒྱ་ནག་རི་བོ་རྩེ་ལྔ་ལུ་ཡང་རྒྱ་མིའི་ཁ་སྐད་ཤེས་མི་གིས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་སྐབས་བཟའ་འཐུང་དང་སྡོད་གནས་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལམ་སྟོན་བརྡ་བྱང་ཚུ་བཟོ་ཚར་ཏེ་ཡོད་ཟེར་ཨིནམ་ད་དེ་ལས་བརྟེན་མི་ཚུ་གིས་ས་གོ་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིནམ་མ་ཚད་གློ་བུར་དུ་ཚབས་ཆེན་གྱི་སྐབས་ལུ་དཔེར་ན་ཁྲིམས་སྲུང་འགག་སྡེ་དང་མེ་རྐྱེན་གསོ་བའི་ཞབས་ཏོག་དགོ་འདོད་ཡོད་མི་ཚུ་ལུ་ཐད་ཀར་དུ་ས་གོ་ཤེས་ཚུགས་ཟེར་ཨིན་མས། དེ་མ་ཚད་ཁྲོམ་ཚོགས་གོང་འཕེལ་དང་འཛིན་སྐྱོང་གི་ལས་སྣ་ཚུ་ཡང་མཐིལ་ཕྱིན་སྦེ་འགོ་འདྲེན་འཐབ་ཚུགས་ནི་ཨིནམ་ད་རང་དང་རང་གི་ཁྱིམ་ཚང་ཚུ་གི་སྡོད་ས་ཚུ་ཤེས་ཞིནམ་ལས་མི་སྡེའི་ནང་ལུ་མཐུན་འབྲེལ་ཡང་བཞག་ཚུགས་ཟེར་ཨིན་མས། ཨིན་རུང་མི་ངོམ་ལ་ལུ་ཅིག་གིས་ཅ་ཆས་ཚུ་མེདཔ་བཏང་དོ་ཡོདཔ་ལས་ འདི་ཚུ་ང་བཅས་ར་གཅིག་གིས་གཅིག་ལུ་མཉམ་འབྲེལ་དང་རྒྱབ་སྐྱོར་འབད་དེ་རྩ་ལས་ར་མེདཔ་བཏང་མ་གནང་ཟེར་ཞུ་བ་འབདཝ་ཨིན་མས། ག་དེ་ཅིག་སྦེ་ཅ་ཆས་ཚུ་མེདཔ་བཏང་ས་ཐོན་པ་ཅིན་ཁྲིམས་ལུགས་ལྟར་དུ་ངོས་ལེན་ཡང་དམ་དམ་སྦེ་ར་འབད་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གཅིག་དང་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་དེ་ལས་བརྡ་དོན་འཕྲུལ་རིག་བརྟག་དཔྱད་ཁང་ལས་རོགསཔ་ལྔ་དང་བདག་སྐྱོང་ལས་རོགསཔ་གཉིས་མཛོད་ཁང་ལས་རོགསཔ་གཅིག་དང་སློབ་ཕྲུག་བུཚ་བདག་འཛིན་འཐབ་མི་གསུམ་དེ་བཟུམ་སྦེ་ར་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་དང་ཐབ་ཚངཔ་གཅིག་དེ་ལས་ཕྱགམ་འཕྱག་མི་གཅིག་དང་ཀྲིང་ཀྲི་བརྡུང་མི་གཅིག་གི་ས་སྟོང་ཚུ་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་དང་ལྡན་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་3གྱི་ནང་འཁོད་ jobs.rcsc.gov.bt ནང་ལུ་བཏང་དགོ་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སམ་མར་སར་པ་རའིཛ་ཁ་རྗེ་གདམ་འཐུ་འགོ་འདྲེན་འཐབ་ནི་ཨིནམ་ལས་ཁ་རྗེ་ཡོད་མི་དང་པམ་ལུ་ S23 Ultra 256GB འབད་མི་གཅིག་དང་སེམ་སུང་ A55 5G འབད་མི་གཅིག་དེ་ལས་ཨེ་པཱལ་ཝཱཆ་ SE GPS 40mm འབད་མི་གཅིག་དང་གཞན་མི་ཁ་རྗེ་ཡོད་མི་བཞི་ལུ་དངུལ་ཀྲམ་777གྱི་ཌེ་ཊ་རེ་ཐོབ་ཟེར་ཨིན་མས། ཁ་རྗེ་གདམ་འཐུ་ནང་བཅའ་མར་གཏོགས་ནི་གི་དོན་ལུ་ཚོང་མགྲོན་པ་ཡོངས་ཀྱིས་ཉུང་ཤོས་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གནས་ཚུལ་བསྡུ་ལེན་པ་བཞི་གི་དོན་ལུ་ཞུ་ཡིག་བཙུགས་ཚེས་དེ་སྤྱི་ཟླ་8པའི་སྤྱི་ཚེས་30ཚུན་ཕར་འགྱངས་འབད་ཡི་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་མི་སྟོབས་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་ དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. Bhutan's first international film festival to feature renowned photographer, BAFTA winner and Bollywood score composer, among others. Zhemgang local leaders have discussed ways to ease BDBL's rural loan application process. And a double delight for Bhutanese football fans as SAFF Under-20 and AFC Women's Champions League action lined up for tomorrow. The Bhutan Film Institute is set to host Bhutan's inaugural International Film Festival, titled Kingdom of Bhutan International Film Festival, next month. The festival will feature a short film competition with 24 short films currently submitted. Among the international guests are an award-winning wildlife photographer, a BAFTA-winning producer, a Bollywood score composer, and a director at the Cannes Film Festival, among others. The Kingdom of Bhutan International Film Festival, according to the organizers, represents a bold step for Bhutan's film industry. Tsencho Dorji, one of the founders and the president of the Bhutan Film Institute, noted the significant challenges Bhutanese films have faced in gaining international recognition, with only a few exceptions. This is why he has dreamt of hosting an international film festival in Bhutan since 2014. He believes it is time for the Bhutanese film industry to make its mark on the global stage. ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ། Screening Bhutanese films in other countries can be quite challenging. By hosting festivals like this one in Bhutan, we can create more opportunities and promote films produced in our own country. This year marks the inaugural festival, and we hope it will offer valuable knowledge and outcomes for everyone involved in the film industry. ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི། First came to Bhutan as a tourist, and as a tourist, I think all of us Chilips can understand that there's a magic about Bhutan that's really, really hard to explain and quantify. We go home and people ask, "How was your trip?" And I don't really know how to explain it. And that's why I keep coming back. And we hope through the magic of film and cinema, that's something we'll be able to communicate clearly. The Bhutan Film Institute will also host masterclasses featuring distinguished professionals, including award-winning wildlife photographer Roie Galitz and Indian score composer and musician Shantanu Moitra, who composed background scores for notable Indian films such as Three Idiots, PK, Lage Raho Munna Bhai, and more recently, 12th Fail. Additionally, British Academy Film Awards or BAFTA winning producer Charles Steel and Christian Jeune, the director of the Films Department and Deputy General Delegate at the globally reputed Cannes Film Festival, will also be giving masterclasses. So we're really excited to present that to the Bhutanese filmmakers. And on the other hand, you know, it's not cheap to put something like this on, so that's why we have international guests coming, and through that revenue, we'll be able to introduce more people to the magic of Bhutan. As a part of the festival, six feature films, three Bhutanese and three international, a documentary and the winning short film will be screened throughout the event. The documentary will be screened at the Royal Academy in Paro, while the six feature films, In Full Bloom, The Monk and the Gun, Lift, Begap Sonam Duge, Am Penjo, and Don't Sleep, will be screened for free at the Luga Theatre. For the competition, only Bhutanese-produced short films are eligible. The winning short film will be featured during the closing ceremony at Hotel Pemako. The festival will take place from 19th to 23rd September. For Tenzin Lodey Gyeltshen, Sonam Pem for BBS News. A 17th century traditional rammed earth house at Kabesa in Thimphu is set to be restored to its original glory. The collaborative effort is to preserve Bhutan's tangible heritage. The initiative not only aims to revive a traditional farmhouse in line with international standards and practices, but also seeks to restore it using its original architectural elements. The house belongs to Lham Pelzom, and it is one of the three oldest surviving examples of rammed earth structures in western Bhutan. A collaborative research on the typology and chronology of rammed earth houses in Bhutan since 2013, carried out by the Department of Culture and Dzongkha Development, along with the Tokyo National Research Institute for Cultural Properties, identified three oldest structures, each in Haa, Punakha and Thimphu. The thick ancient walls of the house stand firm, with no openings apart from the doors. On the other hand, the interior remains severely damaged from the 2009 and 2011 earthquakes, with no signs of maintenance. According to the Department of Culture and Dzongkha Development, preserving old farmhouses are crucial to the country's national heritage, similar to the preservation of dzongs and lhakhangs. ཨི་ཁྱིམ་གྱི་ནང་ལས་སྦེ་ང་བཅས་ལུ་འབྲུག་གི་ཏེ་ལམ་སྲོལ་གྱི་སྐོར་ལས་ང་བཅས་ཀྱིས་མང་ཤོས་ཅིག་ལྷབ་སྦྱང་འབད་ཚུགས་པས་ལགས། ཏེ་Through traditional farmhouse, we can gain a lot of cultural knowledge, such as the situation in the past, construction methods, carpentry techniques, and usage of tools. Moreover, we can learn how houses were used in the past. གི་མ་ཚད་ང་བཅས་ར་གི་ཁྱིམ་འདི་ག་དེ་སྦེ་ལག་ལེན་འཐབ་སྟེ་ཅིག་ག། He added that the project team installed temporary roofing in 2020 to prevent further damage to the building, although the restoration was delayed by the COVID-19 pandemic. Timbers from the old structure were preserved a few years ago. Currently, a team of about 10 project officials from Japan and Bhutan are assessing the old timber reuse while studying past techniques to restore the house to its original form. We checked all the timber members collected from inside this structure one by one, and make the decision if each this member can be reused or not, and if it can be reused, how we should repair by sometimes connecting with the new timber partly. And based on the international norm on the conservation of historic buildings, we have to keep the authenticity of the building, heritage building. ད་ཧེ་མ་འབད་བ་ཅིན་ང་བཅས་ཀྱིས་ཤིང་དང་འདི་ཚུ་ཡང་ཏེ་དབྱེ་བ་ཕྱེ་མ་ཚུགས་པས་ལགས། For this house, we will use the same wood as before, and we cannot use other types of wood. Additionally, in the past, axes were used instead of a planer, and the tools for drilling holes were traditional. So, we will follow the same old techniques for restoration. ད་རུང་མེད་རུང་ཨ་ནི་སྦེ་ར་བཟོ་དགོ་ཟེར། Meanwhile, the restoration of the house will begin in full swing once the conservation plans are finalized and the budget is secured from external donors. The Department of Culture and Dzongkha Development, along with the Tokyo National Research Institute for Cultural Properties, are jointly carrying out the project. It is expected to be completed within a year. Kinzang Lhaden, BBS News. At the recent Dzongkhag Tshogdu in Zhemgang, local leaders deliberated on the ways to ease procedures for rural loan application from the Bhutan Development Bank. According to the local leaders, the current loan application procedures, which involves obtaining a no-objection certificate from family members, is quite tedious and time-consuming, especially for rural residents. For individuals applying for a loan from the district's BDBL branch, all family members have to be present in the branch office to sign the no-objection clearance. During the meeting, local leaders said applying for rural loans from the BDBL takes unusually long. They said that the new system for rural loan application is complex and makes loan inaccessible for applicants. The BDBL started mandating family members to be present for signing from last year. The bank gives rural loans depending on the applicant's family land holding. Family members above the age of 18 who live in other parts of the country or elsewhere abroad have to be present to sign the no objection certificate. This needs to be looked into. For instance, if we want to apply for a loan from the Zhemgang BDBL branch, my people have to travel from Khomshar to Zhemgang for the signing. Therefore, my concern is, is it mandatory for people to come in person, or can they authorize the Gewog authority to sign on behalf of the applicants? ང་བཅས་རྒེད་འོག་བདག་སྐྱོང་གི་དོན་གཅོད་འབད་དེ་གི་སྦེ་ལག་མཐིལ་ཏེ་ཕོ་ལས་རྐྱབ་ད་རུང་མི་བཏུབ་ག་ཟེར། ད་སྟབས་མ་བདེཝ་ཡོད་ཟེར་ཞུ་དགོ་མི་འདི་ཡང་། The main problem is that rural people are unaware of BDBL bank's existence. In addition, when people from far-flung villages need to visit the bank, getting a vehicle is a major issue for them. Even if they are able to hire a vehicle, the charges are too high for them to afford. ཐོབ་སྟེ་སྦེ་ར་གླ་ཆ་སྤྲོད་དགོ་མི་འདི། དཔེ་འབད་བ་ཅིན་ང་བཅས་མི་སེར་གཅིག་གིས་10000000། For example, if our people were to take 100,000 Ngultrum loan from the bank, the expenses incurred is almost the same as the loan amount. I do not understand how the new system is implemented. Policies and systems are often changed by the authority or by the individual heads. We are often told to come the next day or after a few days, which results in a lengthy procedure. I think the bank officials themselves do not have a proper system to clearly communicate with the people. ཏེ་སྐྱིན་འགྲུལ་ཞུ་བའི་སྐབས་སུ་ལུ་འདི་ནང་ལུ་བྱ་སྒོའི་རིམ་པ་འདི་ཚུ་ད། The loan application procedure used to be very efficient before because applicants do not have to come in person to sign, as everything was taken care by the Gewog authority. Now the procedure has changed, perhaps for their own convenience. The main problem we are facing now is obtaining the no objection clearance. ལོན་ཞུཝ་ད་ལུ་ཏེ་བཟའ་ཚང་གི་ཉོ་མི་ཡི་གུ་འདི་འདི་ནང་ལུ་སྟབས་མ་བདེཝ་འདུག་ལགས། The Bhutan Development Bank's Zhemgang branch that deals with rural loans stated that they are aware of the issue. However, the bank's manager said seeking families' no objection clearance is mandatory as per the central bank's revised Prudential Policy 2024. ད་འདི་དཀའ་ངལ་སེལ་ཐབས་ཀྱི་དོན་ལུ་རྐྱངམ་ཅིག། Not only to resolve this issue here, but RMA has also developed a policy to protect against non-performance of loans and address family-related issues while giving loan. Banks often encounter difficulties when families have issue over signing, and this policy intends to mitigate those problems. The policy's main goal is to prevent such problems within the family as well as to lessen the burden on both the parties. ཨ་ནི་ནང་དུ་ར་ཁོང་ར་ནང་དུ་ར་སྟབས་མ་བདེཝ་ཐོན་མས་པ། The House recommended that the BDBL's branch office should inform their head office about the issue. For Pema Samdrup in Zhemgang, this is Deki Lhazom for BBS News. Kiwi cultivation in the country is mainly concentrated in the western and central regions, where the climate and soil conditions are ideal for its growth. However, in Pemagatshel, the higher altitude areas are emerging as promising spots for kiwi farming, offering significant economic opportunities for farmers. Many are looking forward to expanding their cultivation and aiming to make it their primary source of income. A few farmers in the higher altitude areas of Pemagatshel, with support from the district agriculture sector, began experimenting kiwi cultivation about 4 years ago. Today, as they see the results of their hard work, they are delighted. ཏེ་རང་གིས་ཡང་དཀའཝ་སྤྱད་འབད་དེ་སྦེ་ཨ་ནི་དཀའཝ་སྤྱད་ལེགས་ཤོམ་སྦེ་འབད། After all the hard work and seeing the result makes me happy. It motivates me to work harder and earn more. མངམ་འབད་ཚུགས་ནི་གནས་སྐབས་སེམས་ཁར་ནི། At first, we had no idea what kind of fruit it would produce. Now that it's fruiting, we are happy. This is the first time we have seen it. We don't even know how to eat it or what it tastes like. We had imagined what it would be like to cultivate for the first time. But then we saw some people who had planted earlier start earning, and we even got to taste it, and it was very nice. གནམ་མེད་ས་མེད་ཀྱི་ལེགས་པོ་ལགས་ཨ་ནི་ཞུ་ལེ་ལགས། Farmers are increasingly interested in cultivating more kiwi plants and are considering seeking support for training, technical assistance, and access to quality planting materials. However, they are also concerned if the production increases in the future, they might face market challenges similar to what farmers in the country are facing with other fruits. I have 10 plants, and seeing other farmers' plants bearing fruits has encouraged me. Hopefully, in 2 years, my plants will also start bearing fruits too. I'm very interested in expanding my farm and increasing my plantation. If there is a market for the produce, I plan to plant more trees in the future. I am considering expanding the farm gradually as the labor is scarce here. ཏེ་ཨ་ནི་སྦེ་འབད་ནི་མནོ་བསམ་ཡོད་ལགས། Currently, a kilogram of kiwi fruit fetches 200 ngultrum. With proper support, infrastructure and knowledge, farmers in higher altitude areas can soon turn kiwi cultivation into a sustainable and lucrative source of income. For Thinley Dorji in Pema Gatshel, this is Namgay Dem, BBS News. After a 7-month hiatus, construction of the long-delayed indoor multi-sports hall at Damphu town in Tsirang resumed this month. The project was halted in February last year when the Tsirang District Tender Committee terminated the previous contract for repeatedly missing deadlines. The new contractor now has 10 months to complete the remaining work. Construction of the single-story indoor multi-sports hall began in 2020 and was initially scheduled for completion by May 2021. Despite extensions given considering disruptions due to the COVID-19 pandemic, the contractor failed to complete the work. By January last year, only 70% of work was completed. The contract was then terminated and a dispute between the contractor and the district administration was taken to the Bhutan Alternative Dispute Resolution Centre. With the district administration winning the case, construction work resumed this month. The new contractor will now focus on major tasks such as roofing, plastering, flooring, and other interior work. Once complete, the sports arena will feature basketball, badminton, and table tennis courts. The hall will also offer spaces for boxers and karate enthusiasts. This recent development has renewed the hope of sports lovers in the district. ནཱ་གི་ཊའུན་གྱི་ཨེ་རི་ཡ་གི་ཨ་ལུ་ཚུ་ལས་སྒུག་སྦེ་ཧ་ལམ་ཡར་སོ་ཡི་ལགས། ཏེ་ Youth in Damphu town have been waiting for a long time for the sports hall. Once it's completed, it would benefit us immensely. Currently, we play basketball near the district court, but it is inconvenient when it rains. ཆརཔ་གིས་སྟབས་མ་བདེ་ཁག་ཁ་བཟོ། ཨ་ནི་འབད་ནི་དེ་གིས་ཨ་ནི་རྐྱབ་ཚར་བ་ཅིན་འདི་ཨ་ཙི་ལེགས་ཤོམ་འགྱོ་ནི། སི་ཊོབ་འབད་བཞག་དེ་ལས་ང་བཅས་ད་རུང་ལོག། We are happy to see the construction of the sports hall resume. We are looking forward to playing at the indoor multi-sports hall during weekends. ང་བཅས་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན། The district engineer said the administration is optimistic about completing the remaining work on time, given the current progress. So far, the project has spent over 16 million ngultrum, with the remaining works costing another 28 million ngultrum. The district engineer added that some additional facilities such as car park will be included in the project that were not part of the initial design. For Pema Tshewang in Tsirang, this is Kinzang Lhaden, BBS News. Now in sports, Bhutan's under-20 boys are ready to take on hosts Nepal tomorrow in the semi-finals of the SAFF Under-20 Championship 2024. The Dragon Boys had their training session today at the ANFA complex ahead of tomorrow's crucial match. Bhutan secured their semi-final berth after beating the Maldives on Wednesday. Group B winners India, who also defeated the Maldives 1-0 yesterday, will face Bangladesh on Monday in the second semi-final. Tomorrow's match will be played at 3:15 p.m. Bhutan Standard Time at the ANFA complex in Kathmandu. Bhutan's midfielder Jitsen Dorji said the team will give their all and is requesting all the fans to continue supporting them. We will be facing the host nation Nepal under-20 national team. As we prepare for the match, we need your unwavering support as always. Whether it's through social media or attending match, every bit of support counts la. So we request everyone to give your support to the fullest, and we will also try our best la. Similarly, RTC Women's FC are all set to host Iranian champions Bam Khatun FC in the opening Group D match of the inaugural AFC Women's Champions League 2024 to 2025 preliminary stage tomorrow at the Changlimithang Stadium. RTC FC signed four Bangladeshi players and also Transport United Ladies Pema Choden Tshering in anticipation of the preliminary matches. Hong Kong China's champions Kitchee SC is the third team in the Group D. 13 teams are divided into four groups for this round. Matches will be played in a single round-robin format in each group in a centralized venue, and group winners will go through. Group winners of the preliminary stage will be given 100,000 USD dollar each. During the pre-match conference held in Thimphu today, the head coaches of the three teams shared their intentions to qualify for the group stage. We had a good preparation, and no doubt that, like, our players are mentally prepared, physically fit. And besides that, I would like to thank the Bhutan Football Federation for providing us in a helping hand in terms of technically, like coaches and other necessary things that we are in need of that. So due to that, like, we are able to, like, prepare the team well, and no matter what the obstacle lies ahead, we are 100% committed to do the best and showcase for the nation. Four, they coming here. So totally we have the 10, about eight friendly match for there. We have the confidence, but the two team is the different style. We prepare the different the formation and then the style to play. That is the two tournament. خب، ما برنامه‌هایی داریم برای اینکه قطعاً ما اومدیم اینجا. Both RTC and the Kitchee from Hong Kong are strong because they are champions in their countries. That is why they are participating here. But we are the first team in Iran. We are 10 times champions of the Iranian Women's League and the strongest team in Iran. We came here to qualify. کشور خودمون هستیم، تیم A reminder of the headlines now. Bhutan's first international film festival to feature renowned photographer, BAFTA winner and Bollywood score composer, among others. Semkhang local leaders discuss ways to ease BDBL's rural loan application process. And double delight for Bhutanese football fans as SAFF Under-20 and AFC Women's Champions League action lined up for tomorrow. In the weather forecast from the NCHM, mostly cloudy to cloudy weather with light rain is expected over the country during the next 3 days. Thunderstorms are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tingti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Kuzuzangpo, you're watching Bhutan This Week, our weekly news magazine program with me, Kipchu. In our top stories this week, Their Majesties received the King and Queen of Lesotho at the Shizong. PHP 2 commissioned, expected to generate 20 billion ngultrum annually once fully operational. And vehicle import moratorium lifted after 2 years. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the Throne Room in Tashizong on 21st August. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashishezong this morning in an elaborate chibral ceremony, where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. On their arrival at Paro International Airport in a special Drukair flight on 20th August, Their Majesties the King and the Queen of Lesotho were warmly welcomed to Bhutan. The King and Queen of Lesotho are in Bhutan, together with Their Royal Highnesses Princess Moshoeshoe Mohato Seeiso and Princess Senate Mohato Seeiso, on a 7-day state visit on the invitation of His Majesty the King. The Lesotho royal family were received with a static guard of honor at the airport. The Lesotho royal family were greeted at the Paro airport by Their Royal Highnesses Princess Chimi Yangzom Wangchuck, Princess Dechen Yangzom Wangchuck and Princess Yufalma Choden Wangchuck, as well as ministers and senior government officials. Two school children presented bouquets to the visiting royals, and students and Desuups were lined up en route to Thimphu to welcome them. Their Majesties will hold an audience with the King and Queen of Lesotho at the Tashishozong tomorrow. Phub Kim for BBS News. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore on 16th August. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Dorji Lopen of the Zhung Dratshang appointed 52-year-old Rinchen Dorji from Ha Sambe Mochu as the new Lam Nete of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungtim Dratshang. He then studied Buddhist philosophy for 4 years at Paro Sangchen Chökhor Shedra and later graduated from Tango Shedra. He received instructions or preliminary teachings from His Holiness the late 68th Je Khenpo Jitsen Tenzin Tendrup. He also underwent the 3-year retreat at Tango for three times. After almost 14 years of work on the 120 megawatt Punatsangchhu 2 hydroelectric project, there is finally light at the end of the tunnel. On 15th August, the testing and commissioning of this highly anticipated mega hydropower project began with the first spinning of units 1 and 2. Energy and Natural Resources Minister Gem Tsering attended the commissioning event with project officials. Testing and commissioning of the project occurred in phases. In February, the project began filling the dam reservoir. By late June, the head race tunnel, a tunnel that directs water from the reservoir to the powerhouse, was filled. Earlier this month, the tail race tunnel, a tunnel that carries water away from the turbine after power generation, was also filled. On Monday, the pressure shaft, which manages water pressure in the head race tunnel, was filled just before the spinning of the two turbines. According to project officials, the successful spinning of the two turbines shows that the hydro-mechanical components are ready for commissioning. Meanwhile, the Energy and Natural Resources Minister said that the rate of tariff is still being discussed with the Government of India. Export rate as such, right now it has been not yet finalized. But then we have proposed 5.8 ngultrum, whereas their acceptance is around 5. So we might negotiate between 5.2. The diversion dam of Punatsangchhu 2 is situated about 20 kilometers downstream of the Wangdue Phodrang Bridge. The project's underground powerhouse is located 15 kilometers downstream from the dam at Kamichu in Dagha Gewog. The Energy and Natural Resources Minister said that once all six turbines are operational, PHPA 2 is expected to generate 20 billion ngultrum in annual revenue. The project officials shared that they plan to have all six units of Punatsangchhu hydroelectric project commissioned by December this year. The estimated cost of the project stands at around 94 billion ngultrum. From Wangdue Phodrang, with camera person Namgay Wangchuk, Karma Samten Wangda, BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS recently. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཇ་འདི་འབད་བ་ཅིན་ཏེ་ཡར་ལས་མར་སྤུ་ན་ཁ་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, headrace tunnel, and intake structure, are all complete. According to the PHPA 1 official, completing the dam will take at least four more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. Electricity is essential for daily tasks and large-scale operations. Interruptions in supply can cause serious disruptions to vital services and other activities. According to the 2023 Distribution Power Reliability and Transmission System Performance Report, high-tension fuse failures led to the most unplanned outages last year. This has caused nearly 1,200 power disruptions nationwide. Line or conductor faults were the next most common cause, resulting in over 840 outages. In total, there were more than 9,100 power outages in the country last year. The report identifies four categories for causes of power outages: planned outages, unplanned outages, momentary disruptions, and external factors. The Electricity Regulatory Authority analyzed power outages in distribution and transmission during 2023, with the primary goal of improving power reliability. Increasing reliability is a big task, actually. But unless we set a target, we'll never be able to do that. Now, reliability will enhance by, you know, introducing, like I mentioned earlier, through innovation, through regulatory mechanisms. For instance, you can actually correctly find out what is the problem through automated systems. The report shows that on average, each customer experienced about 19 power interruptions in a year. Samdrup Jongkhar experienced the highest frequency of power interruptions with over 500 instances, while Bumthang had the fewest outages at just over 70. Similarly, the average power interruption lasted more than 18 hours per customer each year. Dagana had the longest power interruptions, lasting nearly 780 hours, while Trashiyangtse had the shortest at around 70 hours. The Electricity Regulatory Authority found that issues like delayed maintenance and poor earthing quality were the main causes. They are now working to fix these problems. Through regulatory mechanisms such as, you know, the acceptance level of your outages, you know, in terms of PSYFI and PSYD, we actually set threshold, you know, this much is tolerable, and beyond this, you know, it's not tolerable, and we issue, you know, notification to companies, and after that you might be, you know, penalized, so on and so forth. To reduce power outages, the Bhutan Power Corporation will start doing regular maintenance and inspections using drones and high-definition cameras. And they will improve earthing and grounding systems. As of 2023, the Bhutan Power Corporation has installed over 5,500 transformers, serving nearly 250,000 customers nationwide. This is Singye Dema for BBS News. Heavy rainfall due to a convective thunderstorm which triggered landslides upstream are pointed out as possible cause of the recent Dechencholing flood. This is according to the findings of the National Centre for Hydrology and Meteorology, NCHM, and the Department of Geology and Mines. On 13th August, two technical teams visited the watershed along the stream. Their findings were shared during a media briefing on 15th August. To determine the cause of the flood that wreaked havoc at Dechencholing on Saturday, technical teams comprising seven experts visited the watershed along the stream. The experts also analyzed Saturday's satellite images and weather. A sudden heavy rainfall with thunder was caused by a convective storm, according to the analysis. The NCHM says that this phenomena usually occurs during this time of the year. Thunderstorms are tall cloud formations that are accompanied by heavy rainfall, sometimes strong winds and also hailstones. In this case, we specify convective thunderstorms specifically because sometimes thunderstorms are caused by large-scale systems like cyclones and so on, and those are a little bit predictable. But this time it was caused by convection. So convection is just a term for strong heating during the day from the sun. And when this happens, air rises, condenses, and forms these thunder clouds, and which causes the thunderstorms. She added that these thunderstorms are very tall clouds with a lot of moisture content, causing heavy rainfall within a short period. The team's findings revealed that this is what happened before the flood occurred. Furthermore, the findings highlighted that high-intensity heavy rainfall on the day saturated soils and triggered landslides, causing the flash flood. One of the geologists from the technical team said that an artificial lake would have been formed by landslides. We went to the first river confluence, and we found out that on the right stream there is an active landslide which might have been caused due to the stream toe cutting, and this active landslide still has loose material like the trees and the soil and the rocks, and this might have been eroded down, like, towards the river pathway and might have constructed its pathway and caused like, the artificial lake. She added that heavy rainfall could have further triggered the situation. Higher precipitation which might have taken place there, the lake might have burst out. And not only that, while we were traversing along the river banks, we have again seen, like, several landslides which has been caused by the toe scoring, such that it has, like, created over, like, many overhanging banks which extends up to 5 to 6 meters, and those material are still coming down and further constricting the stream path. According to the findings, the Dechen Choling stream has numerous tributaries from both sides contributing to the flow of the main stream. However, the technical teams concluded that there is no lake upstream based on Google and other aerial images. The catchment has good forest cover, hence it was not possible to assess the situation with a drone. Meanwhile, the NCHM is surveying the area to install a manual early warning system with a siren as recommended by the technical teams. One of the technical teams recommended installing a monitoring system for the stream. Moreover, officials also pointed out the need to integrate the lessons learned from the current weather event in future developmental activities, as experts warn of similar situations in the future. Devika Pradhan for BBS News. After 2 years, the nationwide moratorium on vehicle import has been lifted starting 18th August. The Finance Ministry, in a news release, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there is not much clarity regarding the new registration system, the ministry says it will be distinct from registration processes in other regions of the country aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The rate at which prices of goods and services increases in the market has slowed down in June compared to the same month last year. The National Statistics Bureau, NSB, recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the costs of communication, housing and utilities, recreation, transport and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, in June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they would not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. And that's it for this week. Do join us as we bring you the next edition of the program. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tinti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I'll play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. In the headlines. Bhutan's first international film festival to feature renowned photographer, BAFTA winner and Bollywood score composer, among others. Zhemgang local leaders have discussed ways to ease BDBL's rural loan application process. And a double delight for Bhutanese football fans as SAFF Under-20 and AFC Women's Champions League action lined up for tomorrow. The Bhutan Film Institute is set to host Bhutan's inaugural international film festival titled Kingdom of Bhutan International Film Festival next month. The festival will feature a short film competition with 24 short films currently submitted. Among the international guests are an award-winning wildlife photographer, a BAFTA-winning producer, a Bollywood score composer, and a director at the Cannes Film Festival, among others. The Kingdom of Bhutan International Film Festival, according to the organizers, represents a bold step for Bhutan's film industry. Tsencho Dorji, one of the founders and the president of the Bhutan Film Institute, noted the significant challenges Bhutanese films have faced in gaining international recognition, with only a few exceptions. This is why he has dreamt of hosting an international film festival in Bhutan since 2014. He believes it is time for the Bhutanese film industry to make its mark on the global stage. ད་ཨ་ནི་བཟུམ་གྱི་དུས་སྟོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཚོང་རྐྱབ། Screening Bhutanese films in other countries can be quite challenging. By hosting festivals like this one in Bhutan, we can create more opportunities and promote films produced in our own country. This year marks the inaugural festival, and we hope it will offer valuable knowledge and outcomes for everyone involved in the film industry. ལེ་ཤ་ཐོབ་པའི་གི་ཏེ་རེ་བ་ཨིན་ཟེར་ཞུ་ནི་ཨིན། First came to Bhutan as a tourist, and as a tourist, I think all of us Chilips can understand that there's a magic about Bhutan that's really, really hard to explain and quantify. We go home and people ask, "How was your trip?" And I don't really know how to explain it. And that's why I keep coming back. And we hope through the magic of film and cinema, that's something we'll be able to communicate clearly. The Bhutan Film Institute will also host masterclasses featuring distinguished professionals, including award-winning wildlife photographer Roie Galitz and Indian score composer and musician Shantanu Moitra, who composed background scores for notable Indian films such as Three Idiots, PK, Lage Raho Munna Bhai, and more recently, 12th Fail. Additionally, British Academy Film Awards or BAFTA winning producer Charles Steel and Christian Jeune, the director of the Films Department and Deputy General Delegate at the globally reputed Cannes Film Festival, will also be giving masterclasses. So we're really excited to present that to the Bhutanese filmmakers. And on the other hand, you know, it's not cheap to put something like this on, so that's why we have international guests coming, and through that revenue, we'll be able to introduce more people to the magic of Bhutan. As a part of the festival, six feature films, three Bhutanese and three international, a documentary and the winning short film will be screened throughout the event. The documentary will be screened at the Royal Academy in Paro, while the six feature films, In Full Bloom, The Monk and the Gun, Lift, Begap Sonam Duge, Am Penjo, and Don't Sleep, will be screened for free at the Luga Theatre. For the competition, only Bhutanese-produced short films are eligible. The winning short film will be featured during the closing ceremony at Hotel Pemako. The festival will take place from 19th to 23rd September. For Tenzin Lodey Gyeltshen, Sonam Pem for BBS News. A 17th century traditional rammed earth house at Kabisa in Thimphu is set to be restored to its original glory. The collaborative effort is to preserve Bhutan's tangible heritage. The initiative not only aims to revive a traditional farmhouse in line with international standards and practices, but also seeks to restore it using its original architectural elements. The house belongs to Lham Pelzom, and it is one of the three oldest surviving examples of rammed earth structures in western Bhutan. A collaborative research on the typology and chronology of rammed earth houses in Bhutan since 2013, carried out by the Department of Culture and Dzongkha Development, along with the Tokyo National Research Institute for Cultural Properties, identified three oldest structures, each in Haa, Punakha and Thimphu. The thick ancient walls of the house stand firm, with no openings apart from the doors. On the other hand, the interior remains severely damaged from the 2009 and 2011 earthquakes, with no signs of maintenance. According to the Department of Culture and Dzongkha Development, preserving old farmhouses are crucial to the country's national heritage, similar to the preservation of dzongs and lhakhangs. ཨི་ཁྱིམ་གྱི་ནང་ལས་སྦེ་ང་བཅས་ར་ལུ་འབྲུག་གི་ཏེ་ལམ་སྲོལ་གྱི་སྐོར་ལས་ང་བཅས་ཀྱིས་མང་ཤོས་ཅིག་ལྷབ་སྦྱང་འབད་ཚུགས་པས་ལགས། ཏེ་Through traditional farmhouse, we can gain a lot of cultural knowledge, such as the situation in the past, construction methods, carpentry techniques, and usage of tools. Moreover, we can learn how houses were used in the past. གི་མ་ཚད་ང་བཅས་ར་གི་ཁྱིམ་འདི་ག་དེ་སྦེ་ལག་ལེན་འཐབ་དེ་ཅིག་ག། He added that the project team installed temporary roofing in 2020 to prevent further damage to the building, although the restoration was delayed by the COVID-19 pandemic. Timbers from the old structure were preserved a few years ago. Currently, a team of about 10 project officials from Japan and Bhutan are assessing the old timber reuse while studying past techniques to restore the house to its original form. We checked all the timber members collected from inside this structure one by one, and make the decision if each this member can be reused or not, and if it can be reused, how we should repair by sometimes connecting with the new timber partly. And based on the international norm on the conservation of historic buildings, we have to keep the authenticity of the building, heritage building. ད་ཧེ་མ་འབད་བ་ཅིན་ང་བཅས་ཀྱིས་ཤིང་དང་འདི་ཚུ་ཡང་ཏེ་དབྱེ་བ་ཕྱེ་མ་ཚུགས་པས་ལགས། For this house, we will use the same wood as before, and we cannot use other types of wood. Additionally, in the past, axes were used instead of a planer, and the tools for drilling holes were traditional. So, we will follow the same old techniques for restoration. ད་རུང་མེད་རུང་ཨ་ནི་སྦེ་ར་བཟོ་དགོ་ཟེར། Meanwhile, the restoration of the house will begin in full swing once the conservation plans are finalized and the budget is secured from external donors. The Department of Culture and Dzongkha Development, along with the Tokyo National Research Institute for Cultural Properties, are jointly carrying out the project. It is expected to be completed within a year. Kinzang Lhaden, BBS News. At the recent Dzongkhag Tshogdu in Zhemgang, local leaders deliberated on the ways to ease procedures for rural loan application from the Bhutan Development Bank. According to the local leaders, the current loan application procedures, which involves obtaining a no-objection certificate from family members, is quite tedious and time-consuming, especially for rural residents. For individuals applying for a loan from the district's BDBL branch, all family members have to be present in the branch office to sign the no objection clearance. During the meeting, local leaders said applying for rural loans from the BDBL takes unusually long. They said that the new system for rural loan application is complex and makes loan inaccessible for applicants. The BDBL started mandating family members to be present for signing from last year. The bank gives rural loans depending on the applicant's family land holding. Family members above the age of 18 who live in other parts of the country or elsewhere abroad have to be present to sign the no objection certificate. This needs to be looked into. For instance, if we want to apply for a loan from the Zhemgang BDBL branch, my people have to travel from Khomshar to Zhemgang for the signing. Therefore, my concern is, is it mandatory for people to come in person, or can they authorize the Gewog authority to sign on behalf of the applicants? The main problem is that rural people are unaware of BDBL bank's existence. In addition, when people from far-flung villages need to visit the bank, getting a vehicle is a major issue for them. Even if they are able to hire a vehicle, the charges are too high for them to afford. For example, if our people were to take 100,000 ngultrum loan from the bank, the expenses incurred is almost the same as the loan amount. I do not understand how the new system is implemented. Policies and systems are often changed by the authority or by the individual heads. We are often told to come the next day or after a few days, which results in a lengthy procedure. I think the bank officials themselves do not have a proper system to clearly communicate with the people. ཏེ་སྐྱིན་འགྲུལ་ཞུ་བའི་སྐབས་སུ་ལུ་འདི་ནང་ལུ་བྱ་སྒོའི་རིམ་པ་འདི་ཚུ་ད། The loan application procedure used to be very efficient before because applicants do not have to come in person to sign, as everything was taken care by the Gewog authority. Now the procedure has changed, perhaps for their own convenience. The main problem we are facing now is obtaining the no objection clearance. ལོན་ཞུཝ་ད་ལུ་ཏེ་བཟའ་ཚང་གི་ཉོ་མི་ཡི་གུ་འདི་འདི་ནང་ལུ་སྟབས་མ་བདེཝ་འདུག་ལགས། The Bhutan Development Bank's Zhemgang branch that deals with rural loans stated that they are aware of the issue. However, the bank's manager said seeking families' no objection clearance is mandatory as per the central bank's revised Prudential Policy 2024. ད་འདི་དཀའ་ངལ་སེལ་ཐབས་ཀྱི་དོན་ལུ་ཙམ་ཅིག Not only to resolve this issue here, but RMA has also developed a policy to protect against non-performance of loans and address family-related issues while giving loan. Banks often encounter difficulties when families have issue over signing, and this policy intends to mitigate those problems. The policy's main goal is to prevent such problems within the family as well as to lessen the burden on both the parties. ཨ་ནི་ནང་དུ་ར་ཁོང་ར་ནང་དུ་ར་སྟབས་མ་བདེཝ་ཐོནམ་མས་པ། The House recommended that the BDBL's branch office should inform their head office about the issue. For Pema Samdrup in Zhemgang, this is Deki Lhazom for BBS News. Kiwi cultivation in the country is mainly concentrated in the western and central regions, where the climate and soil conditions are ideal for its growth. However, in Pemagatshel, the higher altitude areas are emerging as promising spots for kiwi farming, offering significant economic opportunities for farmers. Many are looking forward to expanding their cultivation and aiming to make it their primary source of income. A few farmers in the higher altitude areas of Pemagatshel, with support from the district agriculture sector, began experimenting kiwi cultivation about 4 years ago. Today, as they see the results of their hard work, they are delighted. ཏེ་རང་གིས་ཡང་དཀའཝ་སྤྱད་འབད་དེ་སྦེ་ཨ་ནི་དཀའཝ་སྤྱད་ལེགས་ཤོམ་སྦེ་འབད། After all the hard work and seeing the result makes me happy. It motivates me to work harder and earn more. མངམ་འབད་ཚུགས་ནི་གནས་སྐབས་སེམས་ཁར་ནི། At first, we had no idea what kind of fruit it would produce. Now that it's fruiting, we are happy. This is the first time we have seen it. We don't even know how to eat it or what it tastes like. We had imagined what it would be like to cultivate for the first time. But then we saw some people who had planted earlier start earning, and we even got to taste it. and it was very nice. གནམ་མེད་ས་མེད་ཀྱི་ལེགས་པོ་ལགས་ཨ་ནི་ཞུ་ལེ་ལགས། Farmers are increasingly interested in cultivating more kiwi plants and are considering seeking support for training, technical assistance, and access to quality planting materials. However, they are also concerned if the production increases in the future, they might face market challenges similar to what farmers in the country are facing with other fruits. I have 10 plants, and seeing other farmers' plants bearing fruits has encouraged me. Hopefully, in 2 years, my plants will also start bearing fruits too. I'm very interested in expanding my farm and increasing my plantation. If there is a market for the produce, I plan to plant more trees in the future. I am considering expanding the farm gradually as the labor is scarce here. Currently, a kilogram of kiwi fruit fetches 200 ngultrum. With proper support, infrastructure and knowledge, farmers in higher altitude areas can soon turn kiwi cultivation into a sustainable and lucrative source of income. For Thinley Dorji in Pema Gatshel, this is Namgay Dem, BBS News. After a 7-month hiatus, construction of the long-delayed indoor multi-sports hall at Damphu town in Tsirang resumed this month. The project was halted in February last year when the Tsirang District Tender Committee terminated the previous contract for repeatedly missing deadlines. The new contractor now has 10 months to complete the remaining work. Construction of the single-story indoor multi-sports hall began in 2020 and was initially scheduled for completion by May 2021. Despite extensions given considering disruptions due to the COVID-19 pandemic, the contractor failed to complete the work. By January last year, only 70% of work was completed. The contract was then terminated and a dispute between the contractor and the district administration was taken to the Bhutan Alternative Dispute Resolution Centre. With the district administration winning the case, construction work resumed this month. The new contractor will now focus on major tasks such as roofing, plastering, flooring, and other interior work. Once complete, the sports arena will feature basketball, badminton, and table tennis courts. The hall will also offer spaces for boxers and karate enthusiasts. This recent development has renewed the hope of sports lovers in the district. ནཱ་གི་ཊའུན་གྱི་ཨེ་རི་ཡ་གི་ཨ་ལུ་ཚུ་ལས་སྒུག་སྦེ་ཧ་ལམ་ཡར་སོ་ཡི་ལགས། ཏེ་ Youth in Damphu town have been waiting for a long time for the sports hall. Once it's completed, it would benefit us immensely. Currently, we play basketball near the district court, but it is inconvenient when it rains. ཆརཔ་གིས་སྟབས་མ་བདེ་ཁག་ཁ་བཟོ། ཨ་ནི་འབད་ནི་དེ་གིས་ཨ་ནི་རྐྱབ་ཚར་བ་ཅིན་འདི་ཨ་ཙི་ལེགས་ཤོམ་འགྱོ་ནི། སི་ཊོབ་འབད་བཞག་དེ་ལས་ང་བཅས་ད་རུང་ལོག། We are happy to see the construction of the sports hall resume. We are looking forward to playing at the indoor multi-sports hall during weekends. ང་བཅས་སེམས་དགའ་ནི་མས་ཟེར་ཞུ་ནི་སྦེ་ཨིན། The district engineer said the administration is optimistic about completing the remaining work on time, given the current progress. So far, the project has spent over 16 million ngultrum, with the remaining works costing another 28 million ngultrum. The district engineer added that some additional facilities such as car park will be included in the project that were not part of the initial design. For Pema Tshewang in Tsirang, this is Kinzang Lhaden, BBS News. Now in sports, Bhutan's under-20 boys are ready to take on hosts Nepal tomorrow in the semi-finals of the SAFF Under-20 Championship 2024. The Dragon Boys had their training session today at the ANFA complex ahead of tomorrow's crucial match. Bhutan secured their semi-final berth after beating the Maldives on Wednesday. Group B winners India, who also defeated the Maldives 1-0 yesterday, will face Bangladesh on Monday in the second semi-final. Tomorrow's match will be played at 3:15 p.m. Bhutan Standard Time at the ANFA complex in Kathmandu. Bhutan's midfielder Jitsen Dorji said the team will give their all and is requesting all the fans to continue supporting them. We will be facing the host nation Nepal under-20 national team. As we prepare for the match, we need your unwavering support as always. Whether it's through social media or attending match, Every bit of support counts la. So we request everyone to give your support to the fullest, and we will also try our best la. Similarly, RTC Women's FC are all set to host Iranian champions Bam Khatun FC in the opening Group D match of the inaugural AFC Women's Champions League 2024 to 2025 preliminary stage tomorrow at the Changlimithang Stadium. RTC FC signed four Bangladeshi players and also Transport United Ladies' Pema Choden Tshering in anticipation of the preliminary matches. Hong Kong China's champions Kitchee SC is the third team in the Group D. 13 teams are divided into four groups for this round. Matches will be played in a single round-robin format in each group in a centralized venue, and group winners will go through. Group winners of the preliminary stage will be given 100,000 USD dollar each. During the pre-match conference held in Thimphu today, the head coaches of the three teams shared their intentions to qualify for the group stage. We had a good preparation, and no doubt that, like, our players are mentally prepared, physically fit. And besides that, I would like to thank the Bhutan Football Federation for providing us in a helping hand in terms of technically, like, coaches and other necessary things that we are in need of that. So due to that, like, we are able to, like, prepare the team well, and no matter what the obstacle lies ahead, we are 100% committed to do the best and showcase for the nation. Four, they coming here. So that totally we have the 10, about eight friendly match for there. We have the confidence, but the two team is the different style. We prepare the different the formation and then the style to play. That is the two tournament. خب، ما برنامه‌هایی داریم برای اینکه قطعاً ما اومدیم اینجا. Both RTC and the Kitchee from Hong Kong are strong because they are champions in their countries. That is why they are participating here. But we are the first team in Iran. We are 10 times champions of the Iranian Women's League and the strongest team in Iran. We came here to qualify. کشور خودمون هستیم، تیم A reminder of the headlines now. Bhutan's first international film festival to feature renowned photographer, BAFTA winner and Bollywood score composer, among others. Semkhang local leaders discuss ways to ease BDBL's rural loan application process. And double delight for Bhutanese football fans as SAFF Under-20 and AFC Women's Champions League action lined up for tomorrow. In the weather forecast from the NCHM, mostly cloudy to cloudy weather with light rain is expected over the country during the next 3 days. Thunderstorms are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tingti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. Kuzuzangpo, you're watching Bhutan This Week, our weekly news magazine program with me, Kipchu. In our top stories this week, Their Majesties received the King and Queen of Lesotho at the Shizong. PHP 2 commissioned, expected to generate 20 billion ngultrum annually once fully operational. And vehicle import moratorium lifted after 2 years. His Majesty the King and Her Majesty the Gyaltsuen received Their Majesties King Letsie III and Queen Masenate Mohato Seeiso in an audience at the Throne Room in Tashi Dzong on 21st August. The King and Queen of Lesotho were accompanied by Their Royal Highnesses. The Lesotho royal family were escorted to Tashi Dzong this morning in an elaborate chibral ceremony, where Their Majesties warmly welcomed them to Bhutan. Contingents from the Royal Bhutan Army, the Royal Bhutan Police, the Royal Bodyguards and Desuung presented a guard of honor. The King of Lesotho is in Bhutan on an 8-day state visit on the invitation of His Majesty the King and arrived in Bhutan yesterday. The Kingdom of Lesotho is a mountainous, landlocked nation in southern Africa, known for its natural beauty and rich cultural heritage. Sherab Dorji, BBS News. On their arrival at Paro International Airport in a special Drukair flight on 20th August, Their Majesties the King and the Queen of Lesotho were warmly welcomed to Bhutan. The King and Queen of Lesotho are in Bhutan, together with Their Royal Highnesses Princess Moshoeshoe Mohato Seeiso and Princess Senate Mohato Seeiso, on a 7-day state visit on the invitation of His Majesty the King. The Lesotho royal family were received with a static guard of honor at the airport. The Lesotho royal family were greeted at the Paro airport by their Royal Highnesses Princess Chimi Yangzom Wangchuck, Princess Dechen Yangzom Wangchuck and Princess Yuphalma Choden Wangchuck, as well as ministers and senior government officials. Two school children presented bouquets to the visiting royals, and students and Desuups were lined up en route to Thimphu to welcome them. Their Majesties will hold an audience with the King and Queen of Lesotho at the Tashichho Dzong tomorrow. Phub Khyem for BBS News. Her Majesty Queen Mother Dorji Wangmo Wangchuck was presented the inaugural Smile Asia Philanthropic Visionary Award in Singapore on 16th August. Dr. Vivian Balakrishnan, the Foreign Minister of Singapore, presented the award on behalf of Smile Asia. The accolade was presented at the Smile Asia Charity Gala, recognizing and honoring Her Majesty's exceptional contributions to enhancing the lives of communities through Tarayana Foundation and Smile Asia. The Tarayana Foundation, in collaboration with Smile Asia, has successfully organized six medical missions in Bhutan. These missions have conducted thorough assessments for 504 children, with 231 receiving transformative surgeries. Smile Asia is a global alliance of charities aiming to treat facial deformities such as cleft lips and palates. The Dorji Lopen of the Zhung Dratshang appointed 52-year-old Rinchen Dorji from Ha Sambe Mochu as the new Lam Nete of Samtse. Prior to this appointment, he served as the principal at Lhazong Trashigang Goenpa for 7 years. He was ordained as a monk at the age of 9 and taught basic studies for monks at Pungthim Dratshang. He then studied Buddhist philosophy for 4 years at Paro Sangchen Chökhor Shedra and later graduated from Tango Shedra. He received instructions or preliminary teachings from His Holiness the late 68th Je Khenpo Jitsen Tenzin Tendrup. He also underwent the 3-year retreat at Tango for three times. After almost 14 years of work on the 120 megawatt Punatsangchhu 2 hydroelectric project, there is finally light at the end of the tunnel. On 15th August, the testing and commissioning of this highly anticipated mega hydropower project began with the first spinning of units 1 and 2. Energy and Natural Resources Minister Gem Tsering attended the commissioning event with project officials. Testing and commissioning of the project occurred in phases. In February, the project began filling the dam reservoir. By late June, the head race tunnel, a tunnel that directs water from the reservoir to the powerhouse, was filled. Earlier this month, the tail race tunnel, a tunnel that carries water away from the turbine after power generation, was also filled. On Monday, the pressure shaft, which manages water pressure in the head race tunnel, was filled just before the spinning of the two turbines. According to project officials, the successful spinning of the two turbines shows that the hydro-mechanical components are ready for commissioning. Meanwhile, the Energy and Natural Resources Minister said that the rate of tariff is still being discussed with the Government of India. Export rate as such, right now it has been not yet finalized. But then we have proposed 5.8 ngultrum, whereas their acceptance is around 5. So we might negotiate between 5.2. The diversion dam of Punatsangchhu 2 is situated about 20 kilometers downstream of the Wangdue Phodrang Bridge. The project's underground powerhouse is located 15 kilometers downstream from the dam at Kamichu in Dagha Gewog. The Energy and Natural Resources Minister said that once all six turbines are operational, PHPA 2 is expected to generate 20 billion ngultrum in annual revenue. The project officials shared that they plan to have all six units of Punatsangchhu hydroelectric project commissioned by December this year. The estimated cost of the project stands at around 94 billion ngultrum. From Wangdue Phodrang with camera person Namgay Wangchuk, Karma Samten Wangda, BBS News. The Energy and Natural Resources Minister has confirmed that the Punatsangchhu 1 hydroelectric project, or PHPA 1, will proceed with the construction of a dam, ending a prolonged debate over whether to build a dam or a barrage. The minister said this during a discussion on public debt in the hydropower sector with the BBS recently. The construction of the 1,200 megawatt PHPA 1 began in November 2008 with an initial completion date of 2016. According to a project official, the construction of the dam has been on halt since 2019 because of geological issues. However, other construction work at the project site continued. The Minister for Energy and Natural Resources said the project will now go ahead with the construction of a dam. ད་བེ་རེཀ་འདི་འབད་བ་ཅིན་ཏེ་ཡར་ལས་མར་སྤུངས་ཐང་ནང་ཆུ་ཡར་ལས་མར་ག་འོང་མི་འདི། If we choose a barrage, we can only regulate the flow of the Punatsangchhu, but we won't be able to store the water. A dam has been seen as more feasible because it allows us to store water, and in case there are problems with the 1 and 2 units, then the dam can still hold back the water. ཨ་ནི་གི་འདི་ཏེ་ང་བཅས་ཀྱི་ལམ་ལུགས་ཨ་ནི་སྦེ་ཁག་ཆེ་ཏོག་ཏོ་འགྱོ་དགོ་མི་འདི་ཨ་ནི། The minister said that the government and the Government of India have agreed to further stabilize the landslide-prone area on the right bank of the dam site, which is a major geological concern. ད་ནཱ་གཡས་ཁ་ཐུག་གི་འདི་ཏེ་ཡར་ལས་མར་གྱི། Frequent landslides occurred on the right side of the dam. During investigations, it was found that the cliff located above was not solid. Therefore, both parties have decided to stabilize the area further. སྦེ་ད་ཏེ་བཅོ་ཁ་རྐྱབ་དགོཔ་འདུག་ཟེར་མི་འདི་ཕྱོགས་གཉིས་ཀྱི་ཁ་ཐུག་ལས་ར་ཐག་ཆོད་ཅི་ལགས། Meanwhile, major components of the dam's infrastructure, including desilting chambers, head race tunnel, and intake structure, are all complete. According to the PHPA 1 official, completing the dam will take at least 4 more years. The Energy and Natural Resources Minister said that the overall project is estimated to cost over 100 billion ngultrum. Kinzang Lhaden, BBS News. Electricity is essential for daily tasks and large-scale operations. Interruptions in supply can cause serious disruptions to vital services and other activities. According to the 2023 Distribution Power Reliability and Transmission System Performance Report, high-tension fuse failures led to the most unplanned outages last year. This has caused nearly 1,200 power disruptions nationwide. Line or conductor faults were the next most common cause, resulting in over 840 outages. In total, there were more than 9,100 power outages in the country last year. The report identifies four categories for causes of power outages: planned outages, unplanned outages, momentary disruptions, and external factors. The Electricity Regulatory Authority analyzed power outages in distribution and transmission during 2023, with the primary goal of improving power reliability. Increasing reliability is a big task, actually. But unless we set a target, we'll never be able to do that. Now, reliability will enhance by, you know, introducing, like I mentioned earlier, through innovation, through regulatory mechanisms. For instance, you can actually correctly find out what is the problem through automated systems. The report shows that on average, each customer experienced about 19 power interruptions in a year. Samdrup Jongkhar experienced the highest frequency of power interruptions with over 500 instances, while Bumthang had the fewest outages at just over 70. Similarly, the average power interruption lasted more than 18 hours per customer each year. Dagana had the longest power interruptions, lasting nearly 780 hours, while Trashiyangtse had the shortest at around 70 hours. The Electricity Regulatory Authority found that issues like delayed maintenance and poor earthing quality were the main causes. They are now working to fix these problems. Through regulatory mechanisms such as, you know, the acceptance level of your outages, you know, in terms of PSIFI and PSID, we actually set threshold, you know, this much is tolerable, and beyond this, you know, it's not tolerable, and we issue, you know, notification to companies, and after that you might be, you know, penalized, so on and so forth. To reduce power outages, the Bhutan Power Corporation will start doing regular maintenance and inspections using drones and high-definition cameras. And they will improve earthing and grounding systems. As of 2023, the Bhutan Power Corporation has installed over 5,500 transformers, serving nearly 250,000 customers nationwide. This is Sangay Dema for BBS News. Heavy rainfall due to a convective thunderstorm which triggered landslides upstream are pointed out as possible cause of the recent Dechencholing flood. This is according to the findings of the National Centre for Hydrology and Meteorology, NCHM, and the Department of Geology and Mines. On 13th August, two technical teams visited the watershed along the stream. Their findings were shared during a media briefing on 15th August. To determine the cause of the flood that wreaked havoc at Dechencholing on Saturday, technical teams comprising seven experts visited the watershed along the stream. The experts also analyzed Saturday's satellite images and weather. A sudden heavy rainfall with thunder was caused by a convective storm, according to the analysis. The NCHM says that this phenomena usually occurs during this time of the year. Thunderstorms are tall cloud formations that are accompanied by heavy rainfall, sometimes strong winds, and also hailstones. In this case, we specify convective thunderstorms specifically because sometimes thunderstorms are caused by large-scale systems like cyclones and so on, and those are a little bit predictable. But this time it was caused by convection. So convection is just a term for strong heating during the day from the sun. And when this happens, air rises, condenses, and forms these thunder clouds, and which causes the thunderstorms. She added that these thunderstorms are very tall clouds with a lot of moisture content, causing heavy rainfall within a short period. The team's findings revealed that this is what happened before the flood occurred. Furthermore, the findings highlighted that high-intensity heavy rainfall on the day saturated soils and triggered landslides, causing the flash flood. One of the geologists from the technical team said that an artificial lake would have been formed by landslides. We went to the first river confluence, and we found out that on the right stream there is an active landslide which might have been caused due to the stream toe cutting, and this active landslide still has loose material like the trees and the soil and the rocks, and this might have been eroded down, like, towards the river pathway and might have constructed its pathway and caused the artificial, like, the artificial lake. She added that heavy rainfall could have further triggered the situation. Higher precipitation which might have taken place there, the lake might have burst out. And not only that, while we were traversing along the river banks, we have again seen, like, several landslides which has been caused by the toe scoring, such that it has, like, created over, like, many overhanging banks which extends up to 5 to 6 meters, and those material are still coming down and further constricting the stream path. According to the findings, the Dechencholing stream has numerous tributaries from both sides contributing to the flow of the main stream. However, the technical teams concluded that there is no lake upstream based on Google and other aerial images. The catchment has good forest cover, hence it was not possible to assess the situation with a drone. Meanwhile, the NCHM is surveying the area to install a manual early warning system with a siren as recommended by the technical teams. One of the technical teams recommended installing a monitoring system for the stream. Moreover, officials also pointed out the need to integrate the lessons learned from the current weather event in future developmental activities, as experts warn of similar situations in the future. Devika Pradhan for BBS News. After 2 years, the nationwide moratorium on vehicle import has been lifted starting 18th August. The Finance Ministry, in a news release, stated that the decision comes after a thorough review of the country's economic situation, which indicates strong growth prospects. In response to the anticipated increase in vehicle numbers after the lifting of the moratorium, the government will implement a new differentiated vehicle registration system specifically for Thimphu Thromde. Although there's not much clarity regarding the new registration system, the ministry says it will be distinct from registration processes in other regions of the country aimed at regulating the number of vehicles in the capital. The government has, however, not specified details about the system yet. Concerned agencies said they are working on the new system. The news release states that this initiative is expected to address potential challenges such as traffic congestion, pollution, and infrastructure strain, ensuring Thimphu remains a vibrant and livable city for its residents. The news release also says that the government is committed to managing the influx of vehicles to preserve the quality of urban life. The vehicle import moratorium was introduced in August 2022 as one of the solutions to reduce spending amid falling foreign currency reserves. Samten Dolkar, BBS News. The rate at which prices of goods and services increases in the market has slowed down in June compared to the same month last year. The National Statistics Bureau, NSB, recorded the inflation rate for June at 1.84%, down from nearly 4% in June 2023. According to a news release from the NSB, this downward trend was primarily driven by decreases in the costs of communication, housing and utilities, recreation, transport and education. However, economists warn that this slowdown could have long-term impacts on the economy. The rate at which food prices increased slowed significantly. Food inflation dropped to 2.3%, down from nearly 5% in June last year. Within the food category, food and non-alcoholic beverages were the primary drivers of this downward trend. Non-food inflation also fell to about 2% in June this year, down from just over 3% during the same period last year. The reduction in non-food inflation was mainly driven by decreases in the costs of communication, housing and utilities, recreation and culture, education, transport, and furnishing and household equipment. We cannot say that the prices of goods and services has dropped. We can only say that comparing to June 2023 prices, in June 2024, the price has increased by 1.83%, but the rate of increase has slowed down. However, economists warn that continual slowdown in the inflation rate is not a good sign for the country's economy. The economist said the drop in inflation for June is concerning but not alarming, adding that it should not decrease below 3%. So from consumers' point of view, inflation going down is good, because they will, as I said, they will have more disposable income. But economic is run not by only one side, it is run by the other side as well, which is supply side. Now, if you go back to supply side, what happens is, from the supply side, there are suppliers, investor, and when the inflation is down, that means the price is down. When the price is down, their profit is down. When the profit is down, they would not invest more. So when they do not spend more, then eventually the production would go down. So when the production goes down, then slowly the economic will go down if the inflation continues to go down. As per the Monetary Policy Statement 2024, the central bank's target inflation rate is set at 4.5% for this year and 2025. Meanwhile, starting June 2024, the NSB will publish separate consumer price indexes for the capital city, central, eastern, and western regions. It was mainly in response to data demands from the users la. So the data users wanted to have the CPI at a much lower level, and then in case of Bhutan, a lower level would be the region. According to the NSB, these regional variations will provide a more accurate picture of price changes and the cost of living across different parts of the country. Samten Dolkar, BBS News. And that's it for this week. Do join us as we bring you the next edition of the program. Take care and see you soon. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. Thimphu Thromde has completed the installation of street addressing signposts within the Thromde. These signposts serve several important purposes, including, one, navigation and wayfinding. They help people locate specific addresses or destinations such as homes, businesses, or public buildings, making it easier for residents, visitors, and delivery services to find their way. Two, emergency response. Street signs are crucial for emergency services like police, fire, and medical responders to quickly and accurately reach locations where their assistance is needed. Three, urban planning and management. They assist in city planning, infrastructure maintenance, and management by providing a structured system for identifying locations. Four, identity and recognition. Street signs contribute to the identity of neighborhoods, districts, and cities, helping to maintain a sense of place and community. While the installation is complete, we have noticed that some individuals are damaging, destroying, or loosening the base of these signposts every night. We request the public not to touch or kick these poles. Any individuals caught doing so will face serious charges according to the law. Please cooperate with us. The Corporate Regulatory Authority invites interested bidders to participate in an auction for land in Phuentsholing and Thimphu scheduled for 24th September 2024 from 9 a.m. to 4 p.m. to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit https://www.services.rsebl.org.bt/auction/index.php or www.cra.gov.bt or call 02325637 or 17941712 or 17963613. Beat the heat of this summer with TashiCell's Summer Surprise Lucky Draw. Recharge a minimum of Ngultrum 99 and stand a chance to win a S23 Ultra 256 GB, Samsung A55 5G, 12 GB RAM, 256 GB ROM, Apple Watch SE, GPS, 40 millimeters, and four Ngultrum 777 data. Don't miss out. Recharge now for your chance to win. For more information, please call 7700 or log on to www.tashicell.com/summer-surprise-lucky-draw. The Dzongkhag Administration in Sarpang announces vacancies for one ECCD facilitator, one science lab assistant, five IT lab assistant, two administrative assistants, one store assistant, three warden, one matron, one cook, one cleaner, and one Tingti Dumi. Interested candidates fulfilling the required criteria may apply along with all relevant documents within 3rd of September 2024 through https://jobs.rcsc.gov.bt. RTC will host the AFC Women's Champions League preliminary at Changlimithang Stadium. RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all starting at 6 p.m. Tickets available from Vision Shop, Osang Video in Changlam from August 20th at Ngultrum 100. The Bhutan Broadcasting Service is pleased to announce an extension of the application deadline for the position of four bilingual reporters in the News and Current Affairs Department until 30th of August 2024. We encourage interested candidates who meet the required criteria to submit their applications along with the necessary documents to the HR section at BBS. Applicants who have already submitted their applications do not need to reapply. All other terms and conditions remain unchanged. For detailed terms of reference and additional information, please visit our website at www.bbs.bt or contact the HR section at 322600 during office hours. མི་ལུ་མ་པ་ལས་ར་ད་གཞན་དང་མ་འདྲ་བའི་གི་སེམས་མ་ཚུགས་པའི་གི་ཏེ་སེམས་ཅིག་དེ་སྦེ་ཁུག་ཁུག་མེན་ན་ཟེར་མནོ་ད་ཨིན་ལགས། ཁྱོད་ར་གཉིས་རྐྱངམ་ཅིག་མེན་པར་འབད་ཞིནམ་ད་ཁྱོད་ར་ལས་ཁུར་བའི་གི་ཕམ་སྤུན་ཆ་གི་ལོ་རྒྱུས་དྲིས་ཏེ་ད་ཨ་ནི་སྦེ་འབདཝ་ད་ད་དེ་གི་ལན་ཅིག་བྱམས་པ་གིས་བཏང་ན་ལགས། བཏུབ་ལགས། ཁྱོད་ལུ་ཆ་གཅིག་ལ་མིན་འདུག། ང་ལུ་ཡ་གཅིག་ལ་མིན་འདུག། ཆ་མེད་ཉ་མེད་གཉིས་ཀུ་མཉམ་གཅིག་སྡོད་གེ་མེན་ན། མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་ཟེར་མནོ་མནོ་བའི་ཞིང་ཁ་ལུ་བསམ་བསམ་པའི་བྱ་ཁུ་ཟེར་བའི་དེམ་ཅིག་ར་མེད་དེ་སྨོ་ལགས། ཏེ་གཉིས་ཆ་ར་ད་གཅིག་གིས་གཅིག་གི་རྒྱབ་ཁ་ལས་རྩིས་བདའ་བཏང་མི་མེད།